རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་བཤད་གྲྭའི་མཁན་པོ་གཅིག་དང་སྒྲུབ་དཔོན་ལྔ་ཏེ་དེ་ལས་མི་སྡེ་ཞབས་ཏོག་གི་བླམ་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། གཞལམ་སྒང་དྭངས་མཁར་ལས་སྐྱེས་ལོ་43ལང་མི་མཁས་དབང་ཟླ་བ་ཚེ་རིང་འདི་དར་དཀར་དཔལ་ལྷ་བཤད་གྲྭའི་མཁན་པོ་སྦེ་བསྐོ་བཞག་གནང་སྟེ་བསྟོད་ཚིག་བྱིནམ་གནང་ནུག། ཁོ་གིས་སྐྱེས་ལོ་9་ལས་སྤུངས་ཐིམ་གྲྭ་ཚང་ནང་འཛུལ་བའི་ཤུལ་གཞུང་དང་རིག་གནས་ཀྱི་ཕྱག་དཔེ་ཚུ་མདོ་སྡེ་གྲྭ་དང་གསང་ཆེན་ཆོས་སྐོར་བཤད་གྲྭ་དེ་ལས་རྟ་མགོ་ནང་པའི་ཆོས་ཐོག་གི་གཙུག་ལག་སློབ་གྲྭ་ནང་ལུ་གཟིགས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རིའི་སྒྲུབ་སྡེ་ལྟེ་བའི་ནང་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རིན་ཆེན་གླིང་མཐོ་རིམ་བཤད་གྲྭའི་ལེགས་བཤད་གོངམ་སྦེ་ཕྱག་ཞུ་ནུག། དེ་ལས་ཆུ་ཁ་ནཱ་ཡེ་ཁ་ལས་སྐྱེས་ལོ་52ལང་མི་སངས་རྒྱས་རྡོ་རྗེ་འདི་མགར་ས་རྫོང་ཁག་དགོན་ཟབ་གསེར་གྱི་སྒྲུབ་སྡེའི་སློབ་དཔོན་སྦེ་བསྐོ་བཞག་གནང་སྟེ་བསྟོད་ཚིག་བྱིནམ་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་11་ལས་སྤུངས་ཐིམ་གྲྭ་ཚང་ནང་འཛུལ་བའི་ཤུལ་ལས་ནཱ་ལེནྡྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ནང་ལས་འཛིན་གྲྭ་དགུ་པ་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་གྱི་སྒྲུབ་པ་ཉམས་ལེན་ཐེངས་བཞི་གནང་ཡོདཔ་མ་ཚད་ད་ལྟོའི་གོ་གནས་མ་བཞེས་པའི་ཧེ་མ་མགར་ས་དགོན་ཟབ་གསེར་གྱི་སྒྲུབ་སྡེའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤུ་ན་ཁ་ལོ་པེ་ས་ལས་སྐྱེས་ལོ་55ལང་མི་བློ་གྲོས་འདི་ནཱ་ལེནྡྲ་རིན་ཆེན་དགའ་ཚལ་གླིང་སྒྲུབ་སྡེའི་སློབ་དཔོན་སྦེ་བསྟོད་ཚིག་བྱིནམ་གནང་ནུག། ཁོ་གིས་སྐྱེས་ལོ་12་ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་པའི་ཤུལ་ནང་པའི་གཙུག་ལག་གི་ཤེས་ཡོན་ཚུ་མདོ་སྡེ་གྲྭ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་ལོ་གསུམ་ཕྱོགས་གསུམ་གྱི་ཉམས་ལེན་ཚུ་རྟ་མགོ་རྫོང་ཁག་སྒྲུབ་སྡེ་ནང་གནང་ཡོདཔ་ད་ད་ལྟོའི་གོ་གནས་མ་བཞེས་པའི་ཧེ་མ་ནཱ་ལེནྡྲ་རིན་ཆེན་དགའ་ཚལ་གླིང་སྒྲུབ་སྡེ་ནང་སྒྲུབ་དཔོན་སྦེ་ཕྱག་ཞུ་ནུག། ཏེ་དབང་འདུས་ཕོ་བྲང་རིལ་བུའི་ས་ལས་ཨིན་མི་དབང་ཕྱུག་འདི་རིན་ཆེན་གླིང་སྒྲུབ་སྡེའི་སློབ་དཔོན་སྦེ་བསྟོད་ཚིག་བྱིནམ་གནང་ནུག། ཁོ་གིས་སྐྱེས་ལོ་11་དབང་འདུས་རབ་སྡེ་ནང་འཛུལ་ཏེ་རིག་གཞུང་གི་ཤེས་ཡོན་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྒོམ་ཉམས་ལེན་འདི་དཔལ་གྱི་རིའི་སྒྲུབ་སྡེ་ནང་བཅད་གནང་བའི་ཤུལ་སྤྱི་ལོ་2011་ལས་ད་ལྟོ་ཚུན་གྱི་རིང་རིན་ཆེན་གླིང་སྒྲུབ་སྡེའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་དབང་འདུས་ཕོ་བྲང་ཤར་ཕ་ལྡིང་ལས་སྐྱེས་ལོ་48ལང་མི་བསོད་ནམས་ཚེ་རིང་ཡང་ཤར་བདེ་ཆེན་ཆོས་གླིང་གི་སྒྲུབ་དཔོན་སྦེ་བསྐོ་བཞག་གནང་སྟེ་བསྟོད་ཚིག་བྱིནམ་གནང་ནུག། ཁོ་གིས་ལོ་7་ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་སློབ་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་སློབ་སྦྱོང་མཐར་འཁྱོལ་ཡོདཔ་ཨིན་མས། དེ་ལས་ལྕགས་རི་རྡོ་རྗེ་གདན་གྱི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ད་ཁོ་གིས་ཤར་བདེ་ཆེན་ཆོས་གླིང་སྒྲུབ་དཔོན་སྦེ་ལོ་6་ལྷག་ཙམ་ཅིག་ཕྱག་ཞུ་ཡོདཔ་ཨིན་མས། ཏེ་དར་དཀར་ན་ལས་ཨིན་མི་རྡོ་རྗེ་རྒྱལ་པོ་འདི་ཚེ་ལུང་འོད་གསལ་ཆོས་གླིང་སྒྲུབ་དཔོན་སྦེ་བསྟོད་ཚིག་བྱིནམ་གནང་ཡོདཔ་ད་ཁོ་གིས་སྐྱེས་ལོ་7་ལས་དར་དཀར་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་འཛིན་གྲྭ་དགུ་པ་འདི་རྟ་ལོག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་གྲོ་ལུང་གསང་སྔགས་ཆོས་གླིང་གི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ད་ད་ལྟོའི་གོ་གནས་འདི་མ་བཞེས་པའི་ཧེ་མ་ཚེ་ལུང་འོད་གསལ་ཆོས་གླིང་སྒྲུབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ དབང་འདུས་ཤར་ངག་དབང་ལས་སྐྱེས་ལོ་52ལང་མི་ཀུན་ལེགས་རྣམ་རྒྱལ་འདི་བྱ་བར་དབྱངས་ཅན་དགོན་པའི་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་རིག་གཞུང་གི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གིས་རྒྱལ་ཁབ་ནང་གི་བླ་ཆེན་མང་རབས་ཅིག་གི་ཞབས་ས་ལས་དབང་ལུང་ཚུ་ཞུ་སྟེ་ལྕགས་རི་སྒྲུབ་སྡེ་ནང་སྒོམ་སྒྲུབ་ཉམས་ལེན་ཚུ་ཡང་གནང་ནུག། དེ་གི་ཤུལ་དར་དཀར་བཀྲ་ཤིས་གཡང་རྩེ་རབ་སྡེ་ནང་སློབ་དཔོན་སྦེ་ཕྱག་ཞུ་བའི་ཁར་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རྒྱ་གར་བྱ་རྒོད་ཕུང་པོ་འབྲུག་དགོན་འོག་མིན་གཉིས་པ་གཙུག་ལག་ཁང་ནང་རྩིས་དྲུང་སྦེ་ཕྱག་ཞུ་ཡོདཔ་ཨིན་མས། མཇུག་ར་དབང་འདུས་དགའ་སེ་ལྕང་སྐྱ་ལས་སྐྱེས་ལོ་42ལང་མི་ཡེ་ཤེས་རྡོ་རྗེ་འདི་ཀུན་བཟང་བདེ་ཆེན་དང་དཔའ་རྩེ་ཁ་སྤྱི་འོག་གི་མི་སྡེའི་ཞབས་ཏོག་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་8ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཕྱག་དཔེ་ཚུ་གཟིགས་པའི་ཤུལ་སེམས་རྟོགས་ཁ་དགེ་འདུན་སློབ་གྲྭ་དང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བའི་ནང་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤྱི་གཞི་བསོད་ནམས་དགའ་ཚལ་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་སྒོམ་སྒྲུབ་ཡང་གནང་ཡོདཔ་ད་ཁོ་གིས་ད་ལྟོའི་གོ་གནས་མ་བཞེས་པའི་ཧེ་མ་སྤྱི་གཞི་དགོན་པ་དང་ཀུན་བཟང་བདེ་ཆེན་གྱི་སྒྲུབ་གཉེར་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་དང་སིང་ག་པོར་གྱི་བར་ན་ལུ་ཏེ་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐབས་བཀག་ནི་གི་ཏེ་གན་ཡིག་གུ་ལུ་མཚན་རྟགས་བཀོད་ནུག། མཚན་རྟགས་དེ་འབྲུག་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ངོ་ཚབ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་དང་སིང་ག་པོར་ལས་ཏེ་དངུལ་རྩིས་བློན་པོ་གི་ངོ་ཚབ་ཀྱིས་བཀོད་ནུག། ཏེ་གནས་ཚུལ་གསར་བཏོན་བཏང་མི་དང་འཁྲིལ་བ་ཅིན་གན་ཡིག་དེ་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་འབྲེལ་དང་ཏེ་མ་རྩ་གཞི་བཙུགས་ཀྱི་ལམ་ལུགས་སྒྲིང་སྒྲིང་བཟོ་ཚུགས་ནི་མས་ཟེར་མས། ཏེ་གན་ཡིག་འདི་འབྲུག་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ལས་སིང་ག་པོར་གྱི་བར་ན་ལུ་ཏེ་དཔལ་འབྱོར་གྱི་མཐུན་ལམ་ཡར་དྲག་བཏང་ནི་གི་དམིགས་དོན་གཙོ་བོ་ཅིག་སྦེ་བརྩིཝ་ཨིན་མས། ཏེ་གན་ཡིག་འདི་གཟའ་མིག་དམར་ལུ་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ནི་ཨིན་མས། རྒྱལ་ཡོངས་ཚོགས་སྡེ་གི་ད་རེས་ཀྱི་ཚོགས་ཐེངས་ནང་ལུ་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ནི་ཨིན་མས། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལ་བ་ཅིན་དགོངས་ཞུའི་ཟུར་ཕོགས་འདི་ཏེ་གོང་ཚད་ཡར་སེང་དང་ཁྲལ་གྱི་ལམ་ལུགས་དུས་མཐུན་བཟོ་མི་ཏེ་དེ་ལས་དཔལ་འབྱོར་གྱི་གནས་སྟངས་འགྱུར་མི་དང་འཁྲིལ་ཏེ་བསྐྱར་ཞིབ་འབད་དགོཔ་ཨིན་མས། གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་ད་ལྟོ་ལཱ་གཡོག་ནང་ལས་དགོངས་ཞུ་འབད་དེ་དགོངས་ཞུའི་ཟུར་ཕོགས་ལེན་མི་ཚུ་ལུ་དགོངས་ཞུའི་ཐོབ་ལམ་འདི་ལངམ་སྦེ་མིན་འདུག་ཟེར་ཨིན་མས། ཐོབ་མི་འདི་གིས་མ་པ་ལས་ར་མི་ལང་མས་ཟེར་ལགས། ཅ་ནམ་གྱི་གོང་ཚད་འདི་ཚུ་གནམ་མེད་ས་མེད་ཡར་འགྱོ་འབད་འབདཝ་ད་ལུ་ཨ་ནི་འདི་ཚུ་ཡང་ད་འགྱུར་བ་འབད་དགོ་པའི་གི་དུས་ཚོད་ཅིག་ལུ་མ་ལྷོད་ག་ཟེར་མནོ་སྟེ་སྦེ་ད་རེས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་སྦེ་ཏེ་གྲོས་འདེབས་ཁག་བརྒྱད་དེ་ཅིག་ཏེ་ང་བཅས་རའི་ཧོངས་ལས་དེ་སྦེ་བཟོ་སྟེ་ཡོད་ཟེར་ཞུ་དོ་ལགས། ད་རུང་ཁོ་གིས་སླབ་མིའི་ནང་ད་རེས་རྒྱལ་ཁབ་ནང་མི་སྡེ་ཉེན་སྲུང་གི་ཁྱབ་ཚད་འདི་བརྒྱ་ཆ་11དེ་ཅིག་ཨིནམ་ད་དེ་ཡང་འཛམ་གླིང་ནང་མི་སྡེ་ཉེན་སྲུང་གི་ཁྱབ་ཚད་སྤྱི་སྙོམས་ཀྱི་བརྒྱ་ཆ་80ལས 85དེ་ཅིག་ཡོད་མི་དང་ཕྱདཔ་ད་དམའ་ཤོས་ཅིག་ཨིན་མས་ཟེར་བཤད་ཅི། དེ་འབདཝ་ལས་རྒྱལ་ཁབ་ནང་མི་སྡེ་ཉེན་སྲུང་ལུ་ཤུགས་བཏོན་དགོཔ་འདུག་ཟེར་ཨིན་མས། ཏེ་ད་རེས་མ་དངུལ་འདི་གིས་ཞི་གཡོགཔ་དང་སྒེར་གྱི་ལས་སྡེ་ནང་ལཱ་འབད་མི་དེ་ལས་དམག་སྡེའི་འཐུས་མི་ཚུ་ཁྱབ་སྟེ་ཡོདཔ་ལས་མ་དངུལ་འདི་གི་ཁེ་ཕན་ཐོབ་མི་ཧ་ལམ་མི་སྟོང་ཕྲག་70དེ་ཅིག་ལས་མེདཔ་ཨིན་མས། དེ་གིས་སྦེ་གཞུང་གྲྭ་ཚང་གི་དགེ་འདུན་སློབ་གྲྭ་ཚུ་ཡང་ལས་འཆར་འདི་ནང་བཙུགས་ནི་གི་དོན་ལུ་གཞུང་གྲྭ་ཚང་དང་གསུང་གྲོས་གནང་ཡོདཔ་ཨིན་མས། ད་ང་བཅས་ར་གཞུང་གྲྭ་ཚང་ཟེར་བའི་སྒང་ལས་རྒྱལ་ཁབ་འདི་ནང་ལུ་གཙུག་སྡེ་གནམ་མེད་ས་མེད་རྙིང་ཤོས་ཅིག་མས་ལགས། ཏེ་མི་སེར་ཅིག་སྒྲིག་འཇུག་སྟེ་སྦེ་གཞུང་གྲྭ་ཚང་ནང་ལུ་ཕྱག་ཞུ་ཚར་བའི་གི་རྗེས་སུ་ཧ་ལམ་ལོ་རྒས་པའི་སྒང་ལས་ཏེ་ཁོང་ལུ་བལྟ་མི་བཅའ་མི་གནམ་མེད་ས་མེད་ཅིག་ག་ནི་ཡང་མེད་པས། འབདཝ་ད་ལུ་མི་སྡེ་གི་ཉེན་སྲུང་ཅིག་ང་བཅས་ར་གི་གཞུང་གྲྭ་ཚང་གི་དྲག་སྐྱེད་འདི་ཚུ་ཡང་དེ་ནང་ལུ་བཙུགས་དགོཔ་འདི་ཚུ་ཡང་ཁག་ཆེ་ཟེར་ང་བཅས་ཀྱི་ཧོངས་ལས་བསྐྱར་ཞིབ་ཀྱི་སྙན་ཞུ་འདི་ཚུ་དེ་ནང་ལུ་ཡང་འབད་དེ་ཡོད་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་སྙན་ཞུ་གིས་མ་དོ་བར་དཔྱད་ཡིག་བརྒྱད་དང་ཆིངས་ཡིག་གཉིས་དེ་ལས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིན་མས། ཟླཝ་གཅིག་གི་རིང་ལུ་ཚོགས་ནི་ཨིན་མི་རྒྱལ་ཡོངས་ཚོགས་སྡེའི་གསུང་གྲོས་འདི་གཟའ་པ་སངས་ལས་ཚོགས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་གསུམ་པའི་26གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་12ཚུན་ཚོད་བཟངམ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་ལཱ་གསརཔ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་གསུམ་པའི་27་གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལས་མི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཏེ་དེ་ལས་རླུང་རྟ་འཕྱར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་24་ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12་ལས་18་ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10་དང་11་ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174100101དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉི་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་Boutique Hotel and Spa ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་འདི་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་5་སྤྱི་ཟླ་ལྔ་པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1782783དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་1763050གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱིའི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་འདི་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་ དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག། དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456 དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་བ་སོ་ཆུ་དང་རུ་རི་ཆུ་གི་ཆུ་མཛོད་ནང་ལས་སྤྱི་ཟླ་5པའི་སྤྱི་ཚེས་14དང་15དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཧྲག་རོ་ཆུ་བཤལ་རྐྱབ་ནི་ཨིནམ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་བ་སོ་ཆུ་དང་རུ་རི་ཆུའི་མཐའམ་བདའ་སྟེ་རྩ་ལས་ར་བྱོན་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་བ་སོ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་རྫོང་ཁག་ཁྲོམ་སྡེ་ཚོགས་སྡེ་གསུམ་པའི་ལོ་ངོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུཝ་ཨིནམ་ལས་ཁྲོམ་སྡེ་གཉིས་ཀྱི་ནང་ལུ་ཁྲོམ་སྡེ་བཙག་འཐུ་ཐེངས་བཞི་པའི་དོན་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་སྐོར་ལས་གསལ་བསྒྲགས་འབད་འོང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་6པའི་སྤྱི་ཚེས་6ལས་སྤྱི་ཟླ་8པའི་10ཚུན་ཐིམ་ཕུག་དང་ཕུན་ཚོགས་གླིང་ལུ་བཞུགས་མི་ཚུ་གིས་ལོ་ལྟར་རྫོང་ཁག་ཚེས་10ཡང་ན་རྒྱལ་རབས་དང་སྔར་སྲོལ་གྱི་གསོལ་མཆོད་མ་གཏོགས་དེ་མིན་མི་སྡེ་ནང་ལུ་འཛོམས་ཐོག་ཆོས་ཕྱོགས་ཀྱི་བྱ་བ་ཚུ་འགོ་འདྲེན་འཐབ་མི་ཆོག་ཟེར་ཨིན་མས། སྤྱི་ལོ་2026ལོའི་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་དེ་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་www.ecb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16པ་དང་འཁྲིལ་སྤྱི་ཟླ་5པའི་སྤྱི་ཚེས་17ལས་སྤྱི་ཟླ་6པའི་སྤྱི་ཚེས་15ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་སྒོ་ར་རྒྱལ་ཁབ་ཀྱི་ཁྲོམ་སྡེ་དེ་ལས་ས་ཕྱོགས་སོ་སོ་ཚུ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དེ་མིན་གྱི་ཤའི་རིགས་ཚུ་ཚོང་སྒྱུར་འཐབ་སྟེ་གལ་ཏེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་ཚུ་མཛད་གནང་ཟེར་ཞུ་བ་འབདཝ་ཨིན་མས། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཆུ་ཁྱེར་མོ་ད་ཅི། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་འཚེར་མནོ་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནཱ་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ཡང་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་སྦེ་མ་ཡ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཡོད། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཡར་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་རྐྱབ་སྐྱེལ་སྐྱེལ་ས་འགྱོ་འབདཝ་ད་ལུ་ཏེ་འདི་ནེམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེནམ་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་ས་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལག་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ལགས། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་དེ་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ཨ་ནི་གི་ནང་ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཁ་ཡི། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་སྟེ་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནི་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནི་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་མི་གིས་བཞེངས་ད་ནུག་པ། ནི་ཅོམ་ཅིག་མེན་མས། ཟངས་མདོག་དཔལ་རི་ཅོམ་ཅིག་མེན་མས། ཏེ་འདི་ནང་ལས་ཨ་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གི་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུབ་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་ ལགས་ལགས་དྲག་ཤོས། ད་ཟངས་མདོག་དཔལ་རིའི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནིར་འདི་ཚུ་གིས་རྩིས་ཁྲ་ཅིག་བསྟན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགསཔ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ཨ་ནི་གིས་མ་དོ་བར་ད་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོཝ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་ད་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་རྒྱབ་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ད་མི་མཇུག་གི་ནང་རུལ་གི་རུལ་གི་བཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལ་ཁ་གཉིས་སོ་མས། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ག་ན། རླུང་གིས་གིས་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་འབག་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་ར་འདི་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གིས་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གིས་སྦེ་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བཀལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝན་པུ་ཡི་ལམ་སམ་ མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་བུ་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangbeto Pelri in the next life. Thank you. We hope so. Nice to see you. We hope so. Nice to see you. And thanks for your all supports. Thank you. Thank you. Thank you very much. Thank you so much for your support. ད་ཏེ་ས་ཁ་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམོ་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམོ་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་མི་ནག་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམོ་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གྱི་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧ་ཐུག་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་བཅུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སྦེ་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུང་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་48་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་འཕགས་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟོང་བཤགས་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟོང་བཤགས། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕར་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚེ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་འཕགས་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག་ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19་ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10་གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3་དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཨ་ནི་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། ལགས། ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་མགོན་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་རྟེན་གཉིས་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་གནང་པ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་རྟེན་གཉིས་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དུང་འཁོར་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དུང་འཁོར་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དུང་འཁོར་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཤིང་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་སྒོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཤིང་བཞེངས་ད་ཞིནམ་ལས་ཏེ་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་གའུ་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གུ་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩིཝ་ཨིན་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུ་ལྕགས་རི་མེད་སི་སི་སྦེ་བཀའ་གནང་སྦེ་མ་དངུལ་ལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་ཕེབས་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་བ་ཚྭ་ཆུ་དང་རུ་རི་ཆུ་གི་ཆུ་མཛོད་ནང་ལས་སྤྱི་ཟླ་5པའི་སྤྱི་ཚེས་14དང་15དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཧྲག་རོ་ཆུ་བཤལ་རྐྱབ་ནི་ཨིནམ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་བ་ཚྭ་ཆུ་དང་རུ་རི་ཆུའི་མཐའམ་བདའ་སྟེ་རྩ་ལས་ར་བྱོན་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་བ་ཚྭ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་རྫོང་ཁག་ཁྲོམ་སྡེ་ཚོགས་སྡེ་གསུམ་པའི་ལོ་ངོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུཝ་ཨིནམ་ལས་ཁྲོམ་སྡེ་གཉིས་ཀྱི་ནང་ལུ་ཁྲོམ་སྡེ་བཙག་འཐུ་ཐེངས་བཞི་པའི་དོན་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་སྐོར་ལས་གསལ་བསྒྲགས་འབད་འོང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་6པའི་སྤྱི་ཚེས་6ལས་སྤྱི་ཟླ་8པའི་མཇུག་ཚུན་ཐིམ་ཕུག་དང་ཕུན་ཚོགས་གླིང་ལུ་བཞུགས་མི་ཚུ་གིས་ལོ་ལྟར་རྫོང་ཁག་ཚེས་10ཡང་ན་རྒྱལ་རབས་དང་སྔར་སྲོལ་གྱི་གསོལ་མཆོད་མ་གཏོགས་དེ་མིན་མི་སྡེ་ནང་ལུ་འཛོམས་ཐོག་ཆོས་ཕྱོགས་ཀྱི་བྱ་བ་ཚུ་འགོ་འདྲེན་འཐབ་མི་ཆོག་ཟེར་ཨིན་མས། སྤྱི་ལོ་2026ལོའི་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་དེ་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་www.ecb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16པ་དང་འཁྲིལ་སྤྱི་ཟླ་5པའི་སྤྱི་ཚེས་17ལས་སྤྱི་ཟླ་6པའི་སྤྱི་ཚེས་15ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་སྒོ་ར་རྒྱལ་ཁབ་ཀྱི་ཁྲོམ་སྡེ་དེ་ལས་ས་ཕྱོགས་སོ་སོ་ཚུ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དེ་མིན་གྱི་ཤའི་རིགས་ཚུ་ཚོང་སྒྱུར་འཐབ་སྟེ་གལ་ཏེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་ཚུ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་ དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག། དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་5པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱིའི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་འདི་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་4པའི་ཚེས་1ལས་5་སྤྱི་ཟླ་5པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1782783དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་176630་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིཀ་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཀུན་ལེགས་དཔལ་འབྱོར་གྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་བཤད་གྲྭའི་མཁན་པོ་གཅིག་དང་སྒྲུབ་དཔོན་ལྔ་དང་དེ་ལས་མི་སྡེ་ཞབས་ཏོག་གི་བླམ་གཉིས་ལུ་ལེགས་དར་གནང་ནུག། འབྲུག་དང་སིང་ག་པོར་གྱི་བར་ན་ལུ་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐབས་བཀག་ནི་གི་ཐད་གན་ཡིག་གུ་ལུ་མཚན་རྟགས་བཀོད་ནུག། ལུ་ནག་ནང་ཐང་བཟའ་བསྟན་བཅོས་སྤྱི་འོག་ནང་གི་ཁྱིམ་གུང་པ་80དེ་ཅིག་ཆུ་རུད་ལས་ཏེ་ངན་སོང་གི་ས་གོ་ནང་ལུ་སྤོ་སྟེ་ལོ་གཉིས་ལང་སོང་རུང་ད་ལྟོ་ཡང་ཏེ་ཤིང་ཆས་ཀྱི་དཀའ་ངལ་ལས་བརྟེན་ཏེ་ཁྱིམ་ཚུ་རྐྱབ་མ་ཚུགས་པར་འདུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་ཏེ་བཤད་གྲྭའི་མཁན་པོ་གཅིག་དང་སྒྲུབ་དཔོན་ལྔ་དེ་ལས་མི་སྡེ་ཞབས་ཏོག་གི་བླམ་གཉིས་གསར་བསྐོ་གནང་སྟེ་བཀྲ་ཤིས་ལེགས་དར་གནང་ནུག། གཞལམ་སྒང་དྭངས་མཁར་ལས་སྐྱེས་ལོ་43ལང་མི་མཁས་དབང་ཟླ་བ་ཚེ་རིང་འདི་དར་དཀར་དཔལ་ལ་བཤད་གྲྭའི་མཁན་པོ་སྦེ་བསྐོ་བཞག་གནང་སྟེ་བསྟོད་རྩིས་བྱིནམ་གནང་ནུག། ཁོ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་བའི་ཤུལ་གཞུང་དང་རིག་གནས་ཀྱི་ཕྱག་དཔེ་ཚུ་མདོ་སྡེ་གྲགས་དང་གསང་ཆེན་ཆོས་སྐོར་བཤད་གྲྭ་དེ་ལས་རྟ་མགོ་ནང་པའི་ཆོས་ཐོག་གི་གཙུག་ལག་སློབ་གྲྭ་ནང་ལུ་གཟིགས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རིའི་སྒྲུབ་སྡེ་ལྟེ་བའི་ནང་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རིན་ཆེན་གླིང་མཐོ་རིམ་བཤད་གྲྭའི་ལེགས་བཤད་གོངམ་སྦེ་ཕྱག་ཞུ་ནུག། དེ་ལས་ཆུ་ཁ་ནཱ་ཡའི་ཁ་ལས་སྐྱེས་ལོ་52ལང་མི་སངས་རྒྱས་རྡོ་རྗེ་འདི་མགར་ས་རྫོང་ཁག་དགོན་ཟབ་སྲས་ཀྱི་སྒྲུབ་སྡེའི་སློབ་དཔོན་སྦེ་བསྐོ་བཞག་གནང་སྟེ་བསྟོད་རྩིས་བྱིནམ་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་11ལས་སྤུངས་ཐིམ་གྲྭ་ཚང་ནང་འཛུལ་བའི་ཤུལ་ལས་ནཱ་ལེནྡྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ནང་ལས་འཛིན་གྲྭ་དགུ་པ་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་གྱི་སྒྲུབ་པ་ཉམས་ལེན་ཐེངས་བཞི་གནང་ཡོདཔ་མ་ཚད་ད་ལྟོའི་གོ་གནས་མ་བཞེས་པའི་ཧེ་མ་མགར་ས་དགོན་ཟབ་སྲས་ཀྱི་སྒྲུབ་སྡེའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤུ་ན་ཁ་ལོ་པའི་ས་ལས་སྐྱེས་ལོ་55ལང་མི་བློ་གྲོས་འདི་ནཱ་ལེནྡྲ་རིན་ཆེན་དགའ་ཚལ་གླིང་སྒྲུབ་སྡེའི་སློབ་དཔོན་སྦེ་བསྟོད་རྩིས་བྱིནམ་གནང་ནུག། ཁོ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་པའི་ཤུལ་ནང་པའི་གཙུག་ལག་གི་ཤེས་ཡོན་ཚུ་མདོ་སྡེ་གྲགས་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་ལོ་གསུམ་ཕྱོགས་གསུམ་གྱི་ཉམས་ལེན་ཚུ་རྟ་མགོ་རྫོང་ཁག་སྒྲུབ་སྡེ་ནང་གནང་ཡོདཔ་ད་ད་ལྟོའི་གོ་གནས་མ་བཞེས་པའི་ཧེ་མ་ནཱ་ལེནྡྲ་རིན་ཆེན་དགའ་ཚལ་གླིང་སྒྲུབ་སྡེ་ནང་སྒྲུབ་དཔོན་སྦེ་ཕྱག་ཞུ་ནུག། ཏེ་དབང་འདུས་ཕོ་བྲང་རིག་པའི་ས་ལས་ཨིན་མི་དབང་ཕྱུག་འདི་རིན་ཆེན་གླིང་སྒྲུབ་སྡེའི་སློབ་དཔོན་སྦེ་བསྟོད་རྩིས་བྱིནམ་གནང་ནུག། ཁོ་གིས་སྐྱེས་ལོ་11དབང་འདུས་རབ་སྡེ་ནང་འཛུལ་ཏེ་རིག་གཞུང་གི་ཤེས་ཡོན་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྒོམ་ཉམས་ལེན་འདི་དཔལ་གྱི་རིའི་སྒྲུབ་སྡེ་ནང་བཅད་གནང་བའི་ཤུལ་སྤྱི་ལོ་2011ལས་ད་ལྟོ་ཚུན་གྱི་རིང་རིན་ཆེན་གླིང་སྒྲུབ་སྡེའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་དབང་འདུས་ཕོ་བྲང་ཤར་ཕ་ལྡིང་ལས་སྐྱེས་ལོ་48ལང་མི་བསོད་ནམས་ཚེ་རིང་ཡང་ཤར་བདེ་ཆེན་ཆོས་གླིང་གི་སྒྲུབ་དཔོན་སྦེ་བསྐོ་བཞག་གནང་སྟེ་བསྟོད་རྩིས་བྱིནམ་གནང་ནུག། ཁོ་གིས་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་སློབ་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་སློབ་སྦྱོང་མཐར་འཁྱོལ་ཡོདཔ་ཨིན་མས། དེ་ལས་ལྕགས་རི་རྡོ་རྗེ་གདན་གྱི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ད་ཁོ་གིས་ཤར་བདེ་ཆེན་ཆོས་གླིང་སྒྲུབ་དཔོན་སྦེ་ལོ་དྲུག་ལྷག་ཙམ་ཅིག་ཕྱག་ཞུ་ཡོདཔ་ཨིན་མས། ཏེ་དར་དཀར་ན་ལས་ཨིན་མི་རྡོ་རྗེ་རྒྱལ་པོ་འདི་ཚེ་ལུང་འོད་གསལ་ཆོས་གླིང་སྒྲུབ་དཔོན་སྦེ་བསྟོད་རྩིས་བྱིནམ་གནང་ཡོདཔ་ད་ཁོ་གིས་སྐྱེས་ལོ་7ལས་དར་དཀར་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་འཛིན་གྲྭ་དགུ་པ་འདི་རྟ་ལོག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་གྲོ་ལུང་གསང་སྔགས་ཆོས་གླིང་གི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ད་ད་ལྟོའི་གོ་གནས་འདི་མ་བཞེས་པའི་ཧེ་མ་ཚེ་ལུང་འོད་གསལ་ཆོས་གླིང་སྒྲུབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཤར་ངག་དབང་ལས་སྐྱེས་ལོ་52ལང་མི་ཀུན་ལེགས་རྣམ་རྒྱལ་འདི་བྱ་བར་དབྱངས་ཅན་དགོན་པའི་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་རིག་གཞུང་གི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གིས་རྒྱལ་ཁབ་ནང་གི་བླ་ཆེན་མང་རབས་ཅིག་གི་ཞབས་ས་ལས་དབང་ལུང་ཚུ་ཞུ་སྟེ་ལྕགས་རི་སྒྲུབ་སྡེ་ནང་སྒོམ་སྒྲུབ་ཉམས་ལེན་ཚུ་ཡང་གནང་ནུག། དེ་གི་ཤུལ་དར་དཀར་བཀྲ་ཤིས་གཡང་རྩེ་རབ་སྡེ་ནང་སློབ་དཔོན་སྦེ་ཕྱག་ཞུ་བའི་ཁར་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རྒྱ་གར་བྱ་རྒོད་ཕུང་པོ་འབྲུག་དགོན་འོག་མིན་གཉིས་པ་གཙུག་ལག་ཁང་ནང་རྩིས་དྲུང་སྦེ་ཕྱག་ཞུ་ཡོདཔ་ཨིན་མས། མཇུག་ར་དབང་འདུས་དགའ་སེ་ལྕང་སྐྱ་ལས་སྐྱེས་ལོ་42ལང་མི་ཡེ་ཤེས་རྡོ་རྗེ་འདི་ཀུན་བཟང་བདེ་ཆེན་དང་པ་ཙི་ཁ་སྤྱི་འོག་གི་མི་སྡེའི་ཞབས་ཏོག་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་8ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཕྱག་དཔེ་ཚུ་གཟིགས་པའི་ཤུལ་སེམས་རྟོགས་ཁ་དགེ་འདུན་སློབ་གྲྭ་དང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བའི་ནང་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤྱི་གཞི་བསོད་ནམས་དགའ་ཚལ་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་སྒོམ་སྒྲུབ་ཡང་གནང་ཡོདཔ་ད་ཁོ་གིས་ད་ལྟོའི་གོ་གནས་མ་བཞེས་པའི་ཧེ་མ་སྤྱི་གཞི་དགོན་པ་དང་ཀུན་བཟང་བདེ་ཆེན་གྱི་སྒྲུབ་གཉེར་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གི་ད་རེས་ཀྱི་ཚོགས་ཐེངས་ནང་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་ཏེ་འཚོ་རྟེན་མ་དངུལ་གྱི་བསྐྱར་ཞིབ་སྙན་ཞུ་གུ་གསུང་གྲོས་གནང་ནི་མས། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལ་བ་ཅིན་དགོངས་ཞུའི་ཟུར་ཕོགས་འདི་ཏེ་གོང་ཚད་ཡར་སེང་དང་ཁྲལ་གྱི་ལམ་ལུགས་དུས་མཐུན་བཟོ་མི་ཏེ་དེ་ལས་དཔལ་འབྱོར་གྱི་གནས་སྟངས་འགྱུར་མི་དང་འཁྲིལ་ཏེ་ཏེ་བསྐྱར་ཞིབ་འབད་དགོ་པས་ཟེར་ཨིན་མས། གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་ད་ལྟོ་ལཱ་གཡོག་ནང་ལས་དགོངས་ཞུ་འབད་དེ་དགོངས་ཞུའི་ཟུར་ཕོགས་ལེན་མི་ཚུ་ལུ་དགོངས་ཞུའི་ཐོབ་ལམ་འདི་ལངམ་སྦེ་མིན་འདུག་ཟེར་ཨིན་མས། ཐོབ་མི་འདི་གིས་མ་པ་ལས་ར་མི་ལང་མས་ཟེར་ལགས། ཅ་རྣམ་གྱི་གོང་ཚད་འདི་ཚུ་གནམ་མེད་ས་མེད་ཡར་འགྱོ་འབད་འབདཝ་ད་ལུ་ཨ་ནི་འདི་ཚུ་ཡང་ད་འགྱུར་བ་འབད་དགོ་པའི་གི་དུས་ཚོད་ཅིག་ལུ་མ་ལྷོད་ག་ཟེར་མནོ་སྟེ་སྦེ་ད་རེས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་སྦེ་ཏེ་གྲོས་འདེབས་ཁག་བརྒྱད་དེ་ཅིག་ཏེ་ང་བཅས་རའི་ཧོངས་ལས་དེ་སྦེ་བཟོ་སྟེ་ཡོད་ཟེར་ཞུ་དོ་ལགས། ད་རུང་ཁོ་གིས་སླབ་མིའི་ནང་ད་རེས་རྒྱལ་ཁབ་ནང་མི་སྡེ་ཉེན་སྲུང་གི་ཁྱབ་ཚད་འདི་བརྒྱ་ཆ་11་དེ་ཅིག་ཨིནམ་ད་དེ་ཡང་འཛམ་གླིང་ནང་མི་སྡེ་ཉེན་སྲུང་གི་ཁྱབ་ཚད་སྤྱི་སྙོམས་ཀྱི་བརྒྱ་ཆ་80་ལས་ 85་དེ་ཅིག་ཡོད་མི་དང་ཕྱདཔ་ད་དམའ་ཤོས་ཅིག་ཨིན་མས་ཟེར་བཤད་ཅི། དེ་འབདཝ་ལས་རྒྱལ་ཁབ་ནང་མི་སྡེ་ཉེན་སྲུང་ལུ་ཤུགས་བཏོན་དགོཔ་འདུག་ཟེར་ཨིན་མས། ཏེ་ད་རེས་མ་དངུལ་འདི་གིས་ཞི་གཡོགཔ་དང་སྒེར་གྱི་ལས་སྡེ་ནང་ལཱ་འབད་མི་དེ་ལས་དམག་སྡེའི་འཐུས་མི་ཚུ་ཁྱབ་སྟེ་ཡོདཔ་ལས་མ་དངུལ་འདི་གི་ཁེ་ཕན་ཐོབ་མི་ཧ་ལམ་མི་སྟོང་ཕྲག་70་དེ་ཅིག་ལས་མེདཔ་ཨིན་མས། དེ་གིས་སྦེ་གཞུང་གྲྭ་ཚང་གི་དགེ་འདུན་སློབ་གྲྭ་ཚུ་ཡང་ལས་འཆར་འདི་ནང་བཙུགས་ནི་གི་དོན་ལུ་གཞུང་གྲྭ་ཚང་དང་གསུང་གྲོས་གནང་ཡོདཔ་ཨིན་མས། ད་ང་བཅས་ར་གཞུང་གྲྭ་ཚང་ཟེར་བའི་སྒང་ལས་རྒྱལ་ཁབ་འདི་ནང་ལུ་གཙུག་སྡེ་གནམ་མེད་ས་མེད་རྙིང་ཤོས་ཅིག་མས་ལགས། ཏེ་མི་སེར་ཅིག་སྒྲིག་བཅུག་སྟེ་སྦེ་གཞུང་གྲྭ་ཚང་ནང་ལུ་ཕྱག་ཞུ་ཚར་བའི་གི་རྗེས་སུ་ཧ་ལམ་ལོ་བརྒྱད་པའི་སྒང་ལས་ཏེ་ཁོང་ལུ་བལྟ་མི་བཅའ་མི་གནམ་མེད་ས་མེད་ཅིག་ག་ནི་ཡང་མེད་པས། འབདཝ་ད་ལུ་མི་སྡེ་གི་ཉེན་སྲུང་ཅིག་ང་བཅས་ར་གི་གཞུང་གྲྭ་ཚང་གི་དྲག་སྐྱེད་འདི་ཚུ་ཡང་དེ་ནང་ལུ་བཙུགས་དགོཔ་འདི་ཚུ་ཡང་ཁག་ཆེ་ཟེར་ང་བཅས་ཀྱི་ཧོངས་ལས་བསྐྱར་ཞིབ་ཀྱི་སྙན་ཞུ་འདི་ཚུ་དེ་ནང་ལུ་ཡང་འབད་དེ་ཡོད་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་སྙན་ཞུ་གིས་མ་དོ་བར་དཔྱད་ཡིག་བརྒྱད་དང་ཆིངས་ཡིག་གཉིས་དེ་ལས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིན་མས། ཟླཝ་གཅིག་གི་རིང་ལུ་ཚོགས་ནི་ཨིན་མི་རྒྱལ་ཡོངས་ཚོགས་སྡེའི་གསུང་གྲོས་འདི་གཟའ་པ་སངས་ལས་ཚོགས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་སིང་ག་པོར་གྱི་བར་ན་ལུ་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐེབས་བཀག་ནི་གི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཡང་འབྲུག་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ངོ་ཚབ་སྦེ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་དང་སིང་ག་པོར་ལས་དངུལ་རྩིས་བློན་པོ་གི་ངོ་ཚབ་ཀྱིས་བཀོད་ནུག། ཏེ་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལ་བ་ཅིན་གན་ཡིག་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལམ་ལུགས་སྒྲིང་སྒྲིང་བཟོ་ཚུགས་ནི་མས་ཟེར་ཨིན་མས། ཏེ་གན་ཡིག་འདི་འབྲུག་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ལས་སིང་ག་པོར་གྱི་བར་ན་ལུ་དཔལ་འབྱོར་གྱི་ཏེ་མཐུན་ལམ་ཡར་དྲག་བཏང་ནི་གི་དམིགས་དོན་གཙོ་བོ་ཅིག་སྦེ་བརྩིཝ་ཨིན་མས། ཏེ་གན་ཡིག་འདི་གཟའ་མིག་དམར་ལུ་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ནི་ཨིན་མས། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་གཉིས་ཀྱི་ནང་ལུ་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གི་གནས་ཡུན་ཚང་དོ་ཡོདཔ་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་བཙག་འཐུ་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཤུལ་མའི་ས་གནས་གཞུང་གི་འགོ་ཁྲིདཔ་ཚུ་འཕྲུལ་རིག་དང་གཞུང་སྐྱོང་ལམ་ལུགས་ཀྱི་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་དང་འདོད་ཅན་གྱི་འདེམས་ངོ་ཚུ་གི་ཏེ་བྲིས་ལཱ་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་འདི་དམ་དམ་སྦེ་ར་འབད་ནི་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་དང་འདོད་ཅན་གྱི་ཁྲོམ་སྡེ་ཚོགས་འདུའི་ཚོགས་པའི་འདེམས་ངོ་ཚུ་གི་བྲིས་ལཱ་ཤེས་ཡོན་དང་རིག་རྩལ་བརྟག་དཔྱད་དེ་བསྐྱར་ཞིབ་འབད་ཡི་ཟེར་ཨིན་མས། དེ་ཡང་ས་གནས་གཞུང་གི་འགན་ཁུར་སྦོམ་སྦེ་འབག་དགོ་མི་དང་མི་ཚུ་གི་གནས་རིམ་དམའ་ཤོས་ཚུ་ནང་ཡང་འགོ་ཁྲིདཔ་ཚུ་གི་ལྕོགས་གྲུབ་ཡོད་མི་དགོཔ་སྦེ་སླབ་མི་དང་འཁྲིལ་ཏེ་ཨིན་མས། ཏེ་ད་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ཏེ་ཡོངས་འབྲེལ་འདི་ཚུ་ལཱ་འཐབ་སྟེ་འབད་དགོ་པས། མང་ཤོས་ཅིག་ཏེ་ཨ་ནི་བཟུམ་འབད་སྒང་ལས་ཏེ་ཤེས་ཡོན་ཨ་ཙི་དགོ་ར་དགོ་པས་ཟེར་མི་ཁོང་ར་གིས་ཨ་ནི་སྦེ་འདུག། ཏེ་ང་བཅས་ཁ་ཐུག་ལས་ད་ཨ་ནི་ཚུ་ལེགས་ཤོམ་སྦེ་ཞིབ་དཔྱད་འབད་དེ་སྦེ་ཏེ་ད་ལྟོ་ཚོགས་པ་ནང་གི་འདི་ཏེ་ཚོགས་པ་འདི་སྤྱི་འོག་འབད་བ་ཅིན་སྤྱི་འོག་གཅིག་ལས་བརྒལ་བདག་འཛིན་འབད་མི་དགོ་པས། ཏེ་ཨ་ནི་འབད་ནི་འདི་གིས་ད་ཧེ་མ་ཡི་འདི་གིས་འཐུས་ནི་མས་ཟེར། ཏེ་ད་ནཱ་ལས་ཕར་ལུ་གསརཔ་བྱོན་སྒང་ལས་འདི་ང་བཅས་ཨ་ཙི་ཅིག་ལེའུ་ཨ་ཙི་ཅིག་སོར་ཏེ་སྦེ་ཏེ་འདི་ཚུ་ཡང་ཨ་ཙི་ཧེ་མ་དང་ཕྱད་པ་ཅིན་ཨ་ཙི་ཅིག་ཏེ་དེང་སང་གི་ང་བཅས་ར་ཡོངས་འབྲེལ་འདི་ཚུ་ལག་ལེན་འཐབ་ཚུགས་ནི་ཏེ་ང་བཅས་ར་ཀམ་པིའུ་ཊར་འདི་ཚུ་ཨ་ཙི་རེ་ལག་ལེན་འཐབ་ཚུགས་ནི་འཐབ་ཚུགས་པའི་གི་མི་ངོམ་འདི་ཚུ་ཏེ་ཆུང་ཆུང་ཨ་ནི་སྦེ་རྐྱབ་ནི་འབད་དོ་ཞུ་ནི་སྦེ་ཨིན་ལགས། ཏེ་ཧེ་མ་འབད་བ་ཅིན་ཡིག་ཐོག་བརྟག་ཞིབ་ནང་སྐུགས་བརྒྱ་ཆ་60་དང་ངག་ཐོག་བརྟག་ཞིབ་ནང་སྐུགས་བརྒྱ་ཆ་40་ཐོབ་དགོཔ་སྦེ་ཨིན་མས། ཨིན་རུང་ད་རེས་ཀྱི་བྲིས་ལཱ་ཤེས་ཡོན་དང་རིག་རྩལ་བརྟག་དཔྱད་དེ་གནས་རིམ་གཉིས་སྦེ་བཟོ་སྟེ་ཡོདཔ་ད་དེ་ཡང་གནས་རིམ་དང་པ་དེ་རྒཔོ་དང་དམངས་མི་དང་གནས་རིམ་གཉིས་པ་དེ་ཚོགས་པའི་འདེམས་ངོ་ཚུ་གི་དོན་ལུ་ཨིན་མས། ཆུང་ཆུང་འདི་རྐྱབ་ད་ཁག་གཉིས་སྦེ་རྐྱབ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། རྒཔོ་དང་དམངས་མི་ལུ་གཅིག། དེ་ལས་ཚོགས་པ་ལུ་གཅིག་སྦེ་ཏེ་ཚོགས་པ་གི་འདི་ཧ་ལམ་ཏེ་ད་ང་བཅས་ར་རྒཔོ་དང་དམངས་མི་ལུ་ཕྱད་པ་ཅིན་ཚོགས་པ་གི་འདི་ཨ་ཙི་འཇམ་སུ་ཅིག། ཁྲོམ་དཔོན་གྱི་འདི་ཚུ་ཁྱད་ཚད་འདི་ཏེ་ང་བཅས་ར་སྒྲིག་ཁྲིམས་གཙུག་ལག་ཤེས་ཡོན་གྱི་ལག་ཁྱེར་ཆགས་མི་ཅིག་དགོ་ཟེར་ཡོད། ཏེ་དེ་འབདཝ་ད་ལུ་དེ་ནང་ཉམས་མྱོང་འདི་ཚུ་ཨ་ནེམ་ཅིག་དགོ་ཟེར་མི་ཅིག་ཚུད་དེ་མེད་ཞུ་ནི་སྦེ། ཏེ་ད་ང་བཅས་ར་དྲག་པའི་སྦུག་ལས་དྲགཔ་ཟེར་དགོ་པའི་སྒང་ལས་ད་ང་བཅས་ཁྲོམ་སྡེ་ནང་ལུ་འབད་ཞུ་རུང་ཁྲོམ་དཔོན་གྱི་འདེམས་ངོ་སྦེ་ཐོན་འགྱོ་ཅིག་འབད་བ་ཅིན་ཏེ་ཨ་ནི་ཚུ་ལས་ཏེ་ལོ་ལྔ་དེ་ཅིག་གི་ཏེ་ཧེ་མ་ལས་ཕྱག་ལཱ་གནང་གནང་བའི་ཉམས་མྱོང་ད་ནཱ་ལས་ཕར་འགྱོ་བའི་སྒང་ལས་ང་བཅས་ཀྱིས་ཨ་ནི་ཚུ་ཏེ་འདེམས་འབད་ནི་ཨིན་ཟེར། ཏེ་ད་རེས་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་འདེམས་ངོ་ཨམ་སྲུ་དྲུག་དང་ཕོ་སྐྱེས་དྲུག་གིས་ཐོ་བཀོད་འབད་ཡོདཔ་ད་ཐོ་བཀོད་དེ་གཟའ་ལྷགཔ་ཚུན་ཚོད་འབད་དགོཔ་ཨིན་མས། དབྱེ་ཞིབ་ཀྱི་བྱ་རིམ་ཡང་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་འགོ་འདྲེན་འཐབ་མི་རྒྱལ་ཡོངས་ཀྱི་ཆོས་རྒྱུགས་ཚུ་དང་ཅོག་འཐདཔ་སྦེ་གནས་ཚད་དང་ལྡན་པའི་ལམ་ལུགས་དང་འཁྲིལ་ཏེ་འབད་ནི་ཨིན་མས། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱིས་བརྟག་དཔྱད་ཆོས་རྒྱུགས་ཀྱིས་མ་དོ་བར་ས་གནས་གཞུང་གི་བཙག་འཐུའི་དོན་ལུ་སྐྱེལ་དྲག་མ་དངུལ་གྱི་ལམ་ལུགས་ཚུ་ཡང་བསྐྱར་ཞིབ་འབད་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ཧེ་མའི་བཙག་འཐུ་ཚུ་ནང་ཟད་འགྲོ་གཏང་ཐངས་ལུ་བལྟ་སྟེ་ད་ལྟོ་ཡོད་པའི་སྐྱེལ་དྲག་གི་ཟད་འགྲོའི་ཚད་གཞི་དེ་ཡང་དངུལ་ཀྲམ་75,000་སྦེ་ར་བཞག་ཡི་ཟེར་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེའི་གནས་ཡུན་དེ་སྤྱི་ཟླ་ལྔ་པའི་ཚེས་27་ལུ་མཇུག་བསྡུ་ནི་ཨིན་རུང་ཁྲོམ་སྡེ་དེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འོག་ལུ་འཛིན་སྐྱོང་འཐབ་དོ་ཡོདཔ་ལས་ཁྲོམ་སྡེའི་བཙག་འཐུ་དེ་འགོ་འདྲེན་མི་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ལུ་ནག་ནང་གི་ཐང་བཟའ་བསྟན་བཅོས་སྤྱི་འོག་འདི་ཏེ་ཐོར་ཐོ་མེ་མཚོ་ལས་བརྟེན་ཆུ་རུད་ཀྱི་ཉེན་ཁ་སྦོམ་ཡོདཔ་ལས་ལོ་གཉིས་ཀྱི་ཧེ་མ་ཁྱིམ་གུང་པ་80་དེ་ཅིག་ཏེ་ཉེན་སྲུང་གི་ས་གོ་ནང་སྤོ་ཡོདཔ་ཨིན་མས། ཏེ་ཨིན་རུང་མི་ཚུ་ད་ལྟོ་ཡང་ཁྱིམ་ཚུ་རྐྱབ་མ་ཚུགས་པར་ཡོདཔ་ད་ཁོང་གིས་སླབ་མིའི་ནང་ཁྱིམ་རྐྱབ་ནི་གི་དོན་ལུ་ཤིང་ཆས་ཚུ་ཐོབ་ཚུགས་པར་ལཱ་ཁག་འདུག་ཟེར་ཨིན་མས། ལུ་ནག་ནང་ལུ་ཐོར་ཐོ་མེ་མཚོ་གི་འོག་ལུ་ར་ཐང་བཟའ་བསྟན་བཅོས་གཡུས་ཚན་འདི་ཆགས་ཏེ་ཡོདཔ་ཨིན་མས། ཏེ་གནམ་བྱཱར་ལུ་ཁྱེགས་དང་ཁཝ་ཚུ་ཞུ་སྟེ་མཚོ་བུད་ནི་གི་ཉེན་ཁ་ཡོདཔ་ལས་གཡུས་ཁའི་མི་ཚུ་གིས་གནས་སྐབས་ཅིག་གི་དོན་ལུ་ས་གོ་གཞན་ཅིག་ཁར་སྦ་སྒོ་རྐྱབ་ནི་དང་ལ་ལུ་ཅིག་གིས་སྒར་བཅགས་ཏེ་སྡོད་དོ་ཡོདཔ་ཨིན་མས། ཨིན་རུང་དགུན་ལུ་ལོག་ཁོང་རའི་གཡུས་ཁར་འོང་སྟེ་སྡོད་དོ་ཟེར་བཤད་ཅི། གཡུས་ཁའི་མི་ཚུ་གིས་སླབ་མིའི་ནང་གནམ་བྱཱར་དང་དགུན་ཟེར་མེད་པར་ཕར་ཚུར་གནས་སྤོ་སྟེ་འགྱོ་མི་དགོ་ནིའི་དོན་ལུ་ཉེན་སྲུང་ཡོད་པའི་གནས་སྐབས་ཀྱི་ས་གོ་འདི་ནང་ཁྱིམ་རྐྱབ་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཨིན་མས། དེ་ཡང་ཁྱིམ་ཅིག་རྐྱབ་ནིའི་དོན་ལུ་རྡོ་དང་ས་ཚུ་ཡོད་རུང་ཤིང་བཏོན་ནིའི་དོན་ལུ་ལོ་གཉིས་དེ་ཅིག་འགོར་ནི་མས་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་གི་སྐུ་དྲིན་ཁྲིམས་ལས་གི་སྦེ་ཏེ་ང་བཅས་ཚུ་ག་ར་ཏེ་གཞུང་བཀའ་དྲིན་ཆེ། ཏེ་ཉེན་སྲུང་དང་ལྡན་པའི་གི་ས་གོ་ནང་འདི་ཏེ་ཐོན་ནི་འདི་ཏེ་ཨ་པ་ཆུ་ཕར་གི་ལོ་གུ་རེ་སྤོབ་སྦེ་སྡོད། ཏེ་ཁྱིམ་འདི་མ་པ་ལས་ར་སྤོབ་ཐབས་མི་ཚུགས། སྤོབ་ནི་མེད། མི་བཏུབ་མ་བཏུབ་གནམ་མེད་ས་མེད་ཡོད། ཏེ་ཨ་ནི་སྤོབ་ནི་མེད་པས། ཏེ་ད་འདི་བཟུམ་ཅིག་ཕར་རྐྱབ་མ་ཚུགས། ཏེ་རྐྱབ་གེ་ཟེར་ཤིང་མེད། ད་རུང་མི་ཚུ་གིས་སླབ་མིའི་ནང་གཞིས་སྤོ་འགྱོ་ཚར་བའི་ཤུལ་ལུ་ཁྱིམ་རྐྱབ་ཚུགས་ག་མི་ཚུགས་ར་མི་ཤེས་པས་ཟེར་ཨིན་མས། ད་རེས་ནངས་པ་འབདཝ་ད་ཏེ་ཕར་ཆུ་ཕར་གི་ལོ་ཁྱིམ་རྐྱབ་དགོ་ཟེར་ན་ཏེ་ང་བཅས་ད་བརྒྱ་ཆ་ལས་མི་30་དེ་ཅིག་གིས་ཏེ་ཨ་ནི་ཅིག་ཏེ་ཁྱིམ་ཅིག་རྐྱབ་ཚུགས་མ་ཤེས། ཏེ་བརྒྱ་ཆ་ལས་40་ཟེར་མི་འདི་ཚུ་ཏེ་མི་ཉམ་ཆུང་རང་དང་མཉམ་ང་བཅས་ཅོག་ར་འཐད་ང་བཅས་བཟུམ་སྦེ་སྡོད་མི་འདི་ཚུ་ག་ར་ཏེ་ཁྱིམ་མ་པ་ལས་ར་ཏེ་ཕར་ཏེ་རྐྱབ་ནི་འདི་ཏེ་ང་བཅས་ཀྱིས་འབད་མི་ཚུགས་པས། ཆརཔ་རྐྱབ་ད་ཏེ་ཆརཔ་ནང་ན་ཀོ་ནང་འཛུལ་མས་ལགས། རླུང་མ་གིས་གནམ་མེད་ས་མེད་རླུང་མ་འབུད་དྲགས་འབད་ནི་ང་བཅས་ཕར་གི་ས་གོ་ནང་། ཏེ་ཨ་ནི་འབད་ཞིནམ་ལས་ཏེ་པ་འབད་སྒང་ལས་ག་ར་ཆོ་ཆོ་འདི་ཚུ་སྤེལ་བཏང་ཚར་སྒང་ལས་ཏེ་ང་བཅས་ཆུ་འདི་ག་ར་ནང་ཀོ་ནང་མས། ཤིང་ཕུད་རྡོག་ཅིག་མར་ལས་རྟ་གཅིག་གི་ཁོ་ཆ་མར་ཤང་ས་ཟེར་མི་འདི་ཁ་ལས་ཤིང་མར་ལས་སྦེ་ཁོ་ཆ་བཀལ་ད་པ་ནཱ་ལྷོད་ལྷོད་ཀྱི་དར་ལ་རྩིས་རྐྱབ་པ་ཅིན་རྟ་གཅིག་ལུ་ཏི་རུ་3000་སྤྲོད་དགོ་ལགས། དེ་གིས་ཤིང་ཕུད་རྡོག་གཉིས་ལས་བརྒལ་མི་ལྷོད་ལགས། དེ་ལས་མར་ཤིང་དྲ་ནི་གི་གླ་འདི་དེ་ར་སོ་སོ་སྤྲོད་དགོ་པས་ལགས། དེ་ལས་དོ་རུང་ཡར་ལས་མར་ཚལ་མ་ནང་ལས་འབབ་བཏང་མར་བཀལ་ནི་གི་གླ་འདི་དེ་ར་སོ་སོ་སྤྲོད་དགོ་ལགས། ཏེ་རྟ་གི་དར་ལ་སྤྲོད་གེ་ཟེརཝ་ད་ཏེ་ད་དར་ལ་འདི་ཚད་ལས་བརྒལ་ཡར་སོ་ཡི་ལགས། ཏེ་རང་གིས་བཏོན་ཏེ་གིས་འབད་ད་གེ་ཟེར་བ་དང་པ་ཅིག་ལུ་ཏེ་ཕར་ལས་ཚུར་གནམ་བྱཱར་གྱི་དུས་ཚོད་ནང་ལུ་རྟ་ཡོད་མི་འདི་གིས་ཕར་ལས་ཚུར་བྱཱ་རང་ཟ་ནི་གི་ལྟོ་བཀོ་སྒྲིག་དགོ་པས་ལགས། དེ་ལས་དགུན་ནང་ཞིང་ནང་བླུག་ནི་གི་ཨ་ཇུ་བཀལ་དགོ་པས་ལགས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་གཞིས་སྤོ་འགྱོ་དགོཔ་ཐོན་པའི་སྒང་ལས་ད་ལྟོ་ཚུན་གཡུས་ཁ་ལུ་ལཱ་རྩ་འགེངས་འབད་མི་འདི་ཁུངས་མེདཔ་བཟུམ་ཅིག་ལུ་འགྱུར་ནི་མས་ཟེར་བཤད་ཅི། འབུབ་འདི་འཐུ་ཏི་རུ་ཡོད་མི་འདི་ཏེ་ཕྲང་ར་ཞུ་བའི་གཡུས་སྒོ་ནང་ལུ་ཏེ་ཁྱིམ་མ་བཏུབ་བཏུབ་སྦེ་རྐྱབ། ལྕགས་ཤོག་ཕུན་ཚོགས་གླིང་ལས་བཏོན་ནཱ་བཀལ་ལྕགས་ཤོག་བཀབ། ཏེ་ཚོན་བཏང་ནང་ན་ཏེ་ཁྱིམ་ས་ལྷ་ཁང་བཟུམ་སྦེ་བཟོ། དེ་སྦེ་ཡར་སོ་ཡི། ད་ནཱ་རྐྱབ་དགོ་པས་ཟེརཝ་ད་ལུ་ད་ཤིང་ག་ཏེ་མེད། ད་ཨ་ནེམ་ཅིག་འབད་མི་རུང་འབད་མི་ཚུགས་པས། མི་ཅོག་རུང་མེད་ག་ལས། ད་ཨ་ནི་ཏེ་ཨ་ནི་མེ་ར་ཅ་ལ་ད་ཨ་ནི་ཡོད་ལོ། ཏེ་ཨ་ནི་ད་ཨ་ནི་བཏུབ་སྦེ་སྡོད་ནི་མས་ཏེ་ལགས། སྦོམ་ར་རྐྱབ་དགོ་མ་ར་ཤིང་ནམ་ཤིང་བཏོན་པས། ཤིང་འདི་གིས་ད་ཡི་གེ་ད་ར་ནོ་ནོ་གནས་པས། ཏེ་ས་གོ་གཞན་ཁར་གཞིས་ཆགས་ནིའི་དོན་ལུ་མ་དངུལ་གྱི་སྟབས་མ་བདེཝ་རྐྱངམ་ཅིག་མེན་པར་མཐའ་འཁོར་ལུ་ཡང་གནོད་པ་འདུག་ཟེར་ཨིན་མས། ལྕོགས་གྲུབ་ཡོད་མི་ཚུ་གིས་ཏེ་ཨ་ནི་ཚུ་སྤོག་ད་ཕར་བཀལ་བ་ཅིན་ཏེ་རྐྱབ་ཚུགས་པས་ལགས། ཨིན་རུང་ང་བཅས་ར་དང་ཕུ་ལས་ཏེ་ད་བླམ་དཀོན་མཆོག་ཟེར་སླབ་རུང་ག་ཅི་ཟེར་སླབ་རུང་ང་བཅས་ར་ཕར་ལས་བརྟེན་མི་གི་ཏེ་དཀོན་མཆོག་མར་ལས་བརྟེན་མི་གི་དཀོན་མཆོག་ཟེར་སླབ་རུང་ཏེ་ནཱ་འབད་ཞིནམ་ལས་དེ་ལས་ཨ་ནི་ཁྱིམ་འདི་ཚུ་ལམ་ལམ་ཏེ་ང་བཅས་ལུས་སེམས་ལས་ཤུབས་མ་བཏུབ་པས་ལགས། ཏེ་ཨ་ནི་ཤུབས་ཕར་ད་པ་ཅིན་ཤུབས་ཏེ་ཕར་བཀལ་དཔ་དེ་ཅིག་འབད་བ་ཅིན་དེ་ལས་ཨ་ལོ་ལུ་ནཝ་ཚཝ་ཐོན་མི་ལུ་ནཝ་ཚཝ་ཐོན་ཨ་ནི་འབད་ནི་གི་ཉེན་ཁ་སྦོམ་ར་ཡོད་ལགས། རྩ་བོ་རེ་རེ་གིས་ར་ཤིང་རྩ་བོ་100་རེ་བརྡབ་དགོ་པས། ད་ཤིང་རྩ་བོ་100་རེ་བརྡབ་པ་ཅིན་ཏེ་དེ་ལས་ང་བཅས་དཀའ་ངལ་ཡོད་རྐྱབ་མ་ཚུགས་ཕར་ལས་ཕར་རེ་ལོག་ར་བཞག་ད། ད་ནཱ་ལས་མར་ཏེ་ད་རུང་ག་དེ་འབད་རུང་ཆུ་རུད་ཐོནམ་མས། ཉེན་ཁ་འདུག་ཟེར་ཤིང་བཙུགསཔ་མས་ལགས། ཏེ་ང་བཅས་ཀྱི་ནཱ་ཡོད་མི་གི་ཤིང་ཆུང་ཀུ་དེ་འདབ་མ་པ་ལས་མེདཔ་བཟོ་ད་པ་ཅིན་ཧེང་སྐལ་ར་ཏེ་ཉེན་ཁ་སྦོམ་འགྱོ་ནི་ཨིན་པས། ཏེ་མི་ཚུ་གིས་སླབ་མིའི་ནང་ཁྱིམ་རྐྱབ་ནིའི་དོན་ལུ་རྒྱུ་ཆ་ཚུ་གཞུང་གིས་རྒྱབ་སྐྱོར་འབད་གནང་པ་ཅིན་ཕན་ཐོགས་ནི་མས་ཟེར་བཤད་ཅི། ད་གཞུང་གིས་ར་རྒྱབ་སྐྱོར་ཅིག་རྐྱབ་སྦེ་འབད་བ་ཅིན་འདི་ཏེ་ད་ཁྱིམ་སྦོམ་སྦེ་ཐོག་ཁལ་འདི་རྐྱབ་མི་དགོ་པས། ཏེ་ད་ཐོག་གཅིག་སྦེ་ཏེ་ཨ་ནི་འབད་མི་ཅིག་འདི་ཏེ་ད་རེས་ནངས་པ་རུང་ད་ཨ་ནི་འབད་ནི་འདི་གིས་ཏེ་ཤིང་ཡང་མི་དགོ་པས་ར་མི་ག་ཅི་སླབ་ཨིན་ན་མ་ཤེས། མར་ལས་ཡར་ཏེ་ཨ་ནི་ཤིང་བཟུམ་སྦེ་མགུ་ཅུང་བཟུམ་སྦེ་ཏེ་ག་ཅི་གུ་ཅི་མར་རྒྱ་ལས་ཐོན་ནི་འདུག། མགར་ས་རྫོང་ཁག་བདག་སྐྱོང་དང་འཁྲིལཝ་ད་ཐང་བཟའ་སྟོན་ཆོས་གཡུས་ཚན་ནང་སྡོད་མི་ཚུ་གཞིས་སྤོ་ནི་འདི་གཙོ་རིམ་གྱི་ལས་འགུལ་ཅིག་སྦེ་བརྩི་དོ་ཟེར་ཨིན་མས། དེ་གི་དོན་ལུ་གཞུང་གིས་གནམ་གཤིས་ཀྱི་མ་དངུལ་དང་གྱོང་གུད་ཀྱི་འཐུས་ཚུ་སྤྲོད་ནི་གི་ཐབས་ལམ་བལྟ་དོ་ཟེར་ཨིན་མས། ཏེ་གཞིས་སྤོ་ནི་གི་ལས་འགུལ་འདི་ནང་གནམ་གཤིས་དང་མཐུན་པའི་ཁྱིམ་རྐྱབ་ནི་ཚུ་བརྩིས་ཏེ་དངུལ་ཀྲམ་ས་ཡ་953་དེ་ཅིག་གི་གྲོས་འཆར་བཙུགས་ནུག། ང་བཅས་ཀྱི་འཛམ་གླིང་གི་ཏེ་ད་རོགས་རམ་གྱི་ལས་འགུལ་གྱི་འདི་ནང་ལུ་ཏེ་ང་བཅས་ཀྱི་ལོསི་ཨེནཌ་ཌེ་མེཇ་གི་ཏེ་མ་དངུལ་གྱི་རོགས་རམ་ཅིག་གོ་སྐབས་ལེན་ཏེ་གིས་ང་བཅས་འདི་ནང་ལུ་ཏེ་ཁྱིམ་གྱི་ཡར་རྐྱབ་ད་ལུ་ཏེ་ཤིང་མེན་པར་ཏེ་ཤིང་གི་ཚབ་སོ་སོ་སྦེ་ཏེ་ད་ང་བཅས་ར་གི་ད་རེས་ནངས་པ་དེང་སང་གི་ཏེ་ཅ་ཆས་ཁྱིམ་གྱི་ཅ་ཆས་མ་འདྲཝ་ལེ་ཤ་ཡོད་མི་ད་འདི་ཚུ་ང་བཅས་ཀྱིས་ད་ལག་ལེན་འཐབ་སྦེ་འབད་བ་ཅིན་ང་བཅས་ཀྱི་ཤིང་གི་ད་སྟབས་མ་བདེཝ་ཡོད་མི་འདི་གདོང་ལེན་སྦོམ་འདི་ར་སེལ་ཚུགས་ནི་བཟུམ་ཅིག་སྦེ་འབད་ཅི་ལགས། ད་རེས་རྫོང་ཁག་བདག་སྐྱོང་གིས་གཞིས་སྤོ་སའི་ས་གོ་འདི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་འཕྲལ་ཁམས་ཅིག་ཁར་རྐྱབ་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་ཏེ་རྩེད་འགྲན་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་ལ་ལུ་ཅིག་གིས་ཏེ་རྩེད་འགྲན་ཁག་གསུམ་འབད་ཚར་ཏེ་ཡོདཔ་ཨིན་མས། ཏེ་ད་རེས་RTC་Women's་FC་གིས་ཏེ་རྩེད་འགྲན་ཁག་གསུམ་ཆ་ར་གི་ནང་ལས་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་དེ་འདུག། ད་ལྟོ་ཚུན་RTC་Women's་FC་གིས་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཡོངས་བསྡོམས་ལུ་གོལ་23་བཙུགས་ཡོདཔ་ད་གོལ་གཅིག་ར་མ་ཤོརཝ་ཨིན་མས། དེ་ཡང་རྩེད་འགྲན་དང་པའི་ནང་སྤ་རོ་Women's་FC་ལུ་གོལ་8་བཙུགས་ཏེ་རྒྱལ་ཡོདཔ་ད་དེ་གི་ཤུལ་ལས་སྐྱེས་ལོ་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀ་ཌེ་མི་ལུ་གོལ་8་བཙུགས་ཏེ་རྒྱལ་ནུག། དེ་ལས་རྩེད་འགྲན་གསུམ་པའི་ནང་ཨོ་རྒྱན་ཨེ་ཀ་ཌེ་མི་Women's་FC་ལས་གོལ་7་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ཏེ་གནས་རིམ་གཉིས་པའི་ནང་སྐུགས་6་ཐོབ་མི་སྤ་རོ་Women's་FC་ཡོདཔ་ཨིན་མས། སྡེ་ཚན་འདི་གིས་རྩེད་འགྲན་དང་པའི་ནང་RTC་Women's་FC་ལས་ཕམ་སོཔ་ཨིན་རུང་རྩེད་འགྲན་གཉིས་པ་དང་གསུམ་པའི་ནང་རྩི་རང་Women's་FC་དང་United Phuentsholing Women's་FC་ལས་རྒྱལ་ནུག། དེ་ལས་གནས་རིམ་གསུམ་པའི་ནང་ཐིམ་ཕུག་City Women's་FC་ཨིནམ་ད་སྡེ་ཚན་འདི་གིས་ད་ལྟོ་རྩེད་འགྲན་ཁག་གཉིས་ལས་མ་འབདཝ་ཨིན་མས། དེ་ཡང་རྩེད་འགྲན་དང་པའི་ནང་Transport United Ladies་ལས་རྒྱལ་ཡོདཔ་ད་རྩེད་འགྲན་གཉིས་པའི་ནང་སྐྱེས་ལོ་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀ་ཌེ་མི་ལས་རྒྱལ་ནུག། དེ་བཟུམ་སྦེ་གནས་རིམ་བཞི་པའི་ནང་Transport United Ladies་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་དང་པའི་ནང་ཐིམ་ཕུག་City Women's་FC་ལས་ཕམ་སོཔ་ཨིན་རུང་རྩེད་འགྲན་གཉིས་པའི་ནང་United Phuentsholing Women's་FC་ལས་རྒྱལ་ནུག། དེ་ལས་གནས་རིམ་ལྔ་པའི་ནང་ཨོ་རྒྱན་ཨེ་ཀ་ཌེ་མི་Women's་FC་ཨིནམ་ད་སྡེ་ཚན་འདི་གིས་སྐྱེས་ལོ་21་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀ་ཌེ་མི་ལས་རྒྱལ་ཡོད་རུང་RTC Women's་FC་ལས་ཕམ་སོཔ་ཨིན་མས། དེ་དང་གཅིག་ཁར་རྩི་རང་Women's་FC་དང་United Phuentsholing Women's་FC་གིས་སྐུགས་རེ་རེ་ཐོབ་སྟེ་ཡོདཔ་ད་སྐྱེས་ལོ་21་དང་17་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀ་ཌེ་མི་སྡེ་ཚན་གཉིས་ཀྱིས་སྐུགས་གཅིག་ར་ཐོབ་མ་ཚུགས་པར་འདུག། དེ་ལས་དགེ་ལེགས་ཕུག་City Women's་FC་གིས་ད་ལྟོ་ཚུན་རྩེད་འགྲན་གཅིག་ར་མ་འབདཝ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་10་གྱིས་དོ་འགྲན་འབད་དོ་ཡོདཔ་ད་ད་རེས་གོ་རིམ་དང་པའི་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་སྡེ་ཚན་དྲག་ཤོས་དྲུག་གིས་དབྱེ་རིམ་དང་པའི་འགྲན་བསྡུར་ནང་གོ་སྐབས་ཐོབ་ནི་དང་གཞན་མི་སྡེ་ཚན་བཞི་གིས་དབྱེ་རིམ་གཉིས་པའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཏེ་བཤད་གྲྭའི་མཁན་པོ་གཅིག་དང་དྲུང་དཔོན་ལྔ་སྟེ་དེ་ལས་མི་སྡེ་ཞབས་ཏོག་གི་བླམ་གཉིས་ལུ་བཀྲ་ཤིས་ལེགས་དར་གནང་ནུག། འབྲུག་དང་སིང་ག་པོར་གྱི་བར་ན་ལུ་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐབས་བཀག་ནི་གི་ཏེ་གན་ཡིག་གུ་ལུ་མཚན་རྟགས་བཀོད་ནུག། ལུ་ནག་ནང་ཐང་བཟའ་སྟོན་ཆོས་སྤྱི་འོག་ནང་གི་ཁྱིམ་གུང་པ་80་དེ་ཅིག་ཏེ་ཆུ་རུད་ལས་ཉེན་སྲུང་གི་ས་གོ་ནང་ལུ་སྤོ་སྟེ་ལོ་གཉིས་ལང་སོང་རུང་ད་ལྟོ་ཡང་ཏེ་ཤིང་ཆས་ཀྱི་དཀའ་ངལ་ལུ་བརྟེན་ཏེ་ཁྱིམ་ཚུ་རྐྱབ་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17410110དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་འདི་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་4པའི་ཚེས་1ལས་5སྤྱི་ཟླ་5པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1780273དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་17663050གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་5པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱིའི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་4པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་མ་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་བ་སོ་ཆུ་དང་རུ་རི་ཆུ་གི་ཆུ་མཛོད་ནང་ལས་སྤྱི་ཟླ་5པའི་སྤྱི་ཚེས་14དང་15དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཧྲག་རོ་ཆུ་བཤལ་རྐྱབ་ནི་ཨིནམ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་བ་སོ་ཆུ་དང་རུ་རི་ཆུའི་མཐའམ་བདའ་སྟེ་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་བ་སོ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་རྫོང་ཁག་ཁྲོམ་སྡེ་ཚོགས་སྡེ་གསུམ་པའི་ལོ་ངོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུཝ་ཨིནམ་ལས་ཁྲོམ་སྡེ་གཉིས་ཀྱི་ནང་ལུ་ཁྲོམ་སྡེ་བཙག་འཐུ་ཐེངས་བཞི་པའི་དོན་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་སྐོར་ལས་གསལ་བསྒྲགས་འབད་འོང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་དྲུག་པའི་སྤྱི་ཚེས་6ལས་སྤྱི་ཟླ་བརྒྱད་པའི་10ཚུན་ཐིམ་ཕུག་དང་ཕུན་ཚོགས་གླིང་ལུ་བཞུགས་མི་ཚུ་གིས་ལོ་ལྟར་རྫོང་ཁག་ཚེས་10ཡང་ན་རྒྱལ་རབས་དང་སྔར་སྲོལ་གྱི་གསོལ་མཆོད་མ་གཏོགས་དེ་མིན་མི་སྡེ་ནང་ལུ་འཛོམས་ཐོག་ཆོས་ཕྱོགས་ཀྱི་བྱ་བ་ཚུ་འགོ་འདྲེན་འཐབ་མི་ཆོག་ཟེར་ཨིན་མས། སྤྱི་ལོ་2026ལོའི་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་དེ་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་www.ecb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16པ་དང་འཁྲིལ་སྤྱི་ཟླ་ལྔ་པའི་སྤྱི་ཚེས་17ལས་སྤྱི་ཟླ་དྲུག་པའི་སྤྱི་ཚེས་15ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་སྒོ་ར་རྒྱལ་ཁབ་ཀྱི་ཁྲོམ་སྡེ་དེ་ལས་ས་ཕྱོགས་སོ་སོ་ཚུ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དེ་མིན་གྱི་ཤ་ཡི་རིགས་ཚུ་ཚོང་སྒྱུར་འཐབ་སྟེ་ག་དེ་ཅིག་སྦེ་གོང་ཁེའི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་ཚུ་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་ཐེངས་ལྔ་པ་འདི་ཏེ་ནངས་པ་གནངས་ཚེ་ལས་འགོ་བཙུགས་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་གསུང་གྲོས་འདི་ཚུ་ཏེ་གྲོས་གཞི་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་བཅའ་སྒྲིག་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་དཔོན་ནོར་སངས་རྒྱས་མཁའ་འགྲོ་ནཱ་ལུ་བྱོན་ཏེ་ཡོདཔ་ཨིན་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ཏེ་ཞུ་བ་འབདཝ་བཞིན་དུ་ནཱ་གི་ཁ་ཐུག་ལས་དེ་སྦེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་ནཱ་ལུ་དྲི་བ་ཟེར་ར་འདི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ནངས་པ་གནངས་ཚེ་ལས་ཏེ་ང་བཅས་ཀྱི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་བཞུགས་འདི་འགོ་བཙུགས་ནི་མས། ད་ཨ་ནི་འབདཝ་ད་ལུ་དང་པ་དང་པ་ར་ཏེ་ནཱ་ལུ་ཏེ་གྲོས་གཞི་འདི་ཚུ་ཏེ་ག་ཅི་ག་ཅི་ར་ཡོདཔ་ཨིན་ན་ཏེ་ངོ་སྤྲོད་དུམ་གྲ་རེ་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་ཡོངས་ལུ་ཏེ་གུས་ཞབས་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ང་བཅས་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་ནང་ལུ་ང་བཅས་ཀྱིས་གསུང་གྲོས་གནང་ནི་གི་གྲོས་གཞི་ལེ་ཤ་ར་ཡོད་པའི་གི་གྲས་ཁ་ལས་མ་པ་ཁ་ཙ་ཡང་ཞུ་ཡི། ཏེ་དུས་ཅི་ང་བཅས་ཀྱི་གཞུང་གི་དཔྱད་ཡིག་གི་གྲས་ཁ་ལས་ཏི་རུ་གི་དཔྱད་ཡིག་གསུམ་ཡོད་ཟེར་ཞུ་ནི་ལགས། མ་ནི་བིལ་ཟེར་སླབ་ཨིན་མས། དེ་ལས་སྤྱིར་བཏང་གི་དཔྱད་ཡིག་གཉིས། འདི་དང་གཅིག་ཁར་ཕྱི་རྒྱལ་གྱི་རྒྱལ་ཁབ་དང་གཅིག་ཁར་ཏེ་མཐུན་འགྲིག་གི་གན་ཡིག་འདི་ཚུ་གཉིས་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཀྱི་དང་ལེན་གྱི་ཞིབ་ཏེ་སྡེ་པའི་གི་ཚོགས་ཁང་ནང་ལས་ཕར་གསུང་གྲོས་གནང་སྟེ་གིས་འབད་ཞིནམ་ད་ཏེ་ང་བཅས་དང་ལེན་འབད་བའི་གི་ཁག་ཆེ་ཤོས་གནད་དོན་འདི་ཚུ་10དེ་ཅིག་ཡོད་ལགས། ཏེ་འདི་ཚུ་ཡང་གསུང་གྲོས་ཏེ་དང་ལེན་གྱི་སྙན་ཞུ་འདི་ལྷན་ཁག་འགྱོ་སྟེ་གིས་སྦེ་ཏེ་ཚོགས་ཁང་ནང་ཕུལ་བའི་སྒང་ལས་དེ་ལས་བཏུབ་མ་བཏུབ་ཕྱི་གསལ་ནང་གསལ་རྐྱབ་གསུང་གྲོས་གནང་ནི་གི་ས་གོ་ཅིག་བཟོ་སྟེ་ཡོད་ལགས། ཏེ་དེ་ལས་ཚོགས་ཆུང་གི་ཏེ་སྙན་ཞུ་འདི་ཚུ་རེ་རེ་གཉིས་གཉིས་ཐོན་སྲིད། ད་ལྟོ་ཚོགས་ཆུང་འདི་ཚུ་ཕྱག་ལཱ་གནང་མི་ག་ཡོད། ཏེ་འདི་དང་གཅིག་ཁར་ང་བཅས་ཀྱིས་གྲོས་དོན་གྱི་ས་གོ་གསུམ་བཞག་སྟེ་ཡོད་ལགས། ཏེ་གྲོས་དོན་མོ་ཤཱན་ཟེར་སླབ་ཨིན་མས། ཏེ་གྲོས་དོན་སྟབས་བདེཝ་མ་བདེཝ་གནད་དོན་རེ་ཡོད་པ་ཅིན་ཏེ་སྤྱི་ཚོགས་ནང་ལུ་ཡང་ཚོགས་ཆུང་གིས་འབད་ཡང་འཐུས་མི་རང་རྐྱང་གིས་འབད་ཞིནམ་ད་གྲོས་དོན་ཕུལ་འབད་ཞིནམ་ད་ཏེ་གྲོས་དོན་འདི་ཚུ་ཏེ་མཐར་འཁྱོལ་ཡར་སོངམ་འདྲཝ་ཅིག་འབད་བ་ཅིན་དེ་རིགས་ཀྱི་གྲོས་འདེབས་འདི་ཚུ་ཏེ་བསྟར་སྤྱོད་འབད་དགོ་པའི་གི་གདོང་ཁ་ཐོན་འོང་ལགས། དེ་ལས་གཅིག་འདི་ཨ་རྟག་འབད་སྲོལ་ཡོདཔ་བཟུམ་སྦེ་ང་བཅས་ཀྱི་ལོ་ལྟར་རྩིས་ཞིབ་ཀྱི་སྙན་ཞུ་འདི་ཏེ་དམངས་རྩིས་ཚོགས་ཆུང་གིས་སྦེ་སྙན་ཞུ་ཕུལ་འོང་ལགས། འདི་ཏེ་སྤྱི་ཚོགས་ལྷན་བཞུགས་ནང་སྦེ་ཕུལ་འོང་། དེ་ལས་ལོ་ལྟར་གྱི་རྒྱལ་ཁམས་ཀྱི་སྙན་ཞུ་འདི་ཏེ་མི་རྗེ་བློན་ཆེན་གྱིས་འབད་ཞིནམ་ད་ཚོགས་ཁང་ནང་ལུ་ཏེ་སྤྱི་ཚོགས་ལྷན་བཞུགས་ནང་འབད་ཞིནམ་ད་དེ་སྦེ་ཕུལ་སྲོལ་ཡོད་མི་འདི་ཏེ་ད་རིས་ཚོགས་ཐེངས་ལྔ་པ་ནང་ལུ་ཕུལ་དོ་ཟེར། ཏེ་ད་ལྟོ་བཅུད་བསྡུས་འདི་ཨ་ནེམ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ ཏེ་ཚོགས་དཔོན་འོགམ་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་དེ་ནང་ལུ་ཏེ་གྲོས་གཞི་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དེ་ཚུ་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་གསུང་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་གྲོས་ཆོད་དང་ལེན་གྱི་སྙན་ཞུ་གུ་ཅིག་ཞུ་དགོ་པས་ཟེར་ལགས། ད་དེ་ང་བཅས་ར་ཕྱོགས་བཅུར་འཛིན་སྐྱོང་རིམ་ལུགས་ཀྱི་སྐོར་ལས་ལགས། ད་མེག་སི་སིསི་ཊེམ་འདི་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ཞི་གཡོགཔ་འདི་ཚུ་ཏེ་གྲུབ་འབྲས་བརྟག་ཞིབ་ཀྱི་དོན་ལས་འདི་གནམ་མེད་ས་མེད་ཁག་ཆེ་ཟེར་ད་མེག་སི་སིསི་ཊེམ་འདི་ལགས། ད་ཨིནམ་ད་ལུ་ད་རིས་ང་བཅས་ར་གི་ཏེ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་ད་གསུང་གྲོས་གནང་མི་གི་སྐབས་ལུ་ཏེ་དེ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་གི་ད་ཞི་གཡོགཔ་འདི་ཚུ་ཡང་ད་མེག་སི་སིསི་ཊེམ་ལས་དེ་ལས་བརྟེན་ཏེ་གིས་སྦེ་ཏེ་ལ་ལུ་དགོངསམ་ཞུ་སྟེ་གིས་སྦེ་ལ་ལུ་སེམས་ཤུགས་འདི་ཚུ་ཉམས་ཏེ་གིས་སྦེ་དེ་སྦེ་འགྱོ་བའི་གི་གནས་སྟངས་ནང་འདུག་ཟེར། ད་ང་བཅས་ར་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་འབད་དེ་འབད་ཞུ་དེ་ཞིབ་འཚོལ་འདི་ཚུ་འབད་དེ་གིས་སྦེ་ཏེ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་བརྒྱ་ཆ་ཏེ་བརྒྱ་ཆ་9་དེ་ཅིག་ད་དེ་སེམས་དང་མི་ལྡན་པས་ཟེར། ད་ཨ་ནི་འབད་ནི་གི་དེ་ཚུ་དེ་ལས་བཏོན་བཏང་དགོ་པས་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་རུང་ཏེ་གསུང་གྲོས་ཅིག་ག་དེ་སྦེ་གནང་ནི་ཨིན་ན་ཟེར་མི་ཅིག་ལགས། ཨ་ནི་ང་བཅས་ཀྱི་འདས་པའི་ཚོགས་ཁང་ད་ཚོགས་ཐེངས་དང་པ་ལས་འགོ་བཙུགས་ཏེ་ཚོགས་ཐེངས་བཞི་པ་ཚུན་ཚོད་ར་གསུང་གྲོས་འདི་གིས་མ་བཏུབ་བཏུབ་སྦེ་ཕུལ། ཏེ་གསུང་གྲོས་ཕུལ་ཞིནམ་ད་ལུ་ད་ཕྱོགས་བཅུར་འཛིན་སྐྱོང་ཟེརཝ་ད་ལུ་མེགསི་མོ་ཌེ་རེ་ཤཱན་ཟེར་སླབ་ཨིན་མས་ཨིང་སྐད་ནང་། ད་ཨ་ནི་གིས་འབད་ཞིནམ་ད་དེ་གི་ནང་ལུ་དེ་གི་ནང་འཁོད་ནང་ལུ་ཅིག་འདུག་པ་ལགས། ཨ་ནི་ནིཌ་ཨིམ་པུརུབ་མེནཊ། ལགས་ལགས། ཨ་ནི་མི་10་10་གི་གྲལ་ཁར་བཏོན་དགོ་པས། ལགས། དེ་ལས་ཨ་ནི་མི་གི་དབྱེ་ཁག་ཕྱེ་ནི་གི་ཅིག་འདུག་ཅིག་འདུག་ལགས། ད་ཨ་ནི་གིས་འབད་ཞིནམ་ད་ཏེ་སྟབས་བདེཝ་མ་བདེཝ་འཛིན་སྐྱོང་འཐབ་མི་ནི་ད་གཙུག་སྡེ་གི་ད་རང་རང་སོ་སོ་གཙུག་སྡེ་ལས་སྡེ་ཚན་ག་ཅི་ནང་ཨིན་དེ་གིས་འབད་ཞིནམ་རང་རང་སོ་སོ་གི་འགོ་ཁྲིདཔ་འདི་ཚུ་འདུག། འདི་ཚུ་ལུ་ཡང་སྟབས་མ་བདེཝ། དེ་ལས་ཏེ་ད་ཨང་དྲག་ཤོས་ཐོན་མི་འདི་ཚུ་ལུ་ཐོ་ཕོགས་ག་ནི་ཡང་མེད་པའི་གི། ལགས། ཏེ་ཅོ་ཅོ་གི་གྲལ་ཁར་ལ་ལུ་ཅིག་འདི་ཏེ་བཏོན་བཞག་སྦེ་འདི་ལུ་ལེགས་བཅོས་ཀྱི་ལས་རིམ་འདི་ཚུ་ཡང་གནམ་མེད་ས་མེད་ག་ནི་ཡང་མིན་འདུག་ལགས། ད་ད་ལྟོ་ལེགས་བཅོས་ཀྱི་ལས་རིམ་འདི་ཚུ་གཞི་བཙུགས་འབད་དོ་ཟེར་ཏེ་སླབ་ཨིན་མས། ཨིན་དེ་གིས་འབད་ཞིནམ་འདི་གིས་འབད་ཞིནམ་ད་ཕན་རླབས་ཆེ་ཡི་ག་ཟེར་བ་ཅིན་ད་ང་བཅས་ར་གི་ཚོགས་ཆུང་གི་བརྟག་ཞིབ་བསྐྱར་ཞིབ་དབྱེ་ཞིབ་དང་འཁྲིལ་ཏེ་གི་སྙན་ཞུ་དང་འཁྲིལ་ཏེ་འབད་བ་ཅིན་ཞི་གཡོགཔ་མ་ཧེ་ཟེརཝ་ཅིག་འདི་གིས་འབད་ཞིནམ་ད་ད་ཞི་གཡོགཔ་ནང་ལུ་སྤྲོ་བ་མེདཔ། ཏེ་གོ་སྐབས་གཞན་མ་ཐོབ་མ་ཤེས་ཐོབ་པ་ཅིན་ཏེ་དེ་ལས་ཏེ་འདི་གིས་འབད་ཞིནམ་ད་སེམས་ཁམས་སེམས་ཤུགས་ལུ་གནམ་མེད་ས་མེད་ཐོ་ཕོག་སྟེ་འདུག་ཟེར་མི་འདི་ཏེ་མངོན་གསལ་དོད་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་མི་དབྱེ་ཁག་ཕྱེ་སྟེ་གིས་སྦེ་ཨིན་ཅི་མིན་ཅི་ཏེ་ཡོདཔ་ཅིག་ཧ་ལམ་ཐད་རི་བ་རི་བཏོན་དགོཔ་སྦེ་མེན་པ་ལགས། ལགས། དེ་འདི་རང་རང་སོ་སོ་གི་གཙུག་སྡེ་གི་འགོ་ཁྲིདཔ་གི་ཆ་ལུ་བཞག། ཡང་ཅིན་ག་ར་དྲགཔ་སྦེ་ཐོན་ག་ཡང་མི་ཤེས། ཡང་ཅིན་ག་ར་ཅོ་ཅོ་སྦེ་ཐོན་ག་ཡང་མི་ཤེས། ལགས། ཏེ་འདི་ཚུ་ལམ་ལུགས་བཟོ་དགོ་པས་ཟེར་ཏེ་ང་བཅས་ཀྱིས་གྲོས་ཆོད་ཡང་བཏོན། གྲོས་ཆོད་བཏོན་བཞིན་དུ་ང་བཅས་ཀྱིས་གྲོས་ཆོད་འདི་ཡང་ཏེ་བསྟར་སྤྱོད་འདི་ཏེ་གཞུང་གི་ཁ་ཐུག་ལས་བློན་ཆེན་གྱིས་སྦེ་མཛད་དགོ་པས། ཏེ་ཕུལ་འབདཝ་ད་ལུ་བློན་ཆེན་གྱི་ཁ་ཐུག་ལས་ཏེ་མ་པ་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་འདི་གནང་ནུག་ལགས། ལགས། གསུང་གྲོས་གནངམ་ད་ལུ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ར་འབད་རུང་འབད་དེ་གིས་འབད་རུང་འདི་གནམ་མེད་ས་མེད་འགྱུར་བ་མེདཔ་སྦེ་ཏེ་བློན་ཆེན་གྱི་སྙན་ཞུ་ནང་ལུ་མར་ཚོགས་ཁང་ནང་ལུ་དང་ལེན་གྱི་སྙན་ཞུ་ནང་ལུ་དེ་སྦེ་མཐོང་འབདཝ་ད་ལུ་ད་ད་རིས་འབད་བའི་སྒང་ལས་ང་བཅས་ཀྱི་ཏེ་ཚོགས་ཐེངས་བཞི་པ་ནང་ལུ་ལགས། ཏེ་བློན་ཆེན་གྱི་ཁ་ཐུག་ལས་ཏེ་ང་གིས་འབད་ཚུགསཔ་འདི་ཨ་ནེམ་ཅིག་མས། ཏེ་ནཱ་ལས་ཕར་འདི་ང་གིས་འབད་མི་ཚུགས་པས་ཟེར་གསུངས་བཞིན་དུ་ཏེ་ཚོགས་ཆུང་ལུ་ར་ལོག་སྟེ་གིས་སྦེ་ཏེ་ཚོགས་ཁང་གིས་སྦེ་བཀའ་གནང་འགན་ཁུར་སྤྲོད་གནང་ཞིནམ་ད་ད་རུང་ད་ལྟོ་ཚོགས་ཆུང་ཕྱག་ལཱ་གནང་མི་ག་ཡོད་ཡོད་ཟེར་ཞུ་ནི་ལགས། ལགས། ལགས། ད་ཚོགས་ཆུང་གི་གྲུབ་འབྲས་འདི་ད་ནངས་པ་གནངས་ཚེ་དང་ལེན་གྱི་ཞིབ་དཔྱད་ཀྱི་སྙན་ཞུ་ནང་ལུ་ལྷོད། ད་ད་ལྟོ་སྙན་ཞུ་དང་འཁྲིལ་ཏེ་སྙན་ཞུ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ལྟོ་ཚུན་ཚོད་བར་ན་ཚོགས་ཆུང་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་ན་ཡང་གསུང་གྲོས་མང་རབས་ཅིག་གནང་ཡི་ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ད་རིས་ཏེ་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་དང་པ་ནང་གསུང་གྲོས་གནང་། ཚོགས་ཐེངས་གཉིས་པ་གསུམ་པ་བཞི་པ་ནང་ཡང་གསུང་གྲོས་གནང་ཡི་ཟེར། ད་ཨ་ནི་འབདཝ་ད་ལུ་ད་རིས་ཚོགས་ཐེངས་ལྔ་པ་ནང་ཡང་འདི་གྲོས་གཞི་སྦེ་བཙུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ག་དེམ་ཅིག་གི་ཚུན་ཚོད་ལུ་ཏེ་གསུང་གྲོས་གནང་སྟེ་གི་སྦེ་སྡོད་ནི་ཨིན་ན་ཟེར་མི་ཅིག་ལགས། ཏེ་ཡང་ཅིན་ཏེ་ད་རིས་ང་བཅས་ར་གི་རྒྱལ་ཡོངས་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་ཏེ་གསུང་གྲོས་གནང་བའི་གི་སྐབས་ལུ་འབད་དེ་འབད་ཞུ་རུང་ད་ད་རིས་འབད་བའི་སྒང་ལས་ཏེ་ང་བཅས་ར་ད་མེགསི་མོ་ཌེ་རེ་ཤཱན་སླབ་ད་ལུ་ད་འདི་ནང་དུ་ནི་ལས་ནང་ན་ལུ་ཏེ་ང་ད་འདི་ནང་ལུ་གཙོ་ཁག་ཆེ་ཤོས་འདི་ཏེ་ང་བཅས་ར་གི་ཏེ་ལ་ལུ་འདི་གནམ་མེད་ས་མེད་ཏེ་ཕྱོགས་བཅུར་སྦེ་ར་ཡོད་པས། ཨའུཊ་སི་ཊེན་ཌིང་སྦེ་ཡོད་པས། ལ་ལུ་འདི་ནང་ལུ་གནམ་མེད་ས་མེད་ད་ལེགས་ཤོམ་ཅིག་སྦེ་ལ་ལུ་མ་པ་ལས་ཚགས་ཁར་མ་ཚུདཔ་སྦེ་འོང་དགོཔ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོནམ་ཨིན་མས་ཟེར་ཏེ་དེ་སྦེ་གསུངམ་ཨིན་མས་ལགས། ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ད་ལྟོ་ར་ར་མ་ད་ཟེར་ཏེ་ད་ལྟོ་འགོ་བཙུགས་པའི་སྒང་ར་ཨིན་ཟེར། ད་ཨ་ནི་འབདཝ་ད་ལུ་ད་འདི་ཚུ་གསུང་གྲོས་འདི་ཚུ་གནངམ་གནངམ་ས་ར་དེ་སྦེ་སྡོད་ནི་ཨིན་ན་ཡང་ཅིན་ད་དུས་ཚོད་ཅིག་ཐོན་འོང་ག་ལགས། འདི་ཐད་རི་བ་རི་སྦེ་གྲུབ་འབྲས་ཅིག་ཐོན་ནི་གི་དོན་ལས་ལགས། ད་ང་བཅས་ཚོགས་ཁང་གི་ལམ་ལུགས་འདི་ད་ང་བཅས་ར་གི་བྱ་བའི་གནས་ཆེན་ནང་འབད་དེ་གིས་འབད་ཞུ་རུང་ད་དང་ལེན་འབད་བའི་སྐབས་ལུ་མ་པ་ལས་ར་ གྲོས་ཆོད་འདི་སྤྲོ་ར་མ་སྤྲོ་བར་སྣང་མེད་བཅུག་སྟེ་བཞག་ད་པ་ཅིན་འདི་གི་ཐབས་ལམ་སོ་སོ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་གྲོས་ཆོད་དང་འཁྲིལ་ཏེ་གིས་སྦེ་གསུང་གྲོས་གནང་མི་སྐབས་ཡོད། ཏེ་ཕྱག་ལཱ་གནང་མི་སྐབས་ཡོད། བསྐྱར་ཞིབ་འབད་བའི་སྐབས་ཡོད་ཟེར་བ་ཅིན་ད་ཨ་ནི་འདི་ང་བཅས་ཀྱིས་ངོས་ལེན་འབད་ཞིནམ་ད་དོ་རུང་དུས་ཚོད་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་གནད་དོན་ད་ཕྱོགས་བསྒྱུར་འཛིན་སྐྱོང་གི་རིམ་ལུགས་ཀྱི་ཐད་ཁར་ལྷོདཔ་ད་ལུ་འདི་གནད་དོན་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་ར་བཏང་ནི་གི་ཐད་ཁར་འདི་རང་གི་ཁ་ཐུག་ལས་ཞུ་ནི་མེད། ད་ཁོང་ར་ད་རྒྱལ་གཞུང་ཞི་གཡོག་ལྷན་ཚོགས་ར་འབད་རུང་ར་རང་དབང་གི་གཙུག་སྡེ་རྩ་ཁྲིམས་ལས་བརྟེན་མི་གི་གཙུག་སྡེ་ཨིན། རྒྱལ་ཁབ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ད་ལུ་ང་བཅས་ར་གི་སེམས་ཁར་དྲན་དགོཔ་འདི་མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་གསེར་གྱི་ཐིགས་པ་འདི་སྲིད་བྱུས་བཅའ་ཁྲིམས་ག་ཅི་ར་ཨིན་ཏེ་གིས་འབད་རུང་མཇུག་མ་བསྡུཝ་ད་རིས་ཙམ་ནངས་པ་འབད་རུང་སོང་ཟེར་ཏེ། ལགས། ཏེ་འདི་ད་ང་བཅས་ར་གི་སྒྲུབ་བྱེད་དང་འཁྲིལ་ཏེ་འབད་བ་ཅིན་འདི་མཇུག་མ་བསྡུཝ་ཐད་རི་བ་རི་ཨིན་མས་པ་ལགས། ད་ཨིན་ཏེ་གིས་འབད་ཞུ་རུང་ད་ང་བཅས་ར་གིས་གསུང་གྲོས་གནང་དོ་བཟུམ་འབད་བ་ཅིན་མ་པ་ནངས་པ་གནངས་ཚེ་སྙན་ཞུ་ནང་ལུ་ཐོན་དང་ལེན་གྱི་ཞིབ་དཔྱད་ཀྱི་སྙན་ཞུ་ནང་ལུ་ད་ད་ལྟོ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ར་འབད་རུང་འདི་ངོས་ལེན་མ་མཛད་པར་རྩ་དང་པོ་ལས་ར་ཞུཝ་འདི་མེན་མས་ཟེར་ཞུ་ནི་ལགས། ད་ཁོང་གིས་ཐབས་ལམ་རྣམ་པར་སྣ་ཚོགས་བསྟེན་མི་ག་ཨིན་མས་ལགས། ད་ག་དེ་སྦེ་སྟབས་བདེ་ཏོག་ཏོ་བཟོ་དྲག་ག། ད་ཐབས་ལམ་འདི་ང་བཅས་ཀྱིས་བཙུགས་ཞིནམ་ད་འདི་ལཱ་ཐད་རི་བ་རི་མཐར་འཁྱོལ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ཐེབས་ག་ཅི་བསྟེན་དགོཔ་འདུག་ག། ཡང་ཅིན་འདི་རྩ་མེད་བཏང་པ་ཅིན་འདི་གི་ཚབ་མ་ཅིག་འདི་དགོ་ནི་མས་པ་ལགས། ནི་མེན་པ་ཅིན་དོ་རུང་ཏེ་བརྟག་ཞིབ་ཀྱི་ཏེ་རིམ་ལུགས་ཅིག་མེདཔ་བཏངམ་ད་ལུ་གསརཔ་ཅིག་དགོ་པས་པ་ལགས། ཏེ་ཨ་ནི་ཚུ་ཐབས་ལམ་འདི་ཚུ་ད་ལྟོ་བསྟེན་མི་ག་ཨིན་ཟེར་མི་འདི་ང་བཅས་ཀྱི་ལུ་ཤེས་རྟོགས་བྱུང་ཡི། ཨིན་ཏེ་གིས་འབད་ཞུ་རུང་ད་གསལ་ཏོག་ཏོ་འདི་ད་གོམ་ཐེབས་མ་འབབ་འདི་རྩ་དང་པོ་ལས་ར་མེན་མས། ཕྱག་ལཱ་ཡང་གནང་མི་ག་ཨིན་མས། སྟབས་བདེ་ཏོག་ཏོ་ཡང་ལེ་ཤ་ར་ཡར་སོང་འདུག། ཧེ་མ་དང་ཕྱདཔ་ད་ད་རུང་ཁ་སྐོང་འདི་གིས་སྟབས་བདེ་ཏོག་ཏོ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ད་ཨིན་ཅི་མིན་ཅི་ང་བཅས་ཀྱིས་ཞུ་བ་ཕུལ་དོ་བཟུམ་སྦེ་ར་ད་ཐད་རི་བ་རི་སྦེ་འགྱོ་བཏུབ་རབ་ཨིན་མས། ལགས། ཏེ་འགྱོ་མ་བཏུབ་པ་ཅིན་ཏེ་ཐབས་ལམ་ག་ཅི་ཨིན་ན། ཏེ་རྩ་དང་པོ་ལས་ར་ད་དེ་འབདཝ་ད་དུས་ཚོད་འདི་ང་བཅས་ཀྱིས་ཏེ་ད་རིས་གསུང་གྲོས་གནང་ཁ་ཙ་ཁ་ཉིནམ་འདས་པའི་གི་ཚོགས་ཐེངས་ནང་ལུ་ཕར་གསུང་གྲོས་གནང་། ཏེ་ནཱ་ལས་ཕར་ད་རུང་གསུང་གྲོས་མ་ཧེ་ཟེབ་ཅིག་བྱུང་སྲིད་ཟེར་ཞུ་ནི་ལགས། ལགས། ཏེ་མཐར་ཐུག་ས་ལུ་ཏེ་དོན་ག་ཅི་གུ་ར་འབད་རུང་ར་ཁྲིམས་གུ་ར་ཐུག་དགོ། ལགས། ཏེ་ཁྲིམས་བསྒྱུར་བཅོས་འབད་སའི་གི་ས་གོ་འདི་ཏེ་ཚོགས་ཁང་ཨིན་ཟེར་ཞུ་ནི་ལགས། ལགས། ཏེ་ཚོགས་ཁང་ཨིནམ་ལས་བརྟེན་ཏེ་གིས་འབད་ཞིནམ་ད་ཏེ་བསྒྱུར་ར་མ་བཏུབ། ཁྲིམས་ཨིན་ཏེ་གིས་འབད་རུང་བསྒྱུར་བཅོས་འབད་དགོ་པའི་གི་དུས་ཚོད་ཤར་འོང་ག་མི་ཤེས། ཏེ་དེ་འབདཝ་ད་ད་ལྟོ་གི་གནས་སྟངས་དང་འཁྲིལ་ཏེ་འབད་བ་ཅིན་ད་ཁྲིམས་འདི་ཚུ་ག་ནི་ཡང་མ་འདྲོག་པར་འབད་ཞིནམ་ད་ད་ལྟོ་ལེགས་བསྒྱུར་འདི་ག་དེ་དྲག་དྲག་ཟབ་ཏོག་ཏོ་སྦེ་མི་དབང་མངའ་བདག་རིན་པོ་ཆེ་གི་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ། རང་གི་ཡོད་མི་ཡོདཔ་འདི་ཤེས་ཞིནམ་ད་ད་ཁྲིམས་གུ་ར་ཤེས་པའི་སྒང་ལས་ཏེ་མཐར་ཐུག་ས་ཨིན་མས་པ་ལགས། ལགས། དེ་ལས་ག་བཟུམ་ཅིག་འགྱོ་འོང་ག་ཡང་སླབ་མི་ཤེས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ཨ་ནི་གུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ད་ཚོགས་ཁང་ནང་ལུ་ད་ཨ་ནི་བཟུམ་མའི་གི་གསུང་གྲོས་འདི་ཚུ་གནང་མི་གི་སྐབས་ལུ་ཅིག་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་སྤྱིར་བཏང་མི་སེར་གྱི་ཁ་ཐུག་ལས་འབད་རུང་སྤྲོ་བ་འདི་ཏེ་ང་བཅས་ར་སྒྲིག་གཞི་གི་ལས་རིམ་འདི་ཚུ་གི་སྐབས་ལུ་གནམ་མེད་ས་མེད་སྤྲོ་བ་བསྟན་ཏེ་གིས་སྦེ་ར་འདི་ཚུ་ཏེ་དེ་སྦེ་གཟིགསཔ་ཨིན་མས་ཟེར་ལགས། ད་ཨ་ནི་འབདཝ་ད་ལུ་ད་རིས་སྒྲིག་གཞི་གི་ལས་རིམ་ནང་ལུ་ད་ཅི་ང་བཅས་ར་ག་དེ་སྦེ་མཐོང་སྣང་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་དྲི་བ་བཀོད་མི་འདི་ཚུ་གི་ཁ་ཐུག་ལས་ད་འཐུས་མི་འདི་ཚུ་གི་ཁ་ཐུག་ལས་སྦེ་ད་དྲི་བ་འདི་ཚུ་བཀོད། དེ་ལས་ཏེ་ང་བཅས་ར་ལྷན་རྒྱས་བློན་པོ་ཅིག་གི་ཁ་ཐུག་ལས་སྦེ་འདི་ནང་ལུ་ཏེ་ལན་འདི་ཚུ་ཏེ་གསུངམ་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་ནང་ལུ་ཏེ་མཇུག་མཐའ་མཇུག་ནང་ལྷོད་པའི་སྒང་ལས་ད་འདི་གྲུབ་འབྲས་ཏེ་ང་བཅས་ར་གིས་ཏེ་རྡོག་རྡོག་རེ་རེ་སྦེ་ཅིག་མི་མཐོང་པས་ཟེར། དྲི་བ་འདི་ཞུ་ལན་འདི་ཕུལ་ཏེ་ཨ་ནེམ་ཅིག་སྦེ་ཏེ་ང་བཅས་ར་གིས་སྤྱིར་བཏང་མི་སེར་གྱི་ལྟདམོ་བཟུམ་ཅིག་སྦེ་ཏེ་མཐོངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ནི་སྒྲིག་གཞི་གི་ལས་རིམ་འདི་ང་བཅས་ཀྱི་ཐབས་བྱུས་མ་ཧེ་ཟེར་ཅིག་སྤྱི་ཚོགས་ཀྱི་ཐབས་བྱུས་ཡོད་པ་ལགས། ལགས། ཐབས་བྱུས་མ་ཧེ་ཟེར་ཅིག་གི་ནང་ལས་ཐབས་བྱུས་ཅིག་ཨིན་ལགས། འདི་པར་ལི་མེན་ཊ་རི་ཊུལ་ཟེར་སླབ་ཨིན་མས། ཏེ་སྒྲིག་གཞི་གི་ཐོག་ལས་དྲི་བ་བཀོདཔ་ཙམ་ཅིག་གིས་ར་འདི་གིས་ཁྱད་པར་མི་བཟོ་ཡི་ག་ཟེར་བ་ཅིན་ཁྱད་པར་བཟོཝ་མས་ཟེར་ཞུ་ནི་ལགས། ན་ཟུག་ཕོགཔ་མས་པ་ལགས། ལགས། ད་དྲི་བ་བཀོད་ནི་འགོ་བཙུགས་ཡི། ཏེ་ལན་འདི་ནང་འཐོན་ཏོག་ཏོ་སྦེ་མ་འཐོན། ལཱ་འདི་ནང་འཐོན་ཏོག་ཏོ་སྦེ་འབདཝ་མེད་ཟེར་བ་ཅིན་ད་མི་སེར་གྱི་སྐུ་ཚབ་འདི་ཚུ་གིས་དྲི་ནི་འགོ་བཙུགས་ཡི། དྲི་བ་བཀོད་ནི་འགོ་བཙུགས་ཡི། ད་ནང་འཐོན་འབད་དགོ་པས་རིགཔ་བསྒྲིམ་དགོ་པས་ཟེར་མི་འདི་ཚོར་སྣང་ཅིག་ཏེ་འདི་གཟིགསཝ་མས་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་སྒྲིག་གཞི་གི་ལས་རིམ་ནང་ལུ་གསུང་གྲོས་བྱུང་སྟེ་གིས་འབད་ཞིནམ་ད་ད་གསུང་གྲོས་ལུ་གཞི་བཞག་ཞིནམ་ད་ཏེ་ཕར་ལས་ཀྱི་ལན་དང་འཁྲིལ་ཏེ་གིས་སྦེ་ལན་འདི་བསམ་པ་ར་མ་རྫོགས་པ་ཅིན་དེ་ལས་རྩོད་བསྡུར་གྱི་ལས་རིམ་འདུག། ལགས། དེ་འབདཝ་ད་ལུ་འཛམ་གླིང་གི་ད་ལམ་ལུགས་རིང་ལུགས་ག་ཅི་ནང་ར་བལྟ་སྟེ་གིས་འབད་རུང་ད་ལྟོ་ང་བཅས་ར་གི་བཅའ་ཡིག་དང་སྒྲིག་གཞི་འཕྲི་སྣོན་འབད་ཡི་ག་ཡོད། ག་ཅི་ནང་བལྟ་སྟེ་འབད་རུང་ཁྲིམས་ཀྱི་མཁས་མཆོག་ག་ལུ་ར་དྲིས་ཏེ་འབད་རུང་ འགྲུལ་སྐྱོད་ཀྱི་ལས་རིམ་འདི་དང་ད་ཨ་ནི་ད་ང་བཅས་ར་གིས་ཕར་40་ཧ་ལམ་ཅིག་དྲི་བ་བཀོད་ནི་འགོ་བཙུགས་པའི་སྒང་ལས་ཨ་ནི་ལུ་ལྟ་དྲངས་ཏེ་གིས་འབད་ཞིནམ་ད་རྩོད་བསྡུར་ཡང་འཐོན་སྲིད། རྩོད་བསྡུར་འཐོན་པ་གིས་མ་ཚད་རྩོད་བསྡུར་ལས་བརྟེན་ཏེ་གིས་འབད་ཞིནམ་ད་དེ་ལས་མོ་ཤཱན་ཟེར་ཏེ་དེ་ལས་གྲོས་དོན། གྲོས་དོན་འབད་བའི་སྒང་ལས་དེ་ལས་ཏེ་གྲོས་ཆོད་ཐོན་འོང་ལགས། གྲོས་ཆོད་ཐོན་པའི་སྒང་ལས་ཏེ་ཚོགས་སྡེ་འདི་ཚུ་ཏེ་གྲོས་ཆོད་ལུ་དང་ལེན་མཛད་དགོ་པས། དང་ལེན་མཛད་མ་ཚུགས་པ་ཅིན་དུས་དང་དུས་མཉམ་གྱི་དྲི་བ་ཐོནམ་མས་པ་ལགས། ད་ཨ་ནི་འགྲུལ་སྐྱོད་ཀྱི་ལས་རིམ་གྱིས་འབད་ཞིནམ་ད་ཏེ་འདི་གི་ཐབས་ལམ་དེ་ལས་ཕར་ད་ཏེ་འཕྲོ་མཐུད་ལེ་ཤ་ཡོད་ཟེར་ཞུ་ནི་ལགས། ད་འགྲུལ་སྐྱོད་ཀྱི་ལས་རིམ་འདི་སྤྲོ་བ་ད་ལྟོ་མི་སེར་འབད་རུང་ར་སྤྲོ་བ་འདུག། དེ་འབདཝ་ད་འདི་གི་གྲུབ་འབྲས་མེད་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། ད་གྲུབ་འབྲས་འདི་དྲི་བ་བཀོདཔ་ཙམ་ཅིག་གིས་འདི་གི་ཁྱད་པར་བཟོཝ་མས། ཏེ་དེ་འབདཝ་ད་ལུ་འགྲུལ་སྐྱོད་ཀྱི་ལས་རིམ་ལས་བརྟེན་ཏེ་གིས་སྦེ་གྲོས་ཆོད་འདི་ག་ནི་ཡང་བཏོན་ནི་མེད་ཟེར་ཞུ་ནི་ལགས། ཏེ་གཅིག་འདི་ཕན་པ་ག་ཅི་ཡོད་ཟེར་བ་ཅིན་མི་སེར་ལུ་གོ་བརྡ་སྤེལ་ནི་གི་གནད་དོན་གཅིག་ལུ་དྲི་བ་བཀོདཔ་ཙམ་ཅིག་གིས་ཕར་ལས་ལན་སླབ་གསུངམ་ཙམ་ཅིག་གིས་འདི་གིས་མི་སེར་ལུ་ཏེ་གོ་བརྡ་སྤེལ་ནི་གི་ཐབས་ལམ་ཅིག་ཨིན་མས། འདི་གིས་ཕན་རླབས་ཅིག་འདུག། འདི་གིས་མ་དོ་བར་ད་དྲི་བ་གིས་འབད་ཞིནམ་ད་ཏེ་གྲོས་དོན་དེ་ལས་གྲོས་ཆོད་དེ་ལས་རྩོད་བསྡུར་གྱི་ལས་རིམ་དེ་ལེ་ཤ་དེ་ལས་ཕར་འཕྲོ་མཐུད་འབད་ནི་གི་ས་གོ་ཅིག་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རུང་འཕྲོ་མཐུད་དེ་ཅིག་ད་ང་བཅས་ར་ད་རེས་ཏེ་གྲོས་ཆོད་དང་ལེན་གྱི་སྙན་ཞུ་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་ད་སྤྱི་ལོ་2022དང་ཏེ་23གྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་རིག་ཆོས་ཚན་ལྷབ་མི་སློབ་ཕྲུག་ཚུ་གི་དོན་ལས་ལགས། ད་ང་བཅས་ར་ཨཱརཊསི་སི་ཊུ་ཌེནཊ་འདི་ཚུ་གི་ཏེ་དོན་ལས་ཨིན་མས་པ་ལགས། འདི་ཚུ་གིས་ད་ང་བཅས་ར་ད་རེས་ཤེས་རིག་གི་སྲིད་བྱུས་འདི་ཚུ་ཏེ་གསོ་སྟེ་འོངམ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་གི་ད་འདི་ནང་ལུ་ཏེ་ནང་རིག་ཆོས་ཚན་ལྷབ་མི་འདི་ཚུ་གིས་ཏེ་སློབ་རིམ་12པ་འདི་མཐར་འཁྱོལ་ཞིནམ་ལས་ཏེ་ཁོ་ར་ཡང་ཏེ་ང་བཅས་ར་ཏེ་མཐོ་རིམ་ཤེས་ཚད་འདི་ནང་ལུ་ཏེ་ལྷབ་ནི་གི་དོན་ལས་གོ་སྐབས་མ་ཐོབ་པས། འབདཝ་ད་ལུ་ཏེ་ད་རེས་ཏེ་ནཱ་ཅིག་ག་ཅི་ཁྱད་དེ་གིས་སྦེ་འདུག་ཟེར་བ་ཅིན་ད་མ་དངུལ་ལོགས་སུ་སྦེ་ར་འདི་ཚུ་ཏེ་ཐབས་ལམ་བཏོན་ནི་གི་དོན་ལས་ཏེ་མ་དངུལ་འདི་ཚུ་ར་བཞག་སྟེ་གིས་སྦེ་ཡོད་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་འབདཝ་ད་ལུ་ཐབས་ལམ་ཟེརཝ་ད་ལུ་ཐབས་ལམ་ག་ཅི་བཟུམ་ཅིག་ར་ཏེ་སྒྲིག་སྟེ་གིས་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། ག་ཅི་སྦེ་ཟེར་བ་ཅིན་ད་རེས་ཁོང་ལོ་ངོ་གསུམ་བཞི་དེ་ཅིག་ཏེ་ག་ནི་ཡང་འབད་མ་ཚུགས་པར་ལུས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ནི་ང་བཅས་ར་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་བསྒྱུར་བཅོས་འབདཝ་ད་ལུ་ཏེ་གུ་ཡངས་ཏོག་ཏོ་སྦེ་རྒྱ་སྦོམ་སྦེ་མནོ་བསམ་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་སྲིད་བྱུས་ག་ཅི་ར་འབད་རུང་ཧང་སྟོང་མ་ཐོན་རྐྱབ་པའི་སྒང་ལས་འདི་གི་བྱེམ་ཕོག་མི་འདི་ཚུ་ལུ་ཏེ་འདི་བདག་འཛིན་འཐབ་ནི་གི་བྱེམ་བསུབ་ནི་གི་ས་གོ་མ་བཟོ། འདི་མནོ་བསམ་མ་བཏང་པར་སྲིད་བྱུས་འདི་འཇམ་ཏོང་ཏོ་སྦེ་ཕར་ཏེ་ཨེབ་ལྟ་རྐྱབ་འགྱོ་བའི་སྒང་ལས་ཏེ་དེ་བཟུམ་གྱི་དཀའ་ངལ་ཐོནམ་མས་པ་ལགས། ལགས། ཏེ་བྱེམ་འདི་ག་ལུ་ཕོགཔ་མས། ཏེ་ང་བཅས་ར་འབྲུག་པའི་མི་སེར་ལུ་ར་ཕོགཔ་མས་པ་ལགས། འབྲུག་པའི་གི་ན་གཞོན་འདི་ཚུ་ལུ་ཕོགཔ་ཨིན་མས་ལགས། ལགས། ང་བཅས་ལུ་མི་སྟོབས་མིན་འདུག་ཟེར་ཡོད་མི་འདི་ལུ་ཡང་ཏེ་དེ་བཟུམ་གྱི་བྱེམ་ཕོགཔ་འབདཝ་ད་ལུ་ཏེ་ཡང་ཅིན་སྒྲིག་གི་སྒྲིག་གི་བཏང་སྟེ་གིས་ཆོས་ཚན་ར་མེདཔ་བཟོ་དགོ་ནི་མས། ཏེ་ཧང་སྟོང་མ་བར་ན་ཁོམ་ཅིག་ཁར་ཏེ་སྲིད་བྱུས་གསརཔ་ཕར་བཙུགསཔ་ཅིག་ར་དེ་སྦེ་ཏེ་བཏོག་བཏང་མི་སྒང་ལས་ཏེ་སྟབས་མ་བདེཝ་ལེ་ཤ་ལུ་ར་ཐོན་ཡར་སོ་ཡི། ཏེ་ལེ་ཤ་ལུ་ར་ཐོན་འགྱོ་ནི་འདི་གིས་ར་ཏེ་ང་བཅས་ཚོགས་ཁང་ནང་གསུང་གྲོས་བྱུང་། ཏེ་ན་ཧིང་ང་བཅས་ཀྱིས་གྲོས་དོན་ཡང་ཕུལ། འདི་གི་གྲོས་ཆོད་ཡང་བཏོན་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་འདི་གི་ཐབས་ལམ་འདི་ཚུ་འདི་ད་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ཀྱི་ནང་ལུ་མ་ལྷོད་པར་ཡོད། ཏེ་མ་ལྷོད་པར་ཡོད་ནི་འདི་གིས་ལྷན་ཁག་གི་ཁ་ཐུག་ལས་ག་ཅི་ར་མཛད་དོ་ག། ཏེ་ནངས་པ་གནངས་ཚེ་ང་བཅས་དང་ལེན་ཞུ་སྟེ་སྙན་ཞུ་འདི་ང་བཅས་ཀྱི་ལག་པར་ལྷོད། ཚོགས་ཁང་ནང་ལུ་སྙན་ཞུ་ཕུལ་ཚར། ཏེ་གསུང་གྲོས་འདི་འདི་ནང་ལུ་ཡང་ཏེ་ཨ་ཙི་དགའ་བསུ་ཞུ་བར་འགྱོ་ནི་གི། ལགས། ཏེ་ལྷན་ཁག་གི་ཁ་ཐུག་ལས་གསལ་རིས་ཏོག་ཏོ་སྦེ་ཐབས་ལམ་འདི་ཚུ་ཏན་ཏན་མེད་པ་ཅིན་ཏེ་གསུང་གྲོས་ཨ་ཙི་རྣམ་པ་སྣ་ཚོགས་འབྱུང་སྲིད་ནི་གི་གོ་སྐབས་ཅིག་འབྱུངམ་མས། དེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འདི་གྲོས་དོན་འདི་ཏེ་སྒྲིང་སྒྲི་སྦེ་ར་ཕུལ་ཏེ་ཡོད་ལགས་གཞུང་གིས། ལགས། ཏེ་འདི་བདག་འཛིན་འཐབ་དགོ་པས། མ་དངུལ་ཡོད་རུང་སོ་སོ་སྦེ་གསོག་འཇོག་འབད་དགོ་པས། ཏེ་མ་དངུལ་སོ་སོ་བཞག་ཞིནམ་ད་ཏེ་འདི་ཚུ་ད་ལྟོ་བར་དོ་འཁྱམས་ཏེ་ཡོད་མི་ཨ་ལུ་ཚུ་ཏེ་ག་དེ་སྦེ་བདག་འཛིན་འཐབ་ནུག། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་པ་ལགས། ད་ད་རེས་ཏེ་ང་བཅས་ར་གི་ཁོང་ད་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ཕམ་འདི་ཚུ་གི་ཁ་ཐུག་ལས་འབད་རུང་ཚ་གྱང་ཅིག་ག་ཅི་བཤདཔ་སྨོ་ཟེར་བ་ཅིན་ཏེ་ད་རེས་ང་བཅས་ར་གི་ཏེ་དང་པ་བཟུམ་ཅིག་འབད་བ་ཅིན་ཏེ་ནང་རིག་ཆོས་ཚན་གྱི་སློབ་དཔོན་ཚུ་འབད་དེ་འབད་ཟེར་རུང་ཏེ་ཁོང་ལཱ་མེདཔ་འགྱོ་ནི་མས་ཟེར། ཏེ་གཉིས་པ་ང་བཅས་ར་གི་སློབ་ཕྲུག་ཚུ་ག་ར་ཏེ་ད་རེས་ཏེ་ནང་རིག་གི་འདི་ནང་ལུ་ཆོས་ཚན་འདི་མེདཔ་བཟོ་བའི་སྒང་ལས་དེ་ལས་ཏེ་ང་བཅས་ར་གི་ཏེ་ཁོང་ཏེ་སའིནསི་དང་ཏེ་ཚན་རིག་གི་ཏེ་འདི་ནང་ལུ་ཏེ་རང་ལུ་ལྕོགས་གྲུབ་ཡོད་རུང་མེད་རུང་ཏེ་འདི་ནང་ལུ་ཁོང་གི་ཁ་ཐུག་ལས་ཏེ་འདི་ཚུ་ལྷབ་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་སློབ་ཕྲུག་ཨ་ལུ་འདི་ཚུ་ལུ་འབད་དེ་འབད་ཟེར་རུང་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ཕམ་གྱིས་ཚ་གྱང་འདི་ཚུ་དེ་སྦེ་ར་བཤདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་གསུང་གྲོས་གནང་བའི་གི་སྐབས་ལུ་ནཱ་བུ་གི་ཁ་ཐུག་ལས་ཐབས་ལམ་མ་འདྲཝ་སྦེ་ར་ཏེ་འདི་ཚུ་ག་ཅི་བཟུམ་ཅིག་ར་གནང་ནི་བཟུམ་ཅིག་ཚོར་དོ་ག་ཟེར་མི་ཅིག་ལགས། ད་ནང་རིག་ཆོས་ཚན་ལྷབ་མི་སློབ་ཕྲུག་ཨ་ལུ་ཚུ་མ་པ་འདི་ད་འདི་ད་ལྟོ་རྐྱངམ་ཅིག་མེན་ལགས། ད་སྔོན་མ་ལས་ར་ད་ཚན་རིག་དང་ནང་རིག་གི་སློབ་ཕྲུག་འདི་ཚུ་ཕྱི་ཁར་ཐོན་པའི་སྒང་ལས་ཚན་རིག་ནང་ཡོད་མི་ཡང་དེ་ལས་རྩིས་ཀྱི་ནང་ལུ་ཡོད་མི་ ཨིལ་རྩིས་ཀྱི་ནང་ལུ་གི་ཆོས་ཚན་ལྷབ་མི་འདི་ཚུ་ནང་རིག་གི་དབྱེ་བ་སོ་སོ་ཏེ་དངུལ་རྩིས་ཀྱི་སོ་སོ་ཚན་རིག་གི་སོ་སོ་ཏེ་འདི་ཚུ་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཏེ་མར་ཀེཊ་ནང་ལུ་ཁྲོམ་ཁ་ལུ་ཏེ་གཡོག་གི་གོ་སྐབས་གཟིགས་པ་ཅིན་ཏེ་གཡོག་གི་གོ་སྐབས་ག་ར་ཏེ་ཨེ་ཀའུན་ཊིང་དེ་ལས་ཨིན་ཇི་ནི་ཡར་རིང་ད་ཨ་ནི་ཚུ་གི་གོ་སྐབས་ཨིན་མས་ལགས། ལགས། ཏེ་འདི་ད་ལྟོ་གི་སྟབས་མ་བདེཝ་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ད་ནང་རིག་གི་ཆོས་ཚན་འདི་མ་པ་ལས་ར་མེདཔ་ཡར་སོང་པ་ཅིན་ཟེར་ཏེ་འདི་ག་དེ་སྦེ་འགྱོ་འོང་ག་འདི་རང་གི་ཁ་ཐུག་ལས་ཞུ་མི་ཤེས། དེ་འབདཝ་ད་ལུ་ཏེ་སློབ་དཔོན་འདི་ཚུ་ཡང་ཏེ་མ་ཧེ་ཙིགཔ་ཅིག་ར་ནང་རིག་ཆོས་ཚན་སྟོན་མི་འདི་ཚུ་ཡང་ད་དེ་ལས་ཏེ་སོ་སོ་ཐབས་ལམ་འདི་ཚུ་བསྟེན་དགོཔ་འོང་ལགས། ཡོན་ཏན་སྦྱང་དགོཔ་འོང་ལགས། ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་གུ་གལ་དང་འཁྲིལ་ཏེ་གིས་སྦེ་རང་ཡང་ཏེ་རང་གིས་ཡང་ཏེ་ལག་ཆ་འདི་གྲ་སྒྲིག་མ་འཆམ་ད་ལཱ་ཁག་འདི་ལཱ་ཁག་འདུག་ཟེར་ཞུ་ནི་ལགས། ཨིན་ཏེ་གིས་སྦེ་ཞུ་རུང་ད་ལྟོ་ཊེན་སི་ཤཱན་པི་རི་ཡོཌ་ཟེར་སླབ་མས། ད་ལྟོ་འགྱུར་བ་འགྱོ་བའི་སྒང་ལུ་ཨ་ནི་ད་ཅི་ཞུ་མི་འདི་འགྱུར་བ་འདི་ཐེངས་པོ་ཅིག་ཁར་མེན་པར་འགྲུལ་གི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 ་སྦེ་འབག་མ་འོང་པ་ཅིན་ཨ་ནི་བཟུམ་ནང་ལུ་འགྱུར་བ་འབག་འོང་ནི་འདི་གནམ་མེད་ས་མེད་ལཱ་ཁག་ཨིན། ཐེངས་པོ་ཅིག་ནང་ཏེ་སྐབས་འདི་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ལ་ལུ་ཅིག་འཛག་ལུས་ག་ཏེ་ཆ་ས་མེདཔ་ལུས། ལགས། ཨ་ནི་བཟུམ་འབྱུང་སྲིད་ནི་གི་ཉེན་ཁ་ཡོད་ནི་འདི་གིས་ར་འདི་དང་བསྟུན་བསྟུན་གྱི་སྲིད་བྱུས་འདི་དང་བསྟུན་བསྟུན་གྱི་ལམ་ལུགས་འདི་དང་བསྟུན་བསྟུན་གྱི་མ་དངུལ་ད་ཐད་རི་བ་རི་ང་བཅས་ཀྱི་ད་ཚོགས་ཁང་འདི་ད་ང་བཅས་ཀྱི་ཁྲིམས་བརྩམ་ནི་སྲིད་བྱུས་བསྐྱར་ཞིབ་འབད་ནི་ཏེ་ལྟ་རྟོག་གི་འགན་ཁུར་འབག་མི་འབད་ནི་འདི་གིས་ད་ལགས། ཐད་ཀར་དུ་ཕར་ཕྱག་ལཱ་གནང་མི་འདི་གཞུང་སྐྱོང་འབད་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་སྦེ་འབད་ནི་ཨིན་ཟེར་མི་འདི་ད་ལྟོ་ཏེ་ཁུངས་བཀལ་ཏེ་གིས་སྦེ་ཞུ་མི་ཚུགས་པས། ང་བཅས་ཀྱི་གྲོས་དོན་དང་འཁྲིལ་ཏེ་གིས་སྦེ་གཞུང་སྐྱོང་གི་ཁ་ཐུག་ལས་ཕྱག་ལཱ་ག་ཅི་མཛད་དོ་ག་ཨ་ནི་ལྟ་རྟོག་འདི་ང་བཅས་ཀྱིས་བསྟུན་བདའ་སྟེ་གིས་སྦེ་ཏེ་ཕྱག་ཞུ་ཞུ་ས་འདི་འོང་ཟེར་ཞུ་ནི་ལགས། ད་སྙན་ཞུ་ཅིག་ག་ཅི་འདུག་ཟེར་བ་ཅིན་ད་རིས་ཏེ་གཞུང་ལྟེ་བ་ལས་སྦེ་ཏེ་ང་བཅས་ར་ས་གནས་གཞུང་ལུ་ཏེ་འཆར་དངུལ་གྱི་དབང་ཚད་འདི་བྱིན་ནི་ཨིན་ཟེར་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ག་ཅི་བཟུམ་མའི་གི་ད་ང་བཅས་ར་ས་གནས་གཞུང་གི་ཏེ་གཞུང་ལུ་འཆར་དངུལ་གྱི་དབང་ཚད་བྱིན་ནི་ཨིན་ཟེརཝ་ད་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་ཏེ་ང་ར་ཏེ་ཕར་མོང་སྒར་རྫོང་ཁག་གི་ཏེ་ང་བཅས་ར་རྒེད་འོག་17ནང་ལུ་ཏེ་ལྟ་སྐོར་ནང་སོང་ཡི་ཟེར་ཞུ་ནི་ལགས། དེ་ལས་དུས་ཅི་གི་ལོ་ནང་བཟུམ་ཅིག་འབད་བ་ཅིན་ཏེ་བསམ་རྩེ་རྫོང་ཁག་ནང་ལུ་ཏེ་རྒེད་འོག་15གི་ཏེ་དེ་ནང་ལུ་རྒཔོ་འདི་ཚུ་གཅིག་ཁར་ལུ་ཕྱད་སྦེ་བལྟཝ་ད་ལུ་ཏེ་ཁོང་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་རེས་འཆར་དངུལ་གྱི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་གནང་སྦེ་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་སྒྲིག་གཞི་ལམ་ལུགས་ཅིག་བཏོན་ཏེ་གིས་སྦེ་འོངམ་མས་ཟེར། ད་ཨ་ནི་འབདཝ་ད་ལུ་ལཱ་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར། གཞན་དེ་བཞིན་གྱིས་འབད་བ་ཅིན་ས་གནས་གཞུང་གི་ཏེ་ཁོང་ར་གི་ཏེ་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་མ་དངུལ་འདི་ཚར་གཅིག་ཁོང་གི་ལག་པར་ཡོད་ཞིནམ་ལས་དེ་ལས་ག་ཅི་འབད་ནི་ཨིན་ན་ག་ར་ཏེ་ཁོང་གི་ཏེ་དེ་ནང་ལུ་དབང་ཚད་འདི་ཡོད་ཟེར། ཨིན་རུང་ད་རེས་སྤྱི་ཚོགས་ནང་ལས་བརྒྱུད་དེ་གིས་སྦེ་བཅའ་ཁྲིམས་བཟོ་མི་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ད་རེས་ལྷན་ཁག་ཅིག་གི་ཏེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་འདི་དབང་ཆེ་ཟེར། ད་ཨ་ནི་འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ག་ཅི་གསུང་ནི་ཡོད་ག་ཟེར་ཞུ་ནི་ལགས། ད་ནི་ད་རེས་ང་བཅས་ཀྱི་འཆར་དངུལ་གྱི་དབང་ཚད་ག་ར་ད་ལྟོ་སྒྲིག་གི་སྒྲིག་གི་སྦེ་ཨ་ནི་སྦེ་བསྡུ་བཏང་ནུག་པ་ལགས། ལགས། འདི་ནུབ་གཅིག་ནང་དེ་སྦེ་འགྱོ་འགྱོཝ་རྩ་དང་སྤུ་ལས་ར་མེན་མས། ཟླཝ་གཅིག་གི་ནང་ལུ་འགྱོ་འགྱོཝ་རྩ་དང་སྤུ་ལས་ར་མེན་མས། སྒྲིག་གི་སྒྲིག་གི་སྒྲིག་གི་བཏང་སྟེ་གིས་སྦེ་འཆར་དངུལ་གྱི་དབང་ཚད་འདི་ཚུ་ཏེ་ས་གནས་གཞུང་གི་བཅའ་ཁྲིམས་ནང་གཟིགས་ར་མ་གཟིགས་པར་ཨ་ཙི་ཙི་ཡར་བསྡུ་ཚུགས་ཟེར་སྦེ་ཏེ་དེ་སྦེ་ཏེ་ཡར་སོངམ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་ར་ད་རེས་གྲོས་གཞི་ང་བཅས་ར་གིས་གྲོས་གཞི་ཕུལ། དེ་ལས་གསུང་གྲོས་བྱུང་། ཏེ་གྲོས་གཞི་འདི་ནང་ལུ་བཀོད་དེ་ཡོད་མི་ཏེ་དང་ལེན་འབད་དགོཔ་གཞུང་གི་ཁ་ཐུག་ལས་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་དང་ལེན་གྱི་ཞིབ་ཕྲ་གི་སྙན་ཞུ་འདི་ང་བཅས་ནང་ལུ་ལྷོད་དགོཔ་སྦེ་ཡོད་མི་འདི་ར་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་འབད་བ་ཅིན་ས་གནས་གཞུང་འདི་རང་དབང་གིས་བཙུགས་ཏེ་འབད་དོ་བ་ལགས། འདི་སྲིད་དང་ཐ་དད་པའི་རང་དབང་ཨིན་ལགས། ལགས། ད་ས་གནས་གཞུང་ལུ་ང་བཅས་ཀྱིས་མ་དངུལ་གནང་མི་འདི་ག་དེ་སྦེ་སྤྱོད་ནི་ན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཁོང་རའི་རྫོང་ཁག་ཚོགས་འདུ་འདུག། རྒེད་འོག་ཚོགས་སྡེ་འདུག། ཏེ་ཁོང་ར་གི་ནང་ལུ་གསུང་གྲོས་གནང་ཞིནམ་ད་ཁོང་ར་གི་ལམ་ལུགས་སོ་སོ་ཡོད་ལགས། ལགས། ད་འདི་ནང་ལུ་ག་ཅི་ར་ཧམ་འཛུལ་འབད་བ་ཅིན་ཏེ་ཁྲིམས་འགལ་འགྱོ་སྲིད་ཟེར་ཞུ་ནི་ལགས། ད་བཅའ་ཁྲིམས་འོ་འདི་ད་བཅའ་ཡིག་དང་སྒྲིག་གཞི་ཤུགས་ཆེཝ་ཡར་སོ་ཡི་ཟེར་མི་འདི་ད་ང་བཅས་རྒྱལ་ཁབ་ནང་ལུ་ད་ཏེ་ས་གོ་གཅིག་ནང་རྐྱངམ་ཅིག་མེན། ཏེ་མཐའ་མཐའ་ཁ་ལས་ཕར་དེ་སྦེ་ཏེ་མཇལཝ་ཨིན་མས་ཟེར་ཞུ་ནི་ལགས། ལགས། བཅའ་ཁྲིམས་ཀྱི་དམིགས་པ་འདི་ཅི་ཡོད་རུང་ར་ཏེ་ཕྱག་ལཱ་གནང་མི་སྐབས་ལུ་བཅའ་ཡིག་དང་སྒྲིག་གཞི་འདི་ཚུ་ཤུགས་ཐལ་འགྱོ་སྦེ། ཏེ་དེ་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་བདེ་སྒྲིག་བཟོ་ན་འདི་ཚུ་ཡང་ད་རེས་གསུང་གྲོས་གནང་ཡི་ལགས་ང་བཅས། ལགས། ད་ད་རེས་ལས་ཕར་འབད་བ་ཅིན་བཅའ་ཁྲིམས་བརྩམ་ད་ར་ད་འདི་ནང་ལུ་བགོ་རྐྱབ་ལེ་ཤ་བཙུགས་ཏེ་ཡོད་ལགས་ང་བཅས་ཀྱིས། ལགས། བཅའ་ཁྲིམས་ཀྱི་བཅའ་ཡིག་ཕར་ཚོགས་ཁང་ནང་ཕུལཝ་ད་ར་དམིགས་གཏད་དམིགས་པ་འདི་ཚུ་མ་ཚང་ཚངམ་སྦེ། འདི་ག་ང་བཅས་ཚོགས་སྡེ་ནང་སྡོདཔ་ད་ལུ་ཕྱག་ཞུཝ་ད་ལུ་ཏེ་ཚོགས་སྡེ་ནང་འབད་བ་ཅིན་བཅའ་ཡིག་དང་སྒྲིག་གཞི་འདི་བཅའ་ཁྲིམས་ཀྱི་བཅའ་ཡིག་དང་སྦྲགས་ཏེ་གིས་ར་འདྲ་འདྲ་སྦེ་ར་མ་ཕུལ་བ་ཅིན་ང་བཅས་བཅའ་ཡིག་འདི་ཏེ་ལེན་ནི་ར་མེད་ཟེར། ལགས། བཅའ་ཡིག་དང་སྒྲིག་གཞི་ཡང་ཏེ་ང་བཅས་ཀྱིས་བསྐྱར་ཞིབ་འབད་བཏུབ་པས་ཟེར་བཏང་ནི་ཡོད་ལགས། ད་འདི་ཚུ་ག་ར་འབད་དེ་འབད་བ་ཅིན་ཚོགས་ཁང་གི་དུས་ཚོད་མིན་འདུག་པ་ལགས། བཅའ་ཡིག་དང་སྒྲིག་གཞི་འདི་ཌེ་ལི་གེ་ཊེཌ་ལེ་ཇིས་ལེ་ཤཱན་དབང་ཚད་འདི་ད་ཁྱོད་ར་དེ་འབདཝ་ད་ལུ་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་བཅའ་ཡིག་དང་སྒྲིག་གཞི་འདི་བརྩམ་དགོ་ཟེར་ལགས། ཏེ་བཅའ་ཁྲིམས་ནང་ག་ཏེ་མེད་པའི་གི་བཅའ་ཡིག་དང་སྒྲིག་གཞི་ནང་ལུ་ཏེ་པུས་མོ་རྩ་བ་ལས་བློ་ཐུབ་སྟེ་གིས་སྦེ་བསྟུན་འབད་བ་ལས་ན་ཨ་ནི་འདི་ཁྲིམས་འགལ་ཨིན་ཟེར་ལགས། དེ་འབདཝ་ད་ལུ་ག་ཅི་གི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་བསྐྱར་ཞིབ་བརྟག་ཞིབ་འདི་ཚུ་ཡང་ཏེ་ད་ཕྱག་ལཱ་གནང་མི་ག་ར་ཡོད། ཨིན་ཏེ་གིས་འབད་ཞུ་རུང་ད་ད་ལྟོ་དཀའ་ངལ་སྐབས་སུ་བབ་པའི་གི་དཀའ་ངལ་འདི་ད་ལྟོ་དབང་ཚད་འདི་ཡར་བསྡུ་ཚུགས་ཅིག་སྦེ་ཏེ་ནཱ་ལས་མ་དངུལ་འདི་བཏང་ད་མམ་ཏེ་ཨ་ནཱ་བཀོད་མི་ཆོག་ལོ། ཨ་ནཱ་བཅོ་མི་ཆོག་ལོ། ཡར་བཏང་མི་ཆོག་ལོ། དེ་འབདཝ་ད་ལུ་དངུལ་རྩིས་ལྷན་ཁག་ལུ་ཡང་ཁུངས་ཅིག་འདི་འདུག་ཟེར་ཞུ་ནི་ལགས། དངུལ་རྩིས་ལྷན་ཁག་ལུ་ཁུངས་ཡོད་མི་འདི་མ་དངུལ་འབོར་ཆེ་ཏོག་ཏོ་སྦེ་མར་ལུ་ཕུལ་བཏང་མི་འདི་ཁུངས་ལྡན་སྦེ་ཕར་བཅོ་བཅུག་ནི་གི་དོན་ལུ་ད་ག་དེ་དྲག་དྲག་ཕན་ས་སྦོམ་ཡོད་ས་ཕན་པ་སྦོམ་ཡོད་ས་གི་ས་གོ་ནང་ལུ་བཏང་བཅུག་ནི་གི་ཐབས་ལམ་འདི་བསྟེན་མི་ཟེར་མེན་པ་ལགས། ཡ་འདི་དམིགས་དོན་འདི་ལེགས་ཤོམ་ཡོད་དེ་གིས་འབད་རུང་ད་དེ་འབདཝ་ད་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་འདི་ཧམ་འཛུལ་ཐད་རི་བ་རི་བྱུང་ཟེར། གཅིག་འདི། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ལས་སྣ་ཆུང་ཀུ་ཆམ་ཆིམ་འདི་ཚུ་ཡང་ཏེ་ག་ར་གཞུང་ལྟེ་བ་ལུ་རེ་སྡོད་དགོ། ཏེ་ས་གནས་གཞུང་དབང་ཚད་ར་མེདཔ་འགྱོ་ནི་མས་ལགས། ད་ཨ་ནི་ཚུ་ལུ་གཞི་བཞག་ཞིནམ་ད་ང་བཅས་ཀྱིས་ཏེ་གྲོས་གཞི་བཏོན་ཏེ་ཡོད། ཏེ་ད་གྲོས་འདེབས་སྦེ་ཕུལ་ཏེ་ཡོད། ཏེ་འདི་ཅིག་གི་འདི་གི་ཏེ་ལན་ཅིག་འདི་ཅིག་ཐོན་ཟེར་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་དུས་ཚོད་ཅིག་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་གཞན་དེ་ཅིག་གིས་འབད་བ་ཅིན་ད་ལེ་ཤ་ཅིག་ར་ཡོད་ལགས། ཨིན་རུང་ད་མཇུག་ཅིག་ཏེ་ད་རིས་ས་གནས་གཞུང་ནང་ལུ་ཏེ་ང་བཅས་ར་ཏེ་རྒཔོ་དང་གཅིག་ཁར་ལུ་ཏེ་འབྲེལ་བ་འཐབ་ནི་གི་གོ་སྐབས་ཐོབ། ཏེ་ཁོང་གཅིག་ཁར་ལུ་ཏེ་དེ་སྦེ་བལྟ་སྦེ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་རིས་རྒེད་འོག་ནང་ལུ་ཁག་ཆེ་བའི་གི་གསུང་གྲོས་འདི་ཚུ་ཏེ་ཁོང་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་། རྫོང་ཁག་ཚོགས་འདུ་ནང་ལུ་ར་ཏེ་གསུང་གྲོས་ཁག་ཆེ་ཏོག་ཏོ་འདི་ཚུ་ཁོང་གི་ཁ་ཐུག་ལས་སེལ་ཏེ་གིས་སྦེ་ར་ཏེ་ད་རིས་གཞུང་ལྟེ་བ་ནང་ལུ་ཏེ་ཁོང་གིས་ཕུལ་དོ་ཟེར་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ལགས། ཨིནམ་ད་ལུ་ད་འདི་ནང་ལུ་ཁོང་གི་ཁ་ཐུག་ལས་ལན་གསལ་ཅིག་ཏེ་ཡང་ཏེ་གཞུང་གི་ཁ་ཐུག་ལས་འབད་རུང་འདྲ་ཡང་ལྷན་ཁག་གི་ཁ་ཐུག་ལས་འབད་རུང་ལན་གསལ་ཅིག་ལེགས་ཤོམ་སྦེ་རྩ་ལས་ར་མི་ཐོབ་པས་ཟེར། ད་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་ཚོགས་ནི་ནང་ལུ་ཡང་ཏེ་ཁོང་གི་ཁ་ཐུག་ལས་སེམས་ཤུགས་འདི་ཚུ་ཉམས་ཡོད་ཉམས་དོ་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་དོ་ག་ཟེར་མི་ཅིག་ལགས། ཞུ་ཅིག་ལགས། རྒེད་འོག་ཚོགས་སྡེ་ནང་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ད་ཁ་ཙ་ཁ་ཉིནམ་གི་སྔོན་འགྲོའི་ཞལ་འཛོམས་ནང་ལུ་ཡང་ཏེ་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་གནད་དོན་གསུམ་ལྷོད་ཅི་ཟེར་ཞུ་ནི་ལགས། ལགས། མར་ལས་གནང་བཏང་ནུག་ལགས། ད་གནད་དོན་གཅིག་འདི་ད་མར་ལས་མོང་སྒར་ལས་མས། གནད་དོན་གཉིས་པ་འདི་ཧཱ་རྫོང་ཁག་ལས་མས་ལགས། དེ་ང་བཅས་ཀྱིས་ད་གནད་དོན་འདི་ཅོག་ར་འཐདཔ་སྦེ་སྔོན་མ་ཡང་ཏེ་མར་ལས་གནང་ནུག། ད་འདི་ཚུ་ཡང་ང་བཅས་ཀྱིས་མར་སྔོན་འགྲོའི་ཞལ་འཛོམས་ནང་ལུ་སྔོན་འགྲོའི་ཞལ་འཛོམས་ཚོགས་པའི་གི་སྐབས་ལུ་ཕྱག་ལཱ་ག་ཅི་གནངམ་སྨོ་ཟེར་བ་ཅིན་ད་ང་བཅས་རྫོང་ཁག་ཚོགས་འདུ་ནང་ལས་གནང་བཏང་མི་ཚོགས་ཁང་ནང་ལུ་གནང་བཏང་མི་གི་གནད་དོན་ག་ཅི་ར་ཡོད་དེ་འབད་རུང་སྣང་མེད་བཅུག་བཞག་ནི་མེད་ཟེར་ཞུ་ནི་ལགས། ལགས། ང་བཅས་སྔོན་འགྲོའི་ཞལ་འཛོམས་ནང་ཚུད་ད་འདི་མར་ཚོགས་ཁང་གི་གྲོས་གཞི་སྦེ་ཕུལ་དགོ་པས་མར་ལས་ནཱ་མཐོང་ནུག། ད་ག་དེ་སྦེ་སྨོ་ཟེརཝ་ད་ལུ་ཏེ་གནད་དོན་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་དཔེ་ཏེ་སྔོན་མ་ཡང་དེ་སྦེ་འོང་ཡི་ལགས། གནད་དོན་གསུམ་ཆ་ར་འདི་ལྷན་ཁག་གིས་མཛད་དགོ་པས། ཚོགས་ཁང་ནང་ལས་གྲོས་ཆོད་སོ་སོ་སྦེ་བཏོན་དགོཔ་མེད་པའི་གི་གནད་དོན་ཅིག་ལྷན་ཁག་གིས་སྦེ་འཇམ་ཏོང་ཏོ་སྦེ་ཕྱག་ཞུ་ཚུགས་ནི་གི་གནད་དོན་ཅིག། ཨ་ནི་གནད་དོན་འདི་ཚུ་ང་བཅས་ཡིག་ཐོག་གི་ཐོག་ལས་འབད་ཞིནམ་ད་རུང་སྔོན་འགྲོའི་ཞལ་འཛོམས་ནང་ལུ་ཐུགས་ཐག་གནང་གནངམ་ཨིན་ཟེར་ཡིག་ཐོག་གི་ཐོག་ལས་འབད་ཞིནམ་ད་རང་རང་སོ་སོ་ལྷན་ཁག་ལུ་རྩིས་སྤྲོད་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ལྷན་ཁག་གི་ཁ་ཐུག་ལས་དང་ལེན་གྱི་སྙན་ཞུ་འདི་ང་བཅས་ནཱ་ལྷོདཔ་ཅིག་ཏེ་དང་ལེན་གྱི་སྙན་ཞུ་འདི་ང་བཅས་ཀྱིས་མར་ཏེ་རྫོང་ཁག་ཚོགས་འདུ་ལུ་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་གཞུང་དང་གཅིག་ཁར་ཟེར་ད་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་གཞུང་ལུ་སྙན་ཞུ་ཐད་ཀར་དུ་ཕུལ་ཕུལཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་དང་ལེན་གྱི་ཐབས་ལམ་འདི་ཚུ་ཁོང་གིས་བསྟེན་དགོ་ཟེར་ཞུ་ནི་ལགས། ལགས། དང་ལེན་མ་འབད་བ་ཅིན་ཏེ་གཞུང་གིས་ཁྲལ་ཁྲལ་འབདཝ་ད་ཟ་ལུ་ཤོར་ནིའི་ཉེན་ཁ་ཡོད། ང་བཅས་ཚོགས་ཁང་གི་གྲོས་ཆོད་འདི་ཚུ་ཡང་ཁྲལ་ཁྲལ་འབདཝ་ད་ཏེ་ང་བཅས་གཅིག་ཁར་སྦེ་ཚོགས་ཁང་ནང་ལས་གྲོས་ཆོད་བཏོན་བཏོནམ་འབད་རུང་ར་ཏེ་ཕྱག་ལཱ་མང་ནི་འདི་གིས་ཏེ་ཟ་ལུ་ཤོརཝ་མས་ཟེར། ཏེ་ཨ་ནི་འབད་ནི་འདི་གིས་ར་ང་བཅས་ཀྱིས་མེ་ཀ་ནི་ཛམ་ཐབས་ལམ་ཅིག་ར་ལམ་ལུགས་ཅིག་ར་བཙུགས་ཏེ་གིས་སྦེ་དང་ལེན་འབདཝ་འབད་ས་དྲན་གསོ་འབདཝ་འབད་ས་ད་ཅི་སོ་རན་དོ་མས་ཟེར། ཁྱོད་ཀྱིས་ལན་ཕར་ལས་བཏང་ས་ཟེར་ཏེ། ཏེ་ཨ་ནི་འབདཝ་འབད་ས་ཡོད་ལགས། ལགས། ཁོང་གིས་ཐབས་ལམ་ཨ་ནི་སྦེ་སྒྲིག་དགོ་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ནངས་པ་གནངས་ཚེ་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་ཐེངས་ལྔ་པ་འདི་ཏེ་ནངས་པ་གནངས་ཚེ་ལས་འགོ་བཙུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་གྲོས་གཞི་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དེ་གུ་ཏེ་ད་རིས་གསུང་གྲོས་ཏེ་ང་བཅས་ར་ཏེ་གྲོས་གཞི་གུ་ངོ་སྤྲོད་ཕུལ་ནི་གི་དོན་ལས་ཏེ་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་བ་ཚྭ་ཆུ་དང་རུ་རི་ཆུ་གི་ཆུ་མཛོད་ནང་ལས་སྤྱི་ཟླ་ལྔ་པའི་སྤྱི་ཚེས་14དང་15དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཧྲག་རོ་ཆུ་བཤལ་རྐྱབ་ནི་ཨིནམ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་བ་ཚྭ་ཆུ་དང་རུ་རི་ཆུའི་མཐའམ་བདའ་སྟེ་རྩ་ལས་ར་བྱོན་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་བ་ཚྭ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་རྫོང་ཁག་ཁྲོམ་སྡེ་ཚོགས་སྡེ་གསུམ་པའི་ལོ་ངོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུཝ་ཨིནམ་ལས་ཁྲོམ་སྡེ་གཉིས་ཀྱི་ནང་ལུ་ཁྲོམ་སྡེ་བཙག་འཐུ་ཐེངས་བཞི་པའི་དོན་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་སྐོར་ལས་གསལ་བསྒྲགས་འབད་འོང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་དྲུག་པའི་སྤྱི་ཚེས་6ལས་སྤྱི་ཟླ་བརྒྱད་པའི་10ཚུན་ཐིམ་ཕུག་དང་ཕུན་ཚོགས་གླིང་ལུ་བཞུགས་མི་ཚུ་གིས་ལོ་ལྟར་རྫོང་ཁག་ཚེས་10ཡང་ན་རྒྱལ་རབས་དང་སྔར་སྲོལ་གྱི་གསོལ་མཆོད་མ་གཏོགས་དེ་མིན་མི་སྡེ་ནང་ལུ་འཛོམས་ཐོག་ཆོས་ཕྱོགས་ཀྱི་བྱ་བ་ཚུ་འགོ་འདྲེན་འཐབ་མི་ཆོག་ཟེར་ཨིན་མས། སྤྱི་ལོ་2026ལོའི་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་དེ་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་www.ecb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16པ་དང་འཁྲིལ་སྤྱི་ཟླ་ལྔ་པའི་སྤྱི་ཚེས་17ལས་སྤྱི་ཟླ་དྲུག་པའི་སྤྱི་ཚེས་15ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་སྒོ་ར་རྒྱལ་ཁབ་ཀྱི་ཁྲོམ་སྡེ་དེ་ལས་ས་ཕྱོགས་སོ་སོ་ཚུ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དེ་མིན་གྱི་ཤ་ཡི་རིགས་ཚུ་ཚོང་སྒྱུར་འཐབ་སྟེ་གལ་ཏེ་ཅིག་སྦེ་གོང་འཁོད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་ཚུ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱིའི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་དེ་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་5་སྤྱི་ཟླ་ལྔ་པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་ཚང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1782783དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་176305་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་བཤད་གྲྭའི་མཁན་པོ་གཅིག་དང་སྒྲུབ་དཔོན་ལྔ་ཏེ་དེ་ལས་མི་སྡེ་ཞབས་ཏོག་གི་བླམ་གཉིས་ལུ་བཀྲ་ཤིས་ལེགས་དར་གནང་ནུག། འབྲུག་དང་སིང་ག་པོར་གྱི་བར་ན་ལུ་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐབས་བཀག་ནི་གི་ཏེ་གན་ཡིག་གུ་ལུ་མཚན་རྟགས་བཀོད་ནུག། ལུ་ན་ནང་ཐང་བཟའ་སྟོན་ཆེན་སྤྱི་འོག་ནང་གི་ཁྱིམ་གུང་པ་80་དེ་ཅིག་ཏེ་ཆུ་རུད་ལས་ཉེན་སྲུང་གི་ས་གོ་ནང་སྤོ་སྟེ་ལོ་གཉིས་ལང་སོང་རུང་ད་ལྟོ་ཡང་ཤིང་ཆས་ཀྱི་དཀའ་ངལ་ལུ་བརྟེན་ཁྱིམ་ཚུ་རྐྱབ་མ་ཚུགས་པར་འདུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་ཏེ་བཤད་གྲྭའི་མཁན་པོ་གཅིག་དང་སྒྲུབ་དཔོན་ལྔ་ཏེ་དེ་ལས་མི་སྡེ་ཞབས་ཏོག་གི་བླམ་གཉིས་གསར་བསྐོ་གནང་སྟེ་བཀྲ་ཤིས་ལེགས་དར་གནང་ནུག། གཞལམ་སྒང་དྭངས་མཁར་ལས་སྐྱེས་ལོ་43ལང་མི་མཁས་དབང་ཟླ་བ་ཚེ་རིང་འདི་དར་དཀར་དཔལ་ལྷ་བཤད་གྲྭའི་མཁན་པོ་སྦེ་བསྐོ་བཞག་གནང་སྟེ་བསྟོད་ཚིག་བྱིནམ་གནང་ནུག། ཁོ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་བའི་ཤུལ་གཞུང་དང་རིག་གནས་ཀྱི་ཕྱག་དཔེ་ཚུ་མདོ་སྡེ་བྲག་དང་གསང་ཆེན་ཆོས་འཁོར་བཤད་གྲྭ་དེ་ལས་རྟ་མགོ་ནང་པའི་ཆོས་ཐོག་གི་གཙུག་ལག་སློབ་གྲྭ་ནང་ལུ་གཟིགས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ལྟེ་བའི་ནང་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རིན་ཆེན་གླིང་མཐོ་རིམ་བཤད་གྲྭའི་ལེགས་བཤད་གོངམ་སྦེ་ཕྱག་ཞུ་ནུག། དེ་ལས་ཆུ་ཁ་ནཱ་ཡེ་ཁ་ལས་སྐྱེས་ལོ་52ལང་མི་སངས་རྒྱས་རྡོ་རྗེ་འདི་མགར་ས་རྫོང་ཁག་དགོན་ཟབ་སྲས་ཀྱི་སྒྲུབ་སྡེའི་སློབ་དཔོན་སྦེ་བསྐོ་བཞག་གནང་སྟེ་བསྟོད་ཚིག་བྱིནམ་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་11ལས་སྤུངས་ཐིམ་གྲྭ་ཚང་ནང་འཛུལ་བའི་ཤུལ་ཤུལ་ལས་ནཱ་ལེནྡྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ནང་ལས་འཛིན་གྲྭ་དགུ་པ་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་གྱི་སྒྲུབ་པ་ཉམས་ལེན་ཐེངས་བཞི་གནང་ཡོདཔ་མ་ཚད་ད་ལྟོའི་གོ་གནས་མ་བཞེས་པའི་ཧེ་མ་མགར་ས་དགོན་ཟབ་སྲས་ཀྱི་སྒྲུབ་སྡེའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤུ་ན་ཁ་ལོ་པེ་ས་ལས་སྐྱེས་ལོ་55ལང་མི་བློ་གྲོས་འདི་ནཱ་ལེནྡྲ་རིན་ཆེན་དགའ་ཚལ་གླིང་སྒྲུབ་སྡེའི་སློབ་དཔོན་སྦེ་བསྟོད་ཚིག་བྱིནམ་གནང་ནུག། ཁོ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་པའི་ཤུལ་ནང་པའི་གཙུག་ལག་གི་ཤེས་ཡོན་ཚུ་མདོ་སྡེ་བྲག་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་ལོ་གསུམ་ཕྱོགས་གསུམ་གྱི་ཉམས་ལེན་ཚུ་རྟ་མགོ་རྫོང་ཁག་སྒྲུབ་སྡེ་ནང་གནང་ཡོདཔ་ད་ད་ལྟོའི་གོ་གནས་མ་བཞེས་པའི་ཧེ་མ་ནཱ་ལེནྡྲ་རིན་ཆེན་དགའ་ཚལ་གླིང་སྒྲུབ་སྡེ་ནང་སྒྲུབ་དཔོན་སྦེ་ཕྱག་ཞུ་ནུག། ཏེ་དབང་འདུས་ཕོ་བྲང་རི་བོའི་ས་ལས་ཨིན་མི་དབང་ཕྱུག་འདི་རིན་ཆེན་གླིང་སྒྲུབ་སྡེའི་སློབ་དཔོན་སྦེ་བསྟོད་ཚིག་བྱིནམ་གནང་ནུག། ཁོ་གིས་སྐྱེས་ལོ་11དབང་འདུས་རབ་སྡེ་ནང་འཛུལ་ཏེ་རིག་གཞུང་གི་ཤེས་ཡོན་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྒོམ་ཉམས་ལེན་འདི་དཔལ་གྱི་རིའི་སྒྲུབ་སྡེ་ནང་བཅད་གནང་བའི་ཤུལ་སྤྱི་ལོ་2011ལས་ད་ལྟོ་ཚུན་གྱི་རིང་རིན་ཆེན་གླིང་སྒྲུབ་སྡེའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་དབང་འདུས་ཕོ་བྲང་ཤར་ཕ་ལྡིང་ལས་སྐྱེས་ལོ་48ལང་མི་བསོད་ནམས་ཚེ་རིང་ཡང་ཤར་བདེ་ཆེན་ཆོས་གླིང་གི་སྒྲུབ་དཔོན་སྦེ་བསྐོ་བཞག་གནང་སྟེ་བསྟོད་ཚིག་བྱིནམ་གནང་ནུག། ཁོ་གིས་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་སློབ་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་སློབ་སྦྱོང་མཐར་འཁྱོལ་ཡོདཔ་ཨིན་མས། དེ་ལས་ལྕགས་རི་རྡོ་རྗེ་གདན་གྱི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ད་ཁོ་གིས་ཤར་བདེ་ཆེན་ཆོས་གླིང་སྒྲུབ་དཔོན་སྦེ་ལོ་དྲུག་ལྷག་ཙམ་ཅིག་ཕྱག་ཞུ་ཡོདཔ་ཨིན་མས། ཏེ་དར་དཀར་ན་ལས་ཨིན་མི་རྡོ་རྗེ་རྒྱལ་པོ་འདི་ཚེ་ལུང་འོད་གསལ་ཆོས་གླིང་སྒྲུབ་དཔོན་སྦེ་བསྟོད་ཚིག་བྱིནམ་གནང་ཡོདཔ་ད་ཁོ་གིས་སྐྱེས་ལོ་7ལས་དར་དཀར་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་འཛིན་གྲྭ་དགུ་པ་འདི་རྟ་ལོག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་གྲོ་ལུང་གསང་སྔགས་ཆོས་གླིང་གི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ད་ད་ལྟོའི་གོ་གནས་འདི་མ་བཞེས་པའི་ཧེ་མ་ཚེ་ལུང་འོད་གསལ་ཆོས་གླིང་སྒྲུབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཤར་ངག་དབང་ལས་སྐྱེས་ལོ་52ལང་མི་ཀུན་ལེགས་རྣམ་རྒྱལ་འདི་བྱ་བར་དབྱངས་ཅན་དགོན་པའི་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་རིག་གཞུང་གི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གིས་རྒྱལ་ཁབ་ནང་གི་བླ་ཆེན་མང་རབས་ཅིག་གི་ཞབས་ས་ལས་དབང་ལུང་ཚུ་ཞུ་སྟེ་ལྕགས་རི་སྒྲུབ་སྡེ་ནང་སྒོམ་སྒྲུབ་ཉམས་ལེན་ཚུ་ཡང་གནང་ནུག། དེ་གི་ཤུལ་དར་དཀར་བཀྲ་ཤིས་གཡང་རྩེ་རབ་སྡེ་ནང་སློབ་དཔོན་སྦེ་ཕྱག་ཞུ་བའི་ཁར་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རྒྱ་གར་བྱ་རྒོད་ཕུང་པོ་འབྲུག་དགོན་འོག་མིན་གཉིས་པ་གཙུག་ལག་ཁང་ནང་རྩིས་དྲུང་སྦེ་ཕྱག་ཞུ་ཡོདཔ་ཨིན་མས། མཇུག་ར་དབང་འདུས་དགའ་སེ་ལྕང་སྐྱ་ལས་སྐྱེས་ལོ་42ལང་མི་ཡེ་ཤེས་རྡོ་རྗེ་འདི་ཀུན་བཟང་བདེ་ཆེན་དང་དཔའ་རྩེ་ཁ་སྤྱི་འོག་གི་མི་སྡེའི་ཞབས་ཏོག་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་8ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཕྱག་དཔེ་ཚུ་གཟིགས་པའི་ཤུལ་སེམས་རྟོགས་ཁ་དགེ་འདུན་སློབ་གྲྭ་དང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བའི་ནང་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤྱི་གཞི་བསོད་ནམས་དགའ་ཚལ་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་སྒོམ་སྒྲུབ་ཡང་གནང་ཡོདཔ་ད་ཁོ་གིས་ད་ལྟོའི་གོ་གནས་མ་བཞེས་པའི་ཧེ་མ་སྤྱི་གཞི་དགོན་པ་དང་ཀུན་བཟང་བདེ་ཆེན་གྱི་སྒྲུབ་གཉེར་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་ཀྱི་ཚོགས་ཐེངས་ནང་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བསྐྱར་ཞིབ་སྙན་ཞུ་གུ་གསུང་གྲོས་གནང་ནི་མས། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལ་བ་ཅིན་དགོངས་ཞུའི་ཟུར་ཕོགས་འདི་ཏེ་གོང་ཚད་ཡར་སེང་དང་ཁྲལ་གྱི་ལམ་ལུགས་དུས་མཐུན་བཟོ་མི་ཏེ་དེ་ལས་དཔལ་འབྱོར་གྱི་གནས་སྟངས་འགྱུར་མི་དང་འཁྲིལ་ཏེ་བསྐྱར་ཞིབ་འབད་དགོཔ་ཨིན་མས། གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལཝ་ད་ད་ལྟོ་ལཱ་གཡོག་ནང་ལས་དགོངས་ཞུ་འབད་དེ་དགོངས་ཞུའི་ཟུར་ཕོགས་ལེན་མི་ཚུ་ལུ་དགོངས་ཞུའི་ཐོབ་ལམ་འདི་ལངམ་སྦེ་མིན་འདུག་ཟེར་ཨིན་མས། ཐོབ་མི་འདི་གིས་མ་པ་ལས་ར་མི་ལང་མས་ཟེར་ལགས། ཅ་རྣམས་ཀྱི་གོང་ཚད་འདི་ཚུ་གནམ་མེད་ས་མེད་ཡར་འགྱོ་འབད་འབདཝ་ད་ལུ་ཨ་ནི་འདི་ཚུ་ཡང་ད་འགྱུར་བ་འབད་དགོ་པའི་གི་དུས་ཚོད་ཅིག་ལུ་མ་ལྷོད་ག་ཟེར་མནོ་སྟེ་སྦེ་ད་རེས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་སྦེ་ཏེ་གྲོས་འདེབས་ཁག་བརྒྱད་དེ་ཅིག་ཏེ་ང་བཅས་རའི་ཧོངས་ལས་དེ་སྦེ་བཟོ་སྟེ་ཡོད་ཟེར་ཞུ་དོ་ལགས། ད་རུང་ཁོ་གིས་སླབ་མིའི་ནང་ད་རེས་རྒྱལ་ཁབ་ནང་མི་སྡེ་ཉེན་སྲུང་གི་ཁྱབ་ཚད་འདི་བརྒྱ་ཆ་11དེ་ཅིག་ཨིནམ་ད་དེ་ཡང་འཛམ་གླིང་ནང་མི་སྡེ་ཉེན་སྲུང་གི་ཁྱབ་ཚད་སྤྱི་སྙོམས་ཀྱི་བརྒྱ་ཆ་80ལས 85དེ་ཅིག་ཡོད་མི་དང་ཕྱདཔ་ད་དམའ་ཤོས་ཅིག་ཨིན་མས་ཟེར་བཤད་ཅི། དེ་འབདཝ་ལས་རྒྱལ་ཁབ་ནང་མི་སྡེ་ཉེན་སྲུང་ལུ་ཤུགས་བཏོན་དགོཔ་འདུག་ཟེར་ཨིན་མས། ཏེ་ད་རེས་མ་དངུལ་འདི་གིས་ཞི་གཡོགཔ་དང་སྒེར་གྱི་ལས་སྡེ་ནང་ལཱ་འབད་མི་དེ་ལས་དམག་སྡེའི་འཐུས་མི་ཚུ་ཁྱབ་སྟེ་ཡོདཔ་ལས་མ་དངུལ་འདི་གི་ཁེ་ཕན་ཐོབ་མི་ཧ་ལམ་མི་སྟོང་ཕྲག་70དེ་ཅིག་ལས་མེདཔ་ཨིན་མས། དེ་གིས་སྦེ་གཞུང་གྲྭ་ཚང་གི་དགེ་འདུན་སློབ་གྲྭ་ཚུ་ཡང་ལས་འཆར་འདི་ནང་བཙུགས་ནི་གི་དོན་ལུ་གཞུང་གྲྭ་ཚང་དང་གསུང་གྲོས་གནང་ཡོདཔ་ཨིན་མས། ད་ང་བཅས་ར་གཞུང་གྲྭ་ཚང་ཟེར་བའི་སྒང་ལས་རྒྱལ་ཁབ་འདི་ནང་ལུ་གཙུག་སྡེ་གནམ་མེད་ས་མེད་རྙིང་ཤོས་ཅིག་མས་ལགས། ཏེ་མི་སེར་ཅིག་སྒྲིག་བཅུག་སྟེ་སྦེ་གཞུང་གྲྭ་ཚང་ནང་ལུ་ཕྱག་ཞུ་ཚར་བའི་གི་རྗེས་སུ་ཧ་ལམ་ལོ་བརྒྱད་པའི་སྒང་ལས་ཏེ་ཁོང་ལུ་བལྟ་མི་བཅའ་མི་གནམ་མེད་ས་མེད་ཅིག་ག་ནི་ཡང་མེད་པས། འབདཝ་ད་ལུ་མི་སྡེ་གི་ཉེན་སྲུང་ཅིག་ང་བཅས་ར་གི་གཞུང་གྲྭ་ཚང་གི་དྲག་སྐྱེད་འདི་ཚུ་ཡང་དེ་ནང་ལུ་བཙུགས་དགོཔ་འདི་ཚུ་ཡང་ཁག་ཆེ་ཟེར་ང་བཅས་ཀྱི་ཧོངས་ལས་བསྐྱར་ཞིབ་ཀྱི་སྙན་ཞུ་འདི་ཚུ་དེ་ནང་ལུ་ཡང་འབད་དེ་ཡོད་ཟེར་ཞུ་དོ་ལགས། ཏེ་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་སྙན་ཞུ་གིས་མ་དོ་བར་དཔྱད་ཡིག་བརྒྱད་དང་ཆིངས་ཡིག་གཉིས་དེ་ལས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིན་མས། ཟླཝ་གཅིག་གི་རིང་ལུ་ཚོགས་ནི་ཨིན་མི་རྒྱལ་ཡོངས་ཚོགས་སྡེའི་གསུང་གྲོས་འདི་གཟའ་པ་སངས་ལས་ཚོགས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་སིང་ག་པོར་གྱི་བར་ན་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐབས་བཀག་ནི་གི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཡང་འབྲུག་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ངོ་ཚབ་སྦེ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་དང་ཏེ་སིང་ག་པོར་ལས་དངུལ་རྩིས་བློན་པོ་གི་ངོ་ཚབ་ཀྱིས་བཀོད་ནུག། ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་གན་ཡིག་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་འབྲེལ་དང་མ་རྩ་གཞི་འཛུགས་ཀྱི་ལམ་ལུགས་སྒྲིང་སྒྲིང་བཟོ་ཚུགས་ནི་མས་ཟེར་མས། ཏེ་གན་ཡིག་འདི་འབྲུག་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ལས་སིང་ག་པོར་གྱི་བར་ན་ལུ་ཏེ་དཔལ་འབྱོར་གྱི་མཐུན་ལམ་ཡར་དྲག་བཏང་ནི་གི་དམིགས་དོན་གཙོ་བོ་ཅིག་སྦེ་བརྩིཝ་ཨིན་མས། ཏེ་གན་ཡིག་འདི་གཟའ་མིག་དམར་ལུ་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ནི་ཨིན་མས། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་གཉིས་ཀྱི་ནང་ལུ་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནས་ཡུན་འདི་ཚང་དོ་ཡོདཔ་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་བཙག་འཐུ་གི་དོན་ལུ་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཤུལ་མའི་ས་གནས་གཞུང་གི་འགོ་ཁྲིདཔ་ཚུ་ཏེ་འཕྲུལ་རིག་དང་གཞུང་སྐྱོང་ལམ་ལུགས་ཀྱི་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་དང་འདོད་ཅན་གྱི་འདེམས་ངོ་ཚུ་གི་འབྲི་ལྷག་ཤེས་ཡོན་དང་ཏེ་རིག་རྩལ་གྱི་བརྟག་དཔྱད་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་དང་འདོད་ཅན་གྱི་ཁྲོམ་སྡེ་ཚོགས་སྡེ་ཚོགས་པའི་འདེམས་ངོ་ཚུ་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་དེ་བསྐྱར་ཞིབ་འབད་ཡི་ཟེར་ཨིན་མས། དེ་ཡང་ས་གནས་གཞུང་གི་འགན་ཁུར་སྦོམ་སྦེ་འབག་དགོ་མི་དང་མི་ཚུ་གིས་གནས་རིམ་དམའ་ཤོས་ཚུ་ནང་ཡང་འགོ་ཁྲིདཔ་ཚུ་གི་ལྕོགས་གྲུབ་ཡོད་མི་དགོཔ་སྦེ་སླབ་མི་དང་འཁྲིལ་ཏེ་ཨིན་མས། ཏེ་ད་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ཏེ་ཡོངས་འབྲེལ་འདི་ཚུ་ལཱ་འཐབ་སྟེ་འབད་དགོ་པས། མང་ཤོས་ཅིག་ཏེ་ཨ་ནི་བཟུམ་འབད་ག་ལས་ཏེ་ཤེས་ཡོན་ཨ་ཙི་དགོ་ར་དགོ་པས་ཟེར་མི་ཁོང་ར་གིས་ཨ་ནི་སྦེ་འདུག། ཏེ་ང་བཅས་ཁ་ཐུག་ལས་ད་ཨ་ནི་ཚུ་ལེགས་ཤོམ་སྦེ་ཞིབ་དཔྱད་འབད་དེ་སྦེ་ཏེ་ད་ལྟོ་ཚོགས་པ་ནང་གི་འདི་ཏེ་ཚོགས་པ་འདི་སྤྱི་འོག་འབད་བ་ཅིན་སྤྱི་འོག་གཅིག་ལས་བརྒལ་བདག་འཛིན་འབད་འབད་དགོ་པས། ཏེ་ཨ་ནི་འབད་ནི་འདི་གིས་ད་ཧེ་མ་ཡི་འདི་གིས་འཐུས་ནི་མས་ཟེར། ཏེ་ད་ནཱ་ལས་ཕར་ལུ་གསརཔ་བྱོན་ག་ལས་འདི་ང་བཅས་ཨ་ཙི་ཅིག་ལེའུ་ཨ་ཙི་ཅིག་སོར་ཏེ་སྦེ་ཏེ་དེ་ཚུ་ཡང་ཨ་ཙི་ཧེ་མ་དང་ཕྱད་པ་ཅིན་ཨ་ཙི་ཅིག་ཏེ་དེང་སང་གི་ང་བཅས་ར་ཡོངས་འབྲེལ་འདི་ཚུ་ལག་ལེན་འཐབ་ཚུགས་ནི་ཏེ་ང་བཅས་ར་ཀམ་པིའུ་ཊར་འདི་ཚུ་ཨ་ཙི་རེ་ལག་ལེན་འཐབ་ཚུགས་ནི་འཐབ་ཚུགས་པའི་གི་མི་ངོམ་འདི་ཚུ་ཏེ་ཆུང་ཆུང་ཨ་ནི་སྦེ་རྐྱབ་ནི་འབད་དོ་ཞུ་ནི་སྦེ་ཨིན་ལགས། ཏེ་ཧེ་མ་འབད་བ་ཅིན་ཡིག་ཐོག་བརྟག་ཞིབ་ནང་སྐུགས་བརྒྱ་ཆ་60དང་ངག་ཐོག་བརྟག་ཞིབ་ནང་སྐུགས་བརྒྱ་ཆ་40ཐོབ་དགོཔ་སྦེ་ཨིན་མས། ཨིན་རུང་ད་རེས་ཀྱི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་དེ་གནས་རིམ་གཉིས་སྦེ་བཟོ་སྟེ་ཡོདཔ་ད་དེ་ཡང་གནས་རིམ་དང་པ་དེ་རྒཔོ་དང་དམངས་མི་དང་གནས་རིམ་གཉིས་པ་དེ་ཚོགས་པའི་འདེམས་ངོ་ཚུ་གི་དོན་ལུ་ཨིན་མས། ཆུང་ཆུང་འདི་རྐྱབ་ད་ཁག་གཉིས་སྦེ་རྐྱབ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། རྒཔོ་དང་དམངས་མི་ལུ་གཅིག། དེ་ལས་ཚོགས་པ་ལུ་ཅིག་སྦེ་ཏེ་ཚོགས་པ་གི་འདི་ཧ་ལམ་ཏེ་ད་ང་བཅས་ར་རྒཔོ་དང་དམངས་མི་ར་ཕྱེ་བ་ཅིན་ཚོགས་པ་གི་འདི་ཨ་ཙི་འཇམ་སུ་ཅིག། ཁྲོམ་དཔོན་གྱི་འདི་ཚུ་ཁྱད་ཚད་འདི་ཏེ་ང་བཅས་ར་སྒྲིག་ཁྲིམས་གཙུག་ལག་ཤེས་ཡོན་གྱི་ལག་ཁྱེར་ཆགས་མི་ཅིག་དགོ་ཟེར་ཡོད། ཏེ་དེ་འབདཝ་ད་ལུ་དེ་ནང་ཉམས་མྱོང་འདི་ཚུ་ཨ་ནེམ་ཅིག་དགོ་ཟེར་མི་ཅིག་ཚུད་དེ་མེད་ཞུ་ནི་སྦེ། ཏེ་ད་ང་བཅས་ར་དྲག་པའི་སྦུག་ལས་དྲགཔ་ཟེར་དགོ་པའི་སྒང་ལས་ད་ང་བཅས་ཁྲོམ་སྡེ་ནང་ལུ་འབད་ཞུ་རུང་ཁྲོམ་དཔོན་གྱི་འདེམས་ངོ་སྦེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་ལས་ཏེ་ལོ་ལྔ་དེ་ཅིག་གི་ཏེ་ཧེ་མ་ལས་ཕྱག་ལཱ་གནང་གནང་བའི་ཉམས་མྱོང་ད་ནཱ་ལས་ཕར་འགྱོ་བའི་སྒང་ལས་ང་བཅས་ཀྱིས་ཨ་ནི་ཚུ་སྦེ་ཏེ་འདེམས་འབད་ནི་ཨིན་ཟེར། ཏེ་ད་རེས་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་འདེམས་ངོ་ཨམ་སྲུ་དྲུག་དང་ཕོ་སྐྱེས་དྲུག་གིས་ཐོ་བཀོད་འབད་ཡོདཔ་ད་ཐོ་བཀོད་དེ་གཟའ་ལྷགཔ་ཚུན་ཚོད་འབད་དགོཔབ་ཨིན་མས། དབྱེ་ཞིབ་ཀྱི་བྱ་རིམ་ཡང་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་འགོ་འདྲེན་འཐབ་མི་རྒྱལ་ཡོངས་ཀྱི་ཆོས་རྒྱུགས་ཚུ་དང་ཅོག་འཐདཔ་སྦེ་གནས་ཚད་དང་ལྡན་པའི་ལམ་ལུགས་དང་འཁྲིལ་ཏེ་འབད་ནི་ཨིན་མས། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱིས་བརྟག་དཔྱད་ཆོས་རྒྱུགས་ཀྱིས་མ་དོ་བར་ས་གནས་གཞུང་གི་བཙག་འཐུའི་དོན་ལུ་སྐྱེལ་དྲག་མ་དངུལ་གྱི་ལམ་ལུགས་ཚུ་ཡང་བསྐྱར་ཞིབ་འབད་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་ཧེ་མའི་བཙག་འཐུ་ཚུ་ནང་ཟད་འགྲོ་གཏང་ཐངས་ལུ་བལྟ་སྟེ་ད་ལྟོ་ཡོད་པའི་སྐྱེལ་དྲག་གི་ཟད་འགྲོའི་ཚད་གཞི་དེ་ཡང་དངུལ་ཀྲམ་75,000་སྦེ་ར་བཞག་ཡི་ཟེར་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེའི་གནས་ཡུན་དེ་སྤྱི་ཟླ་ལྔ་པའི་ཚེས་27་ལུ་མཇུག་བསྡུ་ནི་ཨིན་རུང་ཁྲོམ་སྡེ་དེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འོག་ལུ་འཛིན་སྐྱོང་འཐབ་དོ་ཡོདཔ་ལས་ཁྲོམ་སྡེའི་བཙག་འཐུ་དེ་འགོ་འདྲེན་མི་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ལུ་ནག་ནང་གི་ཐང་བཟའ་བཏོན་སྤྱོད་སྤྱི་འོག་གི་ཏེ་ཐུར་ཐོ་མི་མཚོ་ལས་བརྟེན་ཏེ་སྦེ་ཆུ་རུད་ཀྱི་ཉེན་ཁ་སྦོམ་ར་ཡོདཔ་ལས་ལོ་གཉིས་ཀྱི་ཧེ་མ་ལུ་ཁྱིམ་གུང་པ་80་དེ་ཅིག་ཉེན་སྲུང་གི་ས་གོ་ནང་སྤོ་ཡོདཔ་ཨིན་མས། ཨིན་རུང་ཏེ་མི་ཚུ་ད་ལྟོ་ཡང་ཁྱིམ་ཚུ་རྐྱབ་མ་ཚུགས་པར་ཡོདཔ་ད་ཁོང་གིས་སླབ་མི་ནང་ཁྱིམ་རྐྱབ་ནི་གི་དོན་ལུ་ཤིང་ཆས་ཚུ་ཐོབ་ཚུགས་པར་ལཱ་ཁག་འདུག་ཟེར་ཨིན་མས། ལུ་ནག་ནང་ལུ་ཐོ་ཐོ་མི་མཚོ་གི་འོག་ལུ་ར་ཐང་བཟའ་བཏོན་སྤྱོད་གཡུས་ཚན་འདི་ཆགས་ཏེ་ཡོདཔ་ཨིན་མས། ཏེ་གནམ་བྱཱར་ལུ་ཁྱེགས་དང་ཁཝ་ཚུ་ཞུ་སྟེ་མཚོ་འབད་ནི་གི་ཉེན་ཁ་ཡོདཔ་ལས་གཡུས་ཁའི་མི་ཚུ་གིས་གནས་སྐབས་ཅིག་གི་དོན་ལུ་ས་གོ་གཞན་ཅིག་ཁར་སྦ་སྒོ་རྐྱབ་ནི་དང་ལ་ལུ་ཅིག་གིས་སྒར་བཅག་སྟེ་སྡོད་དོ་ཡོདཔ་ཨིན་མས། ཨིན་རུང་དགུན་ལུ་ལོག་ཁོང་རའི་གཡུས་ཁར་འོང་སྟེ་སྡོད་དོ་ཟེར་བཤད་ཅི། གཡུས་ཁའི་མི་ཚུ་གིས་སླབ་མི་ནང་གནམ་བྱཱར་དང་དགུན་ཟེར་མེད་པར་ཕར་ཚུར་གནས་སྤོ་སྟེ་འགྱོ་མི་དགོ་ནིའི་དོན་ལུ་ཉེན་སྲུང་ཡོད་པའི་གནས་སྐབས་ཀྱི་ས་གོ་འདི་ནང་ཁྱིམ་རྐྱབ་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཨིན་མས། དེ་ཡང་ཁྱིམ་ཅིག་རྐྱབ་ནིའི་དོན་ལུ་རྡོ་དང་ས་ཚུ་ཡོད་རུང་ཤིང་བཏོན་ནིའི་དོན་ལུ་ལོ་གཉིས་དེ་ཅིག་འགོར་ནི་མས་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་གི་སྐུ་དྲིན་མ་ལས་གི་སྦེ་ཏེ་ང་བཅས་སོ་ཁ་ར་ཏེ་གཞུང་བཀའ་དྲིན་ཆེ། ཏེ་ཉེན་སྲུང་དང་ལྡན་པའི་གི་ས་གོ་ནང་འདི་ཏེ་ཐོན་ནི་འདི་ཏེ་ཨ་པ་ཆུ་ཕག་གི་ལོ་ཀུ་རེ་སྤོབས་སྦེ་སྡོད། ཏེ་ཁྱིམ་འདི་མ་པ་ལས་ར་སྤོབས་ཐབས་མེད་ཅི། སྤོབས་ནི་མེད། མི་བཏུབ་མ་བཏུབ་གནམ་མེད་ས་མེད་ཡོད། ཏེ་ཨ་ནི་སྤོབས་ནི་མེད་པས། ཏེ་ད་འདི་བཟུམ་ཅིག་ཕར་རྐྱབ་མ་ཚུགས། ཏེ་རྐྱབ་གེ་ཟེར་ཤིང་མེད། ད་རུང་མི་ཚུ་གིས་སླབ་མི་ནང་གཞིས་སྤོ་འགྱོ་ཚར་བའི་ཤུལ་ལུ་ཁྱིམ་རྐྱབ་ཚུགས་ག་མི་ཚུགས་ར་མི་ཤེས་པས་ཟེར་ཨིན་མས། ད་རེས་ནངས་པ་འབདཝ་ད་ཏེ་ཕར་ཆུ་ཕག་གི་ལོ་ཁྱིམ་རྐྱབ་དགོ་ཟེར་ན་ཏེ་ང་བཅས་ད་བརྒྱ་ཆ་ལས་མི་30་དེ་ཅིག་གིས་ཏེ་ཨ་ནི་ཅིག་ཏེ་ཁྱིམ་ཅིག་རྐྱབ་ཚུགས་མ་ཤེས། ཏེ་བརྒྱ་ཆ་ལས་40་ཟེར་མི་འདི་ཚུ་ཏེ་མི་ཉམ་ཆུང་རང་དང་མཉམ་ང་བཅས་ཅོག་ར་འཐད་ང་བཅས་བཟུམ་སྦེ་སྡོད་མི་འདི་ཚུ་ག་ར་ཏེ་ཁྱིམ་མ་པ་ལས་ར་ཏེ་ཕར་ཏེ་རྐྱབ་ནི་འདི་ཏེ་ང་བཅས་ཀྱིས་འབད་མི་ཚུགས་པས། ཆརཔ་རྐྱབ་ད་ཏེ་ཆརཔ་ནང་ན་ནང་འཁོད་ནང་འཛུལ་མས་ལགས། རླུང་མ་གིས་གནམ་མེད་ས་མེད་རླུང་མ་འབུད་དྲགས་འབད་ང་བཅས་ཕར་གི་ས་གོ་ནང་། ཏེ་ཨ་ནི་འབད་ཞིནམ་ལས་ཏེ་པ་འབད་སྒང་ལས་ག་ར་ཤོ་ཤོ་འདི་ཚུ་སྤེལ་བཏང་ཚར་སྒང་ལས་ཏེ་ང་བཅས་ཆུ་འདི་ག་ར་ནང་འཁོད་ནང་མས། ཤིང་ཕུད་རྡོག་ཅིག་མར་ལས་རྟ་གཅིག་གི་ཁོ་ཆ་མར་ཤང་ས་ཟེར་མི་འདི་ཁ་ལས་ཤིང་མར་ལས་སྦེ་ཁོ་ཆ་བཀལ་ད་པ་ནཱ་ལྷོད་ལྷོད་ལྷོད་ཀྱི་དར་ལ་རྩིས་རྐྱབ་པ་ཅིན་རྟ་གཅིག་ལུ་ཏི་རུ་3000་སྤྲོད་དགོ་ལགས། དེ་གིས་ཤིང་ཕུད་རྡོག་གཉིས་ལས་བརྒལ་མི་ལྷོད་ལགས། དེ་ལས་མར་ཤིང་དྲ་ནི་གི་གླ་འདི་དེ་ར་སོ་སོ་སྤྲོད་དགོ་པས་ལགས། དེ་ལས་དོ་རུང་ཡར་ལས་མར་ཚལ་མ་ནང་ལས་འབབ་བཏང་མར་བཀལ་ནི་གི་གླ་འདི་དེ་ར་སོ་སོ་སྤྲོད་དགོ་ལགས། ཏེ་རྟ་གི་དར་ལ་སྤྲོད་གེ་ཟེརཝ་ད་ཏེ་ད་དར་ལ་འདི་ཚད་ལས་བརྒལ་ཡར་སོ་ཡི་ལགས། ཏེ་རང་གིས་བཏོན་ཏེ་གིས་འབད་ད་གེ་ཟེར་བ་དང་པ་ཅིག་ལུ་ཏེ་ཕར་ལས་ཚུར་གནམ་བྱཱར་གྱི་དུས་ཚོད་ནང་ལུ་རྟ་ཡོད་མི་འདི་གིས་ཕར་ལས་ཚུར་རྒྱ་རང་ས་ནང་གི་ལྟོ་བཀོ་སྒྲིག་དགོ་པས་ལགས། དེ་ལས་དགུན་ནང་ཞིང་ནང་བླུག་ནི་གི་ཨ་ཇོ་བཀལ་དགོ་པས་ལགས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་གཞིས་སྤོ་འགྱོ་དགོཔ་ཐོན་པའི་སྒང་ལས་ད་ལྟོ་ཚུན་གཡུས་ཁ་ལུ་ལཱ་རྩ་འགེངས་འབད་མི་འདི་ཁུངས་མེདཔ་བཟུམ་ཅིག་ལུ་འགྱུར་ནི་མས་ཟེར་བཤད་ཅི། འབུབ་སྟེ་འཐུ་སྟེ་རུང་ཡོད་མི་འདི་ཏེ་ཕྲང་ར་ཞུ་བའི་གཡུས་སྒོ་ནང་ལུ་ཏེ་ཁྱིམ་མ་བཏུབ་བཏུབ་སྦེ་རྐྱབ། ལྕགས་ཤོག་ཕུན་ཚོགས་གླིང་ལས་བཏོན་ནཱ་བཀལ་ལྕགས་ཤོག་བཀབ། ཏེ་ཚོན་བཏང་ནང་ན་ཏེ་ཁྱིམ་ས་ལྷ་ཁང་བཟུམ་སྦེ་བཟོ། དེ་སྦེ་ཡར་སོ་ཡི། ད་ནཱ་རྐྱབ་དགོ་པས་ཟེརཝ་ད་ལུ་ད་ཤིང་ག་ཏེ་མེད། ད་ཨ་ནེམ་ཅིག་འབད་མི་འགྲོ་བས། འབད་མི་ཚུགས་པས། མི་ཅོག་རུང་མེད་པ་ལས། ད་ཨ་ནི་ཏེ་ཨ་ནི་མེ་ར་ཅ་ལ་བཏགས་ནི་ཡོད་ལོ། ཏེ་ཨ་ནི་ད་ཨ་ནི་བཏུབ་སྦེ་སྡོད་ནི་མས་ཨིན་ཏེ་ལགས། སྦོམ་ར་རྐྱབ་དགོ་མ་ར་ཤིང་གནམ་མེད་ས་མེད་བཏོན་དོ། ཤིང་འདི་གིས་ད་ཡི་གེ་ད་ལ་ནོ་ནོ་གནས་པས། ཏེ་ས་གོ་གཞན་ཁར་གཞིས་ཆགས་ནིའི་དོན་ལུ་མ་དངུལ་གྱི་སྟབས་མ་བདེཝ་རྐྱངམ་ཅིག་མེན་པར་མཐའ་འཁོར་ལུ་ཡང་གནོད་པ་འདུག་ཟེར་ཨིན་མས། ལྕོགས་གྲུབ་ཡོད་མི་ཚུ་གིས་ཏེ་ཨ་ནི་ཚུ་སྤོག་ད་ཕར་བསྐྱལ་བ་ཅིན་ཏེ་སྐྱབས་ཚུགས་པས་ལགས། ཨིན་རུང་ང་བཅས་ར་དང་ཕུ་ལས་ཏེ་ད་བླམ་དཀོན་མཆོག་ཟེར་སླབ་རུང་ག་ཅི་ཟེར་སླབ་རུང་ང་བཅས་ར་ཕར་ལས་བརྟེན་མི་གི་ཏེ་དཀོན་མཆོག་མར་ལས་བརྟེན་མི་གི་དཀོན་མཆོག་ཟེར་སླབ་རུང་ཏེ་ནཱ་འབད་ཞིནམ་ལས་དེ་ལས་ཨ་ནི་ཁྱིམ་འདི་ཚུ་ལམ་མ་ལམ་ཏེ་ང་བཅས་ལུས་སྲིད་ལས་ཤུབས་མ་བཏུབ་པས་ལགས། ཏེ་ཨ་ནི་ཤུབས་ཕར་ད་པ་ཅིན་ཤུབས་ཏེ་ཕར་བསྐྱལ་དཔ་དེ་ཅིག་འབད་བ་ཅིན་དེ་ལས་ཨ་ལོ་ལུ་ནཝ་ཚཝ་ཐོན་མི་ལུ་ནཝ་ཚཝ་ཐོན་ཨ་ནི་འབད་ནི་གི་ཉེན་ཁ་སྦོམ་ར་ཡོད་ལགས། རྩ་བོ་རེ་རེ་གིས་ར་ཤིང་རྩ་བོ་100་རེ་བརྡབ་དགོ་པས། ད་ཤིང་རྩ་བོ་100་རེ་བརྡབ་པ་ཅིན་ཏེ་དེ་ལས་ང་བཅས་དཀའ་ངལ་ཡོད་རྐྱབ་མ་ཚུགས་ཕར་ལས་ཕར་རེ་ལོག་ར་བཞག་ད། ད་ནཱ་ལས་མར་ཏེ་ད་རུང་ག་ཏེ་འབད་རུང་ཆུ་རུད་ཐོནམ་མས་ཉེན་ཁ་འདུག་ཟེར་ཤིང་བཙུགསཔ་མས་ལགས། ཏེ་ང་བཅས་ཀྱི་ནཱ་ཡོད་མི་གི་ཤིང་ཆུང་ཀུ་དེ་བརྡབ་མ་པ་ལས་མེདཔ་བཟོ་ད་པ་ཅིན་ཧེང་སྐལ་ར་ཏེ་ཉེན་ཁ་སྦོམ་འགྱོ་ནི་ཨིན་པས། ཏེ་མི་ཚུ་གིས་སླབ་མིའི་ནང་ཁྱིམ་རྐྱབ་ནིའི་དོན་ལུ་རྒྱུ་ཆ་ཚུ་གཞུང་གིས་རྒྱབ་སྐྱོར་འབད་གནང་པ་ཅིན་ཕན་ཐོགས་ནི་མས་ཟེར་བཤད་ཅི། ད་གཞུང་གིས་ར་རྒྱབ་སྐྱོར་ཅིག་རྐྱབ་སྦེ་འབད་བ་ཅིན་ཏེ་ད་ཁྱིམ་སྦོམ་སྦེ་ཐོག་ཁལ་འདི་རྐྱབ་མི་དགོ་པས། ཏེ་ད་ཐོག་གཅིག་སྦེ་ཏེ་ཨ་ནི་འབད་མི་ཅིག་འདི་ཏེ་ད་རེས་ནངས་པ་རུང་ད་ཨ་ནི་འབད་ནི་འདི་གིས་ཏེ་ཤིང་ཡང་མི་དགོ་པས་ར་མི་ག་ཅི་སླབ་ཨིན་ན་མ་ཤེས། མར་ལས་ཡར་ཏེ་ཨ་ནི་ཤིང་བཟུམ་སྦེ་མགུ་ཅུང་བཟུམ་སྦེ་ཏེ་ག་ཅི་གུ་ཅི་མར་རྒྱ་ལས་ཐོན་ནི་འདུག། མགར་ས་རྫོང་ཁག་བདག་སྐྱོང་དང་འཁྲིལཝ་ད་ཐང་བཟའ་བཏོན་སྤྱོད་གཡུས་ཚན་ནང་སྡོད་མི་ཚུ་གཞིས་སྤོ་ནི་འདི་གཙོ་རིམ་གྱི་ལས་འགུལ་ཅིག་སྦེ་བརྩི་དོ་ཟེར་ཨིན་མས། དེ་གི་དོན་ལུ་གཞུང་གིས་གནམ་གཤིས་ཀྱི་མ་དངུལ་དང་གྱོང་གུད་ཀྱི་འཐུས་ཚུ་སྤྲོད་ནི་གི་ཐབས་ལམ་བལྟ་དོ་ཟེར་ཨིན་མས། ཏེ་གཞིས་སྤོ་ནི་གི་ལས་འགུལ་འདི་ནང་གནམ་གཤིས་དང་མཐུན་པའི་ཁྱིམ་རྐྱབ་ནི་ཚུ་བརྩིས་ཏེ་དངུལ་ཀྲམ་ས་ཡ་953་དེ་ཅིག་གི་གྲོས་འཆར་བཙུགས་ནུག། ང་བཅས་ཀྱི་འཛམ་གླིང་གི་ཏེ་ད་རོགས་རམ་གྱི་ལས་འགུལ་གྱི་འདི་ནང་ལུ་ཏེ་ང་བཅས་ཀྱི་ལོསི་ཨེནཌ་ཌེ་མེཇ་གི་ཏེ་མང་ཡུལ་གྱི་རོགས་རམ་ཅིག་གོ་སྐབས་ལེན་ཏེ་གིས་ང་བཅས་འདི་ནང་ལུ་ཏེ་ཁྱིམ་གྱི་ཡར་རྐྱབ་ད་ལུ་ཏེ་ཤིང་མེན་པར་ཏེ་ཤིང་གི་ཚབ་སོ་སོ་སྦེ་ཏེ་ད་ང་བཅས་ར་གི་ད་རེས་ནངས་པ་དེང་སང་གི་ཏེ་ཅ་ཆས་ཁྱིམ་གྱི་ཅ་ཆས་མ་འདྲཝ་ལེ་ཤ་ཡོད་མི་ད་འདི་ཚུ་ང་བཅས་ཀྱིས་ད་ལག་ལེན་འཐབ་སྦེ་འབད་བ་ཅིན་ང་བཅས་ཀྱི་ཤིང་གི་ད་སྟབས་མ་བདེཝ་ཡོད་མི་འདི་གདོང་ལེན་སྦོམ་འདི་ར་སེལ་ཚུགས་ནི་བཟུམ་ཅིག་སྦེ་འབད་ཅི་ལགས། ད་རེས་རྫོང་ཁག་བདག་སྐྱོང་གིས་གཞིས་སྤོ་སའི་ས་གོ་འདི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་འཕྲལ་ཁམས་ཅིག་ཁར་རྐྱབ་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་སྡེ་ཚན་ལ་ལུ་ཅིག་གིས་ཏེ་རྩེད་འགྲན་ཁག་གསུམ་འབད་ཚར་ཏེ་ཡོདཔ་ཨིན་མས། ཏེ་ད་རེས་ཨར་ཊི་སི་ཝི་མེནསི་ཨེཕ་སི་གིས་རྩེད་འགྲན་ཁག་གསུམ་ཆ་ར་གི་ནང་ལས་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་དེ་འདུག། ད་ལྟོ་ཚུན་ཨར་ཊི་སི་ཝི་མེནསི་ཨེཕ་སི་གིས་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཡོངས་བསྡོམས་ལུ་གོལ་23བཙུགས་ཡོདཔ་ད་གོལ་གཅིག་ར་མ་ཤོརཝ་ཨིན་མས། དེ་ཡང་རྩེད་འགྲན་དང་པའི་ནང་སྤ་རོ་ཝི་མེནསི་ཨེཕ་སི་ལུ་གོལ་བརྒྱད་བཙུགས་ཏེ་རྒྱལ་ཡོདཔ་ད་དེ་གི་ཤུལ་ལས་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀེ་ཌེ་མི་ལུ་གོལ་བརྒྱད་བཙུགས་ཏེ་རྒྱལ་ནུག། དེ་ལས་རྩེད་འགྲན་གསུམ་པའི་ནང་ཨུ་རྒྱན་ཨེ་ཀེ་ཌེ་མི་ཝི་མེནསི་ཨེཕ་སི་ལས་གོལ་བདུན་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ཏེ་གནས་རིམ་གཉིས་པའི་ནང་སྐུགས་དྲུག་ཐོབ་མི་སྤ་རོ་ཝི་མེནསི་ཨེཕ་སི་ཡོདཔ་ཨིན་མས། སྡེ་ཚན་འདི་གིས་རྩེད་འགྲན་དང་པའི་ནང་ཨར་ཊི་སི་ཝི་མེནསི་ཨེཕ་སི་ལས་ཕམ་སོཔ་ཨིན་རུང་རྩེད་འགྲན་གཉིས་པ་དང་གསུམ་པའི་ནང་རྩི་རང་ཝི་མེནསི་ཨེཕ་སི་དང་ཡུ་ནའི་ཊེཌ་ཕུན་ཚོགས་གླིང་ཝི་མེནསི་ཨེཕ་སི་ལས་རྒྱལ་ནུག། དེ་ལས་གནས་རིམ་གསུམ་པའི་ནང་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་ད་ལྟོ་རྩེད་འགྲན་ཁག་གཉིས་ལས་མ་འབདཝ་ཨིན་མས། དེ་ཡང་རྩེད་འགྲན་དང་པའི་ནང་ཊཱནསི་པོརཊ་ཡུ་ནའི་ཊེཌ་ལེ་ཌིསི་ལས་རྒྱལ་ཡོདཔ་ད་རྩེད་འགྲན་གཉིས་པའི་ནང་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀེ་ཌེ་མི་ལས་རྒྱལ་ནུག། དེ་བཟུམ་སྦེ་གནས་རིམ་བཞི་པའི་ནང་ཊཱནསི་པོརཊ་ཡུ་ནའི་ཊེཌ་ལེ་ཌིསི་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་དང་པའི་ནང་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ལས་ཕམ་སོཔ་ཨིན་རུང་རྩེད་འགྲན་གཉིས་པའི་ནང་ཡུ་ནའི་ཊེཌ་ཕུན་ཚོགས་གླིང་ཝི་མེནསི་ཨེཕ་སི་ལས་རྒྱལ་ནུག། དེ་ལས་གནས་རིམ་ལྔ་པའི་ནང་ཨུ་རྒྱན་ཨེ་ཀེ་ཌེ་མི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་སྐྱེས་ལོ་21མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀེ་ཌེ་མི་ལས་རྒྱལ་ཡོད་རུང་ཨར་ཊི་སི་ཝི་མེནསི་ཨེཕ་སི་ལས་ཕམ་སོཔ་ཨིན་མས། དེ་དང་གཅིག་ཁར་རྩི་རང་ཝི་མེནསི་ཨེཕ་སི་དང་ཡུ་ནའི་ཊེཌ་ཕུན་ཚོགས་གླིང་ཝི་མེནསི་ཨེཕ་སི་གིས་སྐུགས་རེ་རེ་ཐོབ་སྟེ་ཡོདཔ་ད་སྐྱེས་ལོ་21དང་17མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀེ་ཌེ་མི་སྡེ་ཚན་གཉིས་ཀྱིས་སྐུགས་གཅིག་ར་ཐོབ་མ་ཚུགས་པར་འདུག། དེ་ལས་དགེ་ལེགས་ཕུག་སི་ཊི་ཝི་མེནསི་ཨེཕ་སི་གིས་ད་ལྟོ་ཚུན་རྩེད་འགྲན་གཅིག་ར་མ་འབདཝ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ད་ད་རེས་གོ་རིམ་དང་པའི་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་སྡེ་ཚན་དྲག་ཤོས་དྲུག་གིས་དབྱེ་རིམ་དང་པའི་འགྲན་བསྡུར་ནང་གོ་སྐབས་ཐོབ་ནི་དང་གཞན་མི་སྡེ་ཚན་བཞི་གིས་དབྱེ་རིམ་གཉིས་པའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་བཤད་གྲྭའི་མཁན་པོ་གཅིག་དང་སྒྲུབ་དཔོན་ལྔ་སྟེ་དེ་ལས་མི་སྡེ་ཞབས་ཏོག་གི་བླམ་གཉིས་ལུ་བཀྲ་ཤིས་ལེགས་དར་གནང་ནུག། འབྲུག་དང་སིང་ག་པོར་གྱི་བར་ན་ལུ་ཁྲལ་ཐེབས་བཀལ་ནི་དང་ཁྲལ་ལས་ཟུར་ཐབས་བཀག་ནི་གི་གན་ཡིག་གུ་ལུ་མཚན་རྟགས་བཀོད་ནུག། ལུ་ན་ནང་ཐང་བཟའ་སྟོན་ཆེན་སྤྱི་འོག་ནང་གི་ཁྱིམ་གུང་པ་80་དེ་ཅིག་ཏེ་ཆུ་རུད་ལས་ཉེན་སྲུང་གི་ས་གོ་ནང་སྤོ་སྟེ་ལོ་གཉིས་ལང་སོང་རུང་ད་ལྟོ་ཡང་ཏེ་ཤིང་ཆས་ཀྱི་དཀའ་ངལ་ལུ་བརྟེན་ཁྱིམ་ཚུ་རྐྱབ་མ་ཚུགས་པར་འདུག། ཐོན་ལམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་སླར་འབྱུང་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་བ་ཚྭ་ཆུ་དང་རུ་རི་ཆུ་གི་ཆུ་མཛོད་ནང་ལས་སྤྱི་ཟླ་ལྔ་པའི་སྤྱི་ཚེས་14དང་15དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཧྲག་རོ་ཆུ་བཤལ་རྐྱབ་ནི་ཨིནམ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་བ་ཚྭ་ཆུ་དང་རུ་རི་ཆུའི་མཐའམ་བདའ་སྟེ་རྩ་ལས་ར་བྱོན་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་བ་ཚྭ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་རྫོང་ཁག་ཁྲོམ་སྡེ་ཚོགས་སྡེ་གསུམ་པའི་ལོ་ངོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་དྲུག་པའི་སྤྱི་ཚེས་6ལུ་མཇུག་བསྡུཝ་ཨིནམ་ལས་ཁྲོམ་སྡེ་གཉིས་ཀྱི་ནང་ལུ་ཁྲོམ་སྡེ་བཙག་འཐུ་ཐེངས་བཞི་པའི་དོན་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་སྐོར་ལས་གསལ་བསྒྲགས་འབད་འོང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་དྲུག་པའི་སྤྱི་ཚེས་6ལས་སྤྱི་ཟླ་བརྒྱད་པའི་མཇུག་ཚུན་ཐིམ་ཕུག་དང་ཕུན་ཚོགས་གླིང་ལུ་བཞུགས་མི་ཚུ་གིས་ལོ་ལྟར་རྫོང་ཁག་ཚེས་10ཡང་ན་རྒྱལ་རབས་དང་སྔར་སྲོལ་གྱི་གསོལ་མཆོད་མ་གཏོགས་དེ་མིན་མི་སྡེ་ནང་ལུ་འཛོམས་ཐོག་ཆོས་ཕྱོགས་ཀྱི་བྱ་བ་ཚུ་འགོ་འདྲེན་འཐབ་མི་ཆོག་ཟེར་ཨིན་མས། སྤྱི་ལོ་2026ལོའི་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་དེ་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་www.ecb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16པ་དང་འཁྲིལ་སྤྱི་ཟླ་ལྔ་པའི་སྤྱི་ཚེས་17ལས་སྤྱི་ཟླ་དྲུག་པའི་སྤྱི་ཚེས་15ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་སྒོ་ར་རྒྱལ་ཁབ་ཀྱི་ཁྲོམ་སྡེ་དེ་ལས་ས་ཕྱོགས་སོ་སོ་ཚུ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དེ་མིན་གྱི་ཤའི་རིགས་ཚུ་ཚོང་སྒྱུར་འཐབ་སྟེ་གལ་ཏེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་ཚུ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱིའི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་དེ་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་5་སྤྱི་ཟླ་ལྔ་པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1782783དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་176630་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་རྩོམ་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་རྩོམ་ནང་ལུ་སྡོད་ས་ཚད་གཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉི་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། ལགས་སོ། འབྲུག་མི་བསོད་ནམས་ཅན་ཡོངས་ལུ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ད་གནངས་ཚེ་ཅིག་ཁ་ལས་འགོ་བཙུགས་ཏེ་གི་སྦེ་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་37པ་འདི་ཏེ་གཞུང་འབྲེལ་དུ་འགོ་བཙུགས་ནི་ཨིན་པས་ཟེར་ཞུ་ནི། དུས་ཡུན་ཟླ་ངོ་གཅིག་དེ་ཅིག་གི་ནང་འཁོད་ནང་ལུ་ཏེ་ཚོགས་ཐེངས་37པའི་གི་གྲོས་གཞི་གི་རིམ་པ་ཚུ་ག་ཅི་ར་ཡོད་ག་གསུང་གྲོས་ཚུ་ག་ཅི་གུ་ར་འབྱུང་ནི་ཨིན་ན་གུ་གཞི་བཟུང་སྟེ་གི་སྦེ་ནཱ་ཁྲི་འཛིན་འོགམ་དང་གཅིག་ཁར་དྲི་ལན་གྱི་རིམ་པ་ཅིག་ཞུ་དགོ་པས་མནོ་སྦེ་ཁྲི་འཛིན་འོགམ་ནཱ་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ཟེར། དེ་རྐང་བཙུགས་སྦེ་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་གྲོས་གཞི་གི་རིམ་པ་ཚུ་མཇལཝ་ད་ལུ་གནམ་མེད་ས་མེད་དགའ་ཏོག་ཏོ་གནམ་མེད་ས་མེད་ཕན་ཐོགས་ཐོགས་ར་འདྲཝ་ལེ་ཤ་འདུག་ཟེར། ཡོདཔ་ཅིག་ཁྲིམས་བཟོ་གི་དཔྱད་ཡིག་འབད་བ་ཅིན་ཁག་བརྒྱད་དེ་ཅིག་འདུག། དེ་ལས་བསྐྱར་ཞིབ་ཀྱི་སྙན་ཞུ་འབད་བ་ཅིན་ཁག་གཉིས་དེ་ཅིག། དེ་བཟུམ་སྦེ་རྒྱལ་སྤྱི་གི་མཐུན་གྲོས་ཟེར་རུང་གན་ཡིག་ཟེར་རུང་ཁག་གཅིག་དེ་ཅིག། དེ་བཟུམ་སྦེ་སྒྲིག་བཀོད་ཀྱི་མཛད་རིམ་དང་མཛད་རིམ་གཞན་རྣམ་པ་སྣ་ཚོགས་སྦེ་གྲ་སྒྲིག་རྐྱབ་སྟེ་གི་སྦེ་འདུག་ཟེར། ད་གྲོས་གཞི་ལེ་ཤ་ཡོད་པའི་གི་ནང་ལས་ཨ་ནི་གྲོས་གཞི་དེ་འབདན་སྤྲོ་བ་ཆེ་ཏོག་ཏོ་ཅིག་འོང་སྨ་རེ། སྤྲོ་བ་ཐོན་པ་གིས་མ་ཚད་རྒྱལ་ཁབ་དང་མི་སེར་ལུ་ཡང་འདི་གིས་ཕན་ཐོགས་ཟེར་མི་ཅིག་ག་ཅི་ས་ལང་དོ་ག་ཟེར་མི་ཅིག་ལགས། ལགས་སོ། དང་པ་ར་ཏེ་ང་བཅས་ར་འབྲུག་མི་བསོད་ནམས་ཅན་ག་ར་ལུ་ཏེ་ང་བཅས་འབྲུག་གི་རྒྱལ་ཡོངས་ཚོགས་སྡེ་གི་ཧོངས་ལས་སྦེ་ཏེ་ང་གིས་སྦེ་ལུས་སེམས་གུས་པའི་གི་སྒོ་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་སྤྱི་ཚོགས་ལུ་ལྟ་བུ་ར་ཏེ་ཨ་ནི་བཟུམ་གྱི་གྲོས་གཞི་དང་དེ་ལས་གྲོས་གཞི་འདི་ཚུ་གི་སྐོར་ལས་ཏེ་མི་མང་ལུ་ཏེ་སྙན་སེང་ཕབ་ནི་གི་དོན་ལུ་གོ་སྐབས་བཟུང་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ཀྱི་ཚོགས་ཐེངས་37པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་དཔྱད་ཡིག་གི་ཁག་མ་འདྲཝ་ལེ་ཤ་ཡོད། དངུལ་འབྲེལ་གྱི་དཔྱད་ཡིག་སྤྱིར་བཏང་གི་དཔྱད་ཡིག་འདི་ཚུ་ཡང་ཡོད། དེ་མ་ཚད་བསྐྱར་ཞིབ་ཀྱི་སྙན་ཞུ་དང་ཏེ་ཨ་ནི་བཟུམ་སྦེ་གན་རྒྱ་མཐུན་གྲོས་ཏེ་ཨ་ནི་བཟུམ་སྦེ་གྲོས་ཆོད་དང་ལེན་ཕུལ་ནི་གི་ཏེ་ཨ་ནི་དང་གཅིག་ཁར་སྒྲིག་བཀོད་ཀྱི་མཛད་རིམ་འདི་ཚུ་ཡང་ཏེ་ལེ་ཤ་ཅིག་ར་བཀོད་དེ་ཡོད་ཟེར་ཞུ་ནི། ད་འདི་ནང་ལས་ནཱ་གིས་ད་ལན་ཐད་ཀར་དུ་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལས་སྤྲོ་བ་ཆེ་ཏོག་ཏོ་ཏེ་གྲོས་ཆོད་ཏེ་མི་སེར་ལུ་དང་རྒྱལ་ཁབ་ལུ་ཕན་པའི་གི་གྲོས་ཆོད་ཐོན་ནི་གི་དོན་ལས་ཏེ་གྲོས་གཞི་ཁག་ཆེ་ཤོས་ཅིག་ག་ཅི་ཡོད་ག་ཟེར་དེ་སྦེ་གསུངས་གནང་མས། ཏེ་མ་པ་ང་བཅས་ཀྱི་ད་ལྟོ་གི་གྲོས་གཞི་འདི་ཚུ་འདི་ཏེ་དཔྱད་ཡིག་ཨིན་ཏེ་འབད་རུང་སྙན་ཞུ་ཨིན་ཏེ་འབད་རུང་ག་ར་འདི་ཚུ་ཏེ་ཁག་ཆེ་ཏོག་ཏོ་ཙང་ཙ་ར་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱི་བསྐྱར་ཞིབ་ཀྱི་ལཱ་འབད་དེ་འབད་རུང་ཏེ་ཁྲིམས་འཕྲི་སྣོན་ཡང་ན་གསར་བཞེངས་ག་ཅི་ར་འབད་དེ་འབད་རུང་ཏེ་འདི་ཚུ་ག་ར་ང་བཅས་ར་ཏེ་འཐུས་མི་25གཅིག་ཁར་འཛོམས་ཏེ་གི་སྦེ་ཏེ་ཟིན་བྲིས་ལེགས་ཤོམ་སྦེ་འཐབ་བསྟུན་གྲོས་རྐྱབ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ཏེ་ནི་ཁག་ཆེ་བའི་ནང་ལས་ཁག་ཆེཝ་འདི་ཚུ་ཏེ་བདམས་ཏེ་གི་སྦེ་བཙག་འཐུ་རྐྱབ་སྟེ་བཟོ་བཟོཝ་ཙང་ཙ་ར་ཨིན་ཟེར་དེ་སྦེ་ཞུ་ནི་ལགས། ཏེ་ཨིན་ཏེ་འབད་རུང་ད་འདི་ནང་ལས་ག་ར་ཁག་ཆེ་ཏོག་ཨིན། ཏེ་ཨིན་མི་ནང་ལས་ད་ལྟོ་སྤྱིར་བཏང་གི་ཏེ་མི་མང་ག་ར་ལུ་དང་རྒྱལ་ཁབ་ཀྱི་དམིགས་ཡུལ་ཁག་ཆེ་ཤོས་ཅིག་འདི་ཏེ་ག་ཅི་འདུག་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་འདི་རྒྱལ་ཁབ་ཀྱི་དམིགས་ཡུལ་ར་ཨིན་ལགས། ད་ཨ་ནི་འབདཝ་ད་རྒྱལ་ཁབ་ཀྱི་དམིགས་ཡུལ་ཟེར་རུང་འདྲ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཟེར་འབད་དེ་འབད་རུང་ཏེ་གཙོ་བོ་ར་རྒྱལ་ཁབ་ནང་ལུ་ཏེ་མི་སེར་ཚུ་གི་ཏེ་བཟའ་འཐུང་གི་རང་མགོ་རང་འདྲོངས་འདི་དང་ཏེ་བཟའ་འཐུང་ཉེན་སྲུང་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་དང་རིགས་བསྒྲེས་ཏེ་འབདཝ་ད་ཏེ་ང་བཅས་ད་རེས་ཀྱི་དཔྱད་ཡིག་གི་གྲངས་སུ་གཅིག་འདི་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཏེ་དཔྱད་ཡིག་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་རང་མགོ་རང་འདྲོངས་དེ་ལས་བཟའ་འཐུང་ཉེན་སྲུང་དང་ལྡན་པའི་ཏེ་བཞག་ནི་གི་ཐབས་ལམ་ཅིག་འདི་ཏེ་ང་བཅས་ར་མི་སེར་གྱི་ཏེ་ས་གཞི་ཁ་ལུ་ལཱ་རྩ་འགེངས་འབད་ནི་འདི་ཨིན་པས། ཏེ་ཨ་ནི་ལཱ་འདི་རྩ་འགེངས་འབད་དེ་འབདཝ་ད་ཏེ་འདི་མཇུག་མཐའ་མཇུག་གི་འདི་ ཏེ་ཚོང་ལམ་འདི་ར་ཨིན་པས་ལགས། ད་ཨ་ནི་འབདཝ་ད་འདི་ཚོང་ལམ་འདི་སྒྲིང་སྒྲིང་བཟོ་ནི་ཚོང་ལམ་འདྲ་མིན་སྣ་ཚོགས་བཏོན་ཏེ་གིས་སྦེ་མི་སེར་གྱི་ཏེ་རང་བཟའ་ནི་འཐུང་ནི་རྐྱངམ་ཅིག་གིས་མ་ཚད་པར་ཏེ་དངུལ་གྱི་འོང་འབབ་བཟོ་ནི་གི་ཐབས་ཤེས་ཅིག་འདི་ཏེ་ཨ་ནི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་འདི་ཨིན་པས་ལགས། ཏེ་ཨིན་དེ་འབད་རུང་ད་ལྟོ་ཏེ་ད་ལག་ལེན་འཐབ་སྟེ་ཡོད་མི་གི་ཏེ་བཅའ་ཁྲིམས་འདི་ལེགས་ཤོམ་མིན་འདུག་ཟེར་རྩ་དང་པོ་ལས་མེན། ལེགས་ཤོམ་འདུག། ཏེ་ལག་ལེན་འཐབ་སྟེ་ར་འདུག། ཨིན་དེ་འབད་རུང་ད་རེས་ཀྱི་དུས་དང་འཁྲིལ་འབདཝ་ད་ཏེ་དུམ་གྲ་བསྒྱུར་བཅོས་འབད་དགོ་པས་ལེ་ཤ་ཅིག་ར་མཇལ་ཡི་ལགས། ཏེ་ཨ་ནི་མཇལ་སྦེ་འབདཝ་ད་ཏེ་འདི་ད་རེས་ང་བཅས་ད་རུང་མ་པ་ཧེ་མ་གི་ཏེ་ཚོགས་ཐེངས་ང་བཅས་ཀྱི་འབད་བ་ཅིན་ཚོགས་ཐེངས་36པ་ཨིན་པས། ཏེ་ཨ་ནི་སྐབས་ལུ་རུང་ཡང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་བཅའ་ཁྲིམས་འདི་ཏེ་འཕྲི་སྣོན་མཛད། ཏེ་འདི་ནང་ལུ་བསྒྱུར་བཅོས་འབད་དགོཔ་ཚུ་ག་ར་ཏེ་བཙུགས་ཏེ་གིས་སྦེ་གསརཔ་སྦེ་ར་བཞེངས་ཏེ་ང་བཅས་ནཱ་ལྷོད་དེ་ཡོད་ལགས། ཏེ་ཚོགས་སྡེ་ནང་ཨ་ནི་ང་བཅས་ཀྱིས་ད་ལྟོ་བལྟ་སྦེ་འབདཝ་ད་ཏེ་ཨ་ནི་བཅའ་ཁྲིམས་འདི་ཧེ་མ་དང་ཕྱདཔ་ད་ཏེ་ད་རེས་གསརཔ་སྦེ་བཙུགས་མི་འདི་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཚུགསཔ་ཅིག་སྦེ། ཏེ་ཨ་ནི་ག་ཅི་སྦེ་ཕན་ཐོགས་སྨོ་ཟེར་བ་ཅིན་འདི་ནང་ལུ་དང་པ་མི་སེར་གྱི་མཉམ་ལས་ཚོགས་སྡེ་དང་ཏེ་ཨ་ནི་བཟུམ་སྦེ་སོ་ནམ་གྱི་སྡེ་ཚན་འདི་ཚུ་བཟོ་སྟེ་འབདཝ་ད་ལུ་ཏེ་ཨ་ནི་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་མཉམ་ལས་ཚོགས་སྡེ་དང་སྡེ་ཚན་འདི་ཚུ་ལུ་ཏེ་ཐོ་བཀོད་འབད་ནི་ལས་འགོ་བཙུགས་ཏེ་གིས་སྦེ་ཡར་དྲག་གོང་འཕེལ་དང་རྩ་བརྟན་ཡུན་བརྟན་འདི་ཚུ་བཟོ་ནི་རྒྱབ་སྐྱོར་འདི་ཚུ་འབད་ནི་གི་འདི་ཚུ་གི་འགན་ཁག་དང་དབང་ཚད་ཚུ་ཡང་འདི་ནང་ལུ་དུམ་གྲ་ཚུད་དེ་འདུག་པ་ལགས། རྒེད་འོག་གི་ཁ་ཐུག་ལས། ཧེ་མ་འབད་བ་ཅིན་མིན་འདུག། དེ་ལས་དེ་བཟུམ་སྦེ་ཏེ་རྫོང་ཁག་གི་ཁ་ཐུག་ལས་ཏེ་ད་ཁོང་ལུ་དབང་ཚད་ཅིག་ཕུལ་ཏེ་འདུག། འགན་ཁག་ཡང་ཕུལ་ཏེ་འདུག། ཏེ་ཨ་ནི་འབདཝ་ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་མི་སེར་ཏེ་ས་གཞི་ཁ་ལུ་ལཱ་འབད་སོ་ནམ་དང་སྒོ་ནོར་གྱི་དོན་ལུ་ལཱ་འབད་དེ་ལས་ང་བཅས་ར་གི་ཚོང་འཆམ་ཁྱིམ་ཏེ་རྐྱབ་མི་ཚུ་ལུ་ཡང་འདི་གིས་གནམ་མེད་ས་མེད་ཕན་ནི་མས་ལགས། ཏེ་ཨ་ནི་འབདཝ་ད་ཨ་ནི་གིས་འདི་ཏེ་སྤྱིར་བཏང་གི་ང་བཅས་མི་སེར་ག་ར་ལུ་ཏེ་ཨ་ནི་གིས་འདི་ཕན་ཐོགས་འོང་ཟེར་ཅིག་མནོ་བསམ་དེ་སྦེ་བཏང་དོ་ཞུ་ནི། ཨིན་དེ་འབད་རུང་ཏེ་ད་ལྟོ་ཚོགས་ཁང་ནང་བཙུགས་གསུང་གྲོས་འདི་གནང་འབདཝ་ད་ཏེ་འདི་གི་འཐུས་མི་ག་རའི་ཁ་ཐུག་ལས་རྒྱབ་སྐྱོར་དང་ཡང་ན་འདི་ནང་ལུ་བཏུབ་མ་བཏུབ་ག་དེ་སྦེ་འབད་ཐོན་ཏེ་གིས་སྦེ་ཆ་འཇོག་ག་དེ་སྦེ་འགྲོ་འོང་ག་འདི་ད་ལྟོ་ཞུ་མི་ཤེས་པས། ལགས་སོ། ལགས་སོ། འདི་ད་ལྟོ་ང་ར་གི་རང་རྐྱང་གི་བསམ་འཆར་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གཞི་ཨ་ནི་གུ་ཆ་འཇོག་ག་དེ་སྦེ་གྲུབ་ཚུགས་ག་ཟེར་མི་འདི་གུ་གཞི་བཟུང་སྟེ་གིས་སྦེ་ར་ཞུ་དགོ་པས་ཟེར། ད་ནཱ་ཁྲི་འཛིན་འོགམ་གིས་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ཟེར། མཉམ་ལས་ཚོགས་སྡེ་འདི་ཧེ་མ་ལས་ལག་ལེན་འཐབ་སྟེ་གིས་སྦེ་འདུག། ཨིན་རུང་ཡུན་བརྟན་སྦེ་སྒྲིང་སྒྲིང་སྦེ་བཟའ་འཐུང་ར་སྒོ་ར་འགྲུལ་ལུ་ལྷན་ཐབས་སྦོམ་སྦེ་འབྱུང་དགོ། ཁྲིམས་ཀྱི་གཞི་བཀོད་སྒྲིང་སྒྲིང་ཅིག་ཁག་ཆེ་ཟེར་ཏེ་ངོས་ལེན་དེ་སྦེ་ར་ཕུལ་དོ་ཟེར། ད་མཇུག་འདི་ད་ཕར་ཚོགས་ཁང་ནང་བཙུགས་པའི་སྒང་ལས་གསུང་གྲོས་ཅིག་གནང་དགོ་པས། གྲོས་བསྡུར་ཅིག་འབྱུང་དགོ་པས། ད་ཨ་ནི་དཔྱད་ཡིག་གི་ཐད་ཁར་ལྷོདཔ་ད་རྒྱལ་ཡོངས་ཚོགས་སྡེ་ནང་ལུ་ཨ་ནི་ཕན་ཐོགས་ཅན་གྱི་དཔྱད་ཡིག་འདས་པའི་ལོ་གཉིས་ནང་ལུ་རེ་རེ་ཆ་རེ་རེ་དགོངས་རྫོགས་བཏང་ཡི་པ་ལགས། གཞེས་ཧིང་འདྲཝ་ཅིག་འབད་བ་ཅིན་ཡོདཔ་འདི་ཚོགས་ཐེངས་34པའི་ནང་ལུ་གཉེན་གྱི་ཁྲིམས་གཉེན་གྱི་འཕྲི་སྣོན་གྱི་བཅའ་ཁྲིམས་དཔྱད་ཡིག་འདི་ཨིན་པ་ཅིན་ཨ་ནི་སྦེ་དགོངས་རྫོགས་བཏང་ཡི་ཟེར། ཕར་གསུང་གྲོས་ཀྱི་རིམ་པ་མ་ཧེ་བཟོཝ་ཅིག་ནང་ཉིན་གྲངས་ལས་བཅད་དེ་གིས་སྦེ་ཚོགས་ཆུང་གིས་ཞིབ་འཚོལ་མ་བཏུབ་བཏུབ་སྦེ་འབད། འཐུས་མི་ཚུ་གིས་གསུང་གྲོས་ཀྱི་རིམ་ནང་ཏེ་ཐག་བཅད་ས་ལྷོདཔ་ད་ལུ་གནམ་མེད་ས་མེད་ས་ལང་ཡི་ཟེར། ང་བཅས་བརྡ་བརྒྱུད་ནང་ཡང་གནས་ཚུལ་ཚུ་སྤེལ་འབདཝ་ད་ད་འབདན་ཨ་ནི་ནང་ལུ་ཕོ་མོ་འདྲ་མཉམ་གྱི་གཞི་རྩ་སྦོམ་ཅིག་ཨ་ནཱ་ལས་བརྟེན་ཏེ་གིས་སྦེ་ཐོན་ནི་མས་ཟེར། ཕོ་སྐྱེས་ཚུ་ཨམ་སྲུ་ཚུ་ས་ལང་། དེ་ལས་མི་སྡེ་ནང་ཡང་ཕན་ཐོགས། ཏེ་ནཱ་ཏེ་ཆ་འཇོག་གི་རིམ་པ་ནང་ལྷོདཔ་ད་དགོངས་རྫོགས་ཡར་སོ་ཡི་ཟེར་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་ད་རུང་ཉེས་འགེལ་གྱི་ཁྲིམས་དོན་དཔྱད་ཡིག་དེ་ད་རུང་རྒྱལ་ཡོངས་ཚོགས་སྡེ་ནང་ལས་དགོངས་རྫོགས་ཨ་ནི་སྦེ་གནང་ཡི་ཟེར། ཏེ་དེ་དགོངས་རྫོགས་འགྱོ་མི་གི་དཔྱད་ཡིག་ཚུ་ནང་ལུ་བསྒྱུར་བཅོས་ག་ཅི་ཡོད་ག། ཟིན་བྲིས་ཀྱི་རིམ་པ་ནང་ལུ་འགྱུར་བ་ག་ཅི་ཡོད་ག་ཚུ་མཇལཝ་ད་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ད་ད་རེས་ཀྱི་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་དེ་ཨ་ནི་སྦེ་ཆ་མེད་འགྱོ་ནི་གི་ཉེན་ཁ་རེ་མི་ཐོན་ག་ཟེར། དམིགས་ཡུལ་འདི་བཟང་ར་བཟང་པས་ཟེར། ཨིན་རུང་རྒྱལ་ཡོངས་ཚོགས་སྡེ་ནང་དེ་སྦེ་ར་ཆ་མེད་འགྱོ་ཐངས་ཚུ་བལྟ་འབདཝ་ད་ག་ཅི་གི་སྐྱོན་ཅིག་ཨིན་ན་ཟེར། ཏེ་ང་བཅས་ཀྱིས་འདི་སྐྱོན་འདི་བལྟ་མི་ཟིན་པས་ཟེར། ཨིནམ་ད་ལུ་ཨ་ནི་ཆ་མེད་འགྱོ་མི་གི་བཅུད་འདི་བལྟ་སྟེ་འདི་ཡང་ཅིག་རྣམ་རྟོག་ལངམ་མས་ཟེར། ཨ་ནི་གུ་ག་ཅི་ཅིག་ཟེར་ནི་ཡོད་ག་ཟེར། ལགས། ད་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་མ་པ་ང་བཅས་ད་དཔྱད་ཡིག་འདི་ཚུ་ཆ་འཇོག་གྲུབ་སྟེ་གིས་སྦེ་འོང་པའི་སྒང་ལས་རྒྱལ་ཁབ་ཀྱི་ཁྲིམས་ཨིན་མས། ཏེ་ཨ་ནི་འབདཝ་ད་ད་གཙོ་བོ་ར་འདི་ཚུ་ད་འཕྲི་སྣོན་ཨིན་དེ་འབད་རུང་གསརཔ་བཞེངས་ཏེ་འབད་ས་ཅིག་རུང་ཏེ་དང་པ་གཙོ་བོ་ར་ཁྲིམས་ཀྱི་གཞི་རྩ་འདི་ར་ལས་པས་ཟེར་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ད་ཁྲིམས་སྤྱིའི་ཁ་ཐུག་ལས་ཏེ་ད་བརྩམས་འབདཝ་ད་ལུ་ཏེ་འདི་ནང་ལུ་ང་བཅས་ར་གི་དམ་ཅིག་ཚུ་དང་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ལེན་ཏེ་གིས་སྦེ་བཀབ་དགོཔ་ཁག་ཆེ། དེ་དང་འཁྲིལ་ཏེ་གིས་སྦེ་འབྲེལ་བ་ཡོད་པའི་གི་ཏེ་བཅའ་ཁྲིམས་གཞན་མི་འདི་ཚུ་དང་གཅིག་ཁར་མཐུན་སྒྲིག་ག་དེ་སྦེ་འདུག་ག། ད་ཁྲིམས་གཅིག་ལས་ཏེ་ད་ལོ་གཅིག་ལས་སྟབས་བདེ་བས་ཟེར་མནོ་སྟེ་གིས་སྦེ་འབད་འགྱོཝ་ད་ཏེ་རེ་ཅིག་སྐབས་ཁྲིམས་གཞན་མི་ལས་བལྟཝ་ད་ལུ་ཨ་ཙི་རེ་སྟབས་བདེཝ་མ་བདེཝ། ད་དཔྱེ་འབད་བ་ཅིན་ནཱ་གིས་ད་ཅི་གཉེན་གྱི་ཁྲིམས་གསུངས་གནང་མས། ཏེ་གཉེན་གྱི་ཁྲིམས་ཀྱི་ནང་འབད་དེ་འབད་རུང་ཡང་ཏེ་ལོ་ཚད་ལས་འགོ་བཟུང་སྟེ་བལྟ་དགོཔ་ཟེར་ཡོད། ཧེ་མ་དང་ད་ལྟོ་གི་འདི་མི་འདྲ། ཏེ་ཧེ་མ་གི་ག་ཨིན་མི་འདི་གུ་བཞག་གེ་འབད་གེ་ཟེར་བ་ཅིན་ད་རེས་ང་བཅས་ར་ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཅིག་ཨིན་པས། འདི་ནང་ལུ་ང་བཅས་ར་གི་ཏེ་རྒྱལ་ཁབ་རྒྱལ་སྤྱི་གི་གནས་ཚད་ནང་ལུ་ཏེ་མཐུན་འབྲེལ་དང་གན་རྒྱ་ཚུ་ལེ་ཤ་ཅིག་ར་ཡོད་པའི་སྒང་ལས་འདི་ཚུ་ཡང་བལྟ་དགོཔ་ཁག་ཆེ་ལགས། ཏེ་ཨ་ནི་འབདཝ་ད་ཏེ་འདི་ཚུ་སྤྱིར་བཏང་གི་རང་གི་རྒྱལ་ཁབ་ཀྱི་གནས་སྟངས་རྒྱལ་སྤྱི་གི་གནས་སྟངས་འདི་ཚུ་བལྟ་སྦེ་འབདཝ་ད་དེ་ལས་ང་བཅས་ར་ཏེ་འཐུས་མི་ཚུ་གི་གནས་ཚད་ནང་འབད་དེ་འབད་རུང་ཏེ་འདི་ཚུ་ག་ར་གི་ཏེ་བསམ་འཆར་འདི་གཅིག་སྦེ་འགྱོ་བཏུབ་པའི་ལཱ་ཁག་འདུག་ལགས། ཏེ་དང་པ་ཅིག་ཚུ་དང་གྲོས་བསྡུར་འབད་དགོ་པས། དེ་ལས་གོ་བསྡུར་ལེགས་ཤོམ་སྦེ་རྐྱབ། ཏེ་འདི་གི་ཤུལ་ལས་ཏེ་འདི་གི་ག་བསྡུར་རེ་འབད་དགོ་པས་ལགས། ང་ཞུ་དོ་བཟུམ་སྦེ་ཏེ་ཨ་ནི་འབདཝ་ད་སྟབས་བདེཝ་མ་བདེཝ་ཚུ་རེ་ཐོནམ་མས། ཏེ་ང་བཅས་ར་གི་ཉེས་འགེལ་ཁྲིམས་སྟེགས་ཀྱི་ཐད་ལས་ཨིན་ཏེ་འབད་ས་ཅིག་རུང་ཏེ་མ་པ་འདི་ནང་ལུ་འཕྲི་སྣོན་གྱི་འབདཝ་ད་ཏེ་རྩ་འགེངས་ཚུགསཔ་ཅིག་འདི་ཏེ་རོགས་འབྲེལ་བ་ཡོད་པའི་ཚོགས་ཆུང་དང་འཐུས་མི་ཚུ་གིས་རྩ་འགེངས། ཏེ་ཨིན་ཏེ་འབད་རུང་ཏེ་ང་བཅས་ར་གི་ད་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་པ་ལགས། ཏེ་འདི་ཚུ་ཕྱི་གསལ་ནང་གསལ་རྐྱབ་སྦེ་འབད་འགྱོཝ་ད་ལུ་ཏེ་ད་ལ་ལུ་ཅིག་རང་གི་མནོ་དོ་བཟུམ་སྦེ་འགྱོ་མ་བཏུབ། ཏེ་འཐུས་མི་ཚུ་ལུ་ཁག་མེད། མ་པ་མི་སེར་གྱི་ཞུ་བ་མ་འདྲཝ་མ་འདྲཝ་ལྷོད། དེ་ལས་ཁྲིམས་གཞན་མི་འདི་ཚུ་ག་བསྡུར་འབད་དེ་བལྟ་དགོཔ་ཐོན་འབདཝ་ད་ཏེ་ཨ་ཙི་ཅིག་བསམ་རྫོགས་མ་རྫོགས་ཀྱི་ཁྱད་པར་གྱིས་འོང་ནི་མས། ད་ཨ་ནི་འབདཝ་ད་ང་བཅས་ར་དགོ་པའི་གི་ཚོགས་རྒྱན་འདི་ཐོབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཨ་ནི་སྦེ་ཡར་སོང་ཡི་ཟེར་དེ་སྦེ་ཞུ་ནི། ཏེ་ད་ལྟོ་མཉམ་གནས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཐད་ཁར་ལྷོདཔ་ད་འབད་འབད་ས་ཅིག་རུང་མ་པ་ཏེ་རུང་གཞུང་གི་ཁ་ཐུག་ལས་འདི་དཔྱད་ཡིག་སྦེ་ཏེ་ཚོགས་འདུ་ནང་ལུ་བཙུགས་གནང་། ཏེ་ཚོགས་འདུ་གི་ཁ་ཐུག་ལས་འདི་གསུང་གྲོས་ཚུ་མ་བཏུབ་སྦེ་མཛད། ཏེ་ཁོང་རའི་ཁ་ཐུག་ལས་འདི་ནང་ལུ་བསྒྱུར་བཅོས་འབད་དགོཔ་འདི་ཚུ་ཡང་རྩ་འགེངས་འདི་ར་བཙུགས་ཏེ་འདུག་ལགས། ཏེ་ད་ལྟོ་ང་བཅས་ཀྱིས་ཉན་བལྟ་སྦེ་འབདཝ་ད་ཏེ་ཚོགས་སྡེ་གི་ཁ་ཐུག་ལས་འབད་དེ་འབད་རུང་འདི་ནང་ལུ་ཕྱི་གསལ་ནང་གསལ་རྐྱབ། ཏེ་གཙོ་བོ་ར་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཨིན་པས། ཏེ་འདི་ནང་ལུ་ཏེ་འོང་མི་འདི་ལེགས་ཤོམ་སྦེ་བལྟ་དགོ་པས་ལགས། ཏེ་རུང་དཔྱད་ཡིག་གི་འགོ་འཛིན་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་འདི་གི་བློ་ལས་ཅིག་དང་མི་སེར་གྱི་ཁ་ཐུག་ལས་ཅིག་དང་ལེགས་ཤོམ་སྦེ་འབདཝ་ད་ཏེ་ལེགས་ཤོམ་སྦེ་ར་གཟིགས་དགོཔ་འདི་ཁག་ཆེ། ཏེ་ཨིན་ཏེ་འབད་རུང་འདི་ནང་ད་ལྟོ་གི་གནས་སྟངས་ནང་ཉན་ཏེ་གིས་སྦེ་ད་འདི་ནང་ལུ་ལག་ཤུབས་ཚུ་བལྟ་སྦེ་འབདཝ་ད་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཚུགས་པའི་གི་རེ་བ་བསྐྱེད་དོ་ཟེར་དེ་སྦེ་ཞུ་ནི་ལགས། དེ་བཟུམ་ཅིག་ཨིན་པ་ཅིན་ཏེ་ཅིག་ཨ་ནི་དཔྱད་ཡིག་ཆ་མེད་འགྱོ་མི་གི་ཐད་ཁར་འདི་དམངས་གཙོ་གི་རིང་ལུགས་ཨིན་པས་ཟེར། མང་མོས་ཀྱི་ཐོག་ལས་སྦེ་ག་ཅི་ར་ཁྲིམས་འབད་རུང་ག་གྲོས་ཆོད་འབད་རུང་དེ་ཚུ་ག་ར་མང་མོས་ཀྱི་ཐོག་ལས་སྦེ་ཆ་འཇོག་གྲུབ་དགོཔ་འབདཝ་ད་གནས་སྟངས་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར། ཨིན་ཏེ་གིས་སྦེ་འབད་རུང་སྙན་འགྲེལ་གྱི་ནང་སྙན་འགྲེལ་གྱི་དཔྱད་ཡིག་གི་འཕྲི་སྣོན་འདི་དང་ཉེས་འགེལ་ཁྲིམས་ཀྱི་དཔྱད་ཡིག་གི་འཕྲི་སྣོན་འདི་གི་ཐད་ཁར་ལྷོདཔ་ད་ལུ་གསུང་གྲོས་ཀྱི་རིམ་པ་ཚུ་ང་བཅས་ལོག་མཇལ་ཡི་པ་ལགས། གོང་བཟོ་ཨ་ནི་སྦེ་འགྱོཝ་ད་གསུང་གྲོས་ཀྱི་རིམ་པ་ནང་ལུ་འཐུས་མི་ཚུ་གཅིག་ཤུལ་གཉིས་ཤུལ་སྦེ་རྒྱབ་སྐྱོར་ཕུལ། གྲོས་བསྡུར་ཡང་མ་བཏུབ་བཏུབ་སྦེ་བཅུག་ཡང་མ་བཏུབ། དོན་ཚན་རེ་རེ་བཞིན་དུ་སྦེ་ཆ་འཇོག་གྲུབ་འོངམ་ད་ལུ་ཆ་འཇོག་གྲུབ་མི་ཚུ་ནཱ་ཐེངས་མ་མཐའ་གཅིག་ཁར་ལྷོདཔ་ད་ལུ་ཡོངས་ག་ར་ཡོངས་རྫོགས་སྦེ་གཅིག་ཁར་སྦེ་ཨ་ནི་ཚོགས་རྒྱན་བཙུགས་ཏེ་གིས་སྦེ་གྲུབ་འབྲས་ཕར་ཐག་བཅད་རནམ་ད་ལུ་ཨ་ནི་སྦེ་ཆ་མེད་འགྱོཝ་ད་ལུ་རྒྱལ་ཡོངས་ཚོགས་སྡེ་གི་ནང་དུ་འཐུས་མི་ཟེརཝ་འབད་ནི་མིན་འདུག། ཚོགས་ཆུང་གི་ནང་དུ་ཏེ་ཚོགས་ཆུང་ཟེརཝ་ད་ལུ་ཚོགས་ཆུང་གི་འགན་འཁྲི་ཅིག་ནང་ནང་འཁོད་ཚོགས་ཆུང་གི་ཁྲི་འཛིན་ནང་ཨིན། རྒྱལ་ཡོངས་ཚོགས་སྡེ་གི་ཏེ་ཁྲི་འཛིན་ནང་མི་འབདཝ་ད་འགན་ཁུར་ཅིག་ནཱ་གིས་ཕོག་དོ་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། ཨ་ནི་འབདཝ་ད་ཚོགས་ཆུང་གི་ནང་དུ་གཅིག་གཅིག་བློ་གཏད་ཡིད་ཆེས་མེདཔ་བཟུམ་སྦེ་འཐུས་མི་གཅིག་གི་ནང་དུ་ཡང་གཅིག་གཅིག་བློ་གཏད་ཡིད་ཆེས་མེདཔ་བཟུམ་སྦེ་ཚོགས་རྒྱན་གྱི་རིམ་པ་ཚུ་བལྟ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཐོབ་དགོ་པའི་གི་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་གིས་སྦེ་ཆ་མེད་ཡར་སོ་ཡི་པ་ལགས། ད་འཐུས་མི་ཚུ་གིས་ཕར་ཞུ་ཐངས་ཀྱི་རིམ་པ་ཚུ་ནང་ལུ་མཇལཝ་ད་འདི་ཆ་འཇོག་གྲུབ་གྲུབ་ར་འདྲཝ་སྦེ་གསུང་གྲོས་གནང་ཡི་པ་ལགས། ཏེ་ཨ་ནི་འབདཝ་ད་ག་ཅི་གི་ཉམས་མྱོང་ཅིག་ཡོད་ག་འདི་ནང་ཟེར། ཏེ་ད་ལྟོ་ཡང་ང་བཅས་འདི་དོགས་པ་ཆགས་དོ་ཟེར། ཏེ་ཨ་ནི་ཅིག་འཐུས་མི་ཚུ་གི་ནང་དུ་བློ་གཏད་ཡིད་ཆེས་འདི་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར་ཅིག། ལགས། ད་མ་པ་ཕྱག་ལཱ་འདི་གནང་འབདཝ་ད་ཏེ་འདི་ཚུ་ག་ར་ཚོགས་ཆུང་གི་ཐོག་ལས་སྦེ་གནང་མི་འདི་ནཱ་གིས་གསུངས་བཟུམ་སྦེ་ར་ཨིན། ཏེ་མ་པ་ནཱ་གིས་གསུངས་བཟུམ་སྦེ་ད་འདི་ནང་གི་དོན་ཚན་འདི་ཚུ་རེ་རེ་བཞིན་དུ་སྦེ་གསུང་གྲོས་གནང་སྟེ་འོངམ་ད་ལུ་ཏེ་ནི་མང་ཤོས་ཅིག་ར་རྒྱབ་སྐྱོར་ཐོབ་ཡོད་པ་ལགས། ལེགས་ཤོམ་སྦེ་ར་ཏེ་གསལ་ཞུ་ཕུལ་མི་གིས་ཕུལ། ཏེ་གོ་ཤེས་རྐྱབ་དགོཔ་འདི་ཚུ་རྐྱབ། དོགས་པ་སེལ་དགོཔ་ཡོད་དེ་འབད་རུང་ཏེ་འདི་ང་བཅས་ར་གིས་སེལ་ནི་གོ་སྐབས་ཐོབ་ཡོད་པ་ལགས། ཏེ་ཨིན་དེ་འབད་རུང་དོན་ཚན་རེ་རེ་གཉིས་གཉིས་ཀྱི་ཐད་ཁར་ལྷོདཔ་ད་ཏེ་ད་ཚོགས་ཆུང་གིས་ཕུལ་མི་འདི་ལུ་ཏེ་འཐུས་མི་གཞན་མི་གིས་ཏེ་ཐུགས་མ་དགྱེས་སྨོ་ལགས། ཡིད་ཆེས་མ་ཚུགསཔ་སྦེ་བསམ་པ་རྫོགས་མ་ཚུགསཔ་སྦེ་བྱུངམ་མས་པ་ལགས། ད་ཨ་ནི་བྱུང་བའི་སྒང་ལས་ཏེ་ང་བཅས་ལོགས་སུ་སྦེ་ཏེ་གསུང་གྲོས་གནང་དགོཔ་ཐོན་པས་ལགས། ཏེ་གསུང་གྲོས་གནང་སྦེ་འབདཝ་ད་ཏེ་འདི་ནང་ལུ་ཡང་ཏེ་ད་ག་དེ་དྲག་དྲག་ཏེ་བར་ལམ་འདི་སྟོན་ནི་གི་རྩིས་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ཞིབ་འདི་རྐྱབ་ར་རྐྱབ་དགོ་པས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ག་ར་གིས་མནོ་དོ་བཟུམ་སྦེ་ར་འདི་འགྱོ་མི་བཏུབ་པས་པ་ལགས། ཏེ་ཨ་ནི་འགྱོ་མ་བཏུབ་པའི་སྒང་ལས་ལོག་ཡོངས་རྫོགས་ཀྱི་ཆ་འཇོག་ནང་འབད་བའི་སྒང་ལས་ཚོགས་རྒྱན་འདི་བཙུགས་པའི་སྒང་ལས་ཏེ་ད་ འཐུས་མི་གིས་ཞུ་མི་འདི་ཏེ་ཚོགས་ཆེན་གྱིས་ངོས་ལེན་མཛད་པ་ཅིན་ཏེ་འདི་ལུ་འདི་རྒྱབ་སྐྱོར་ཕུལ་མི་པ་ལགས། གལ་སྲིད་ག་དེམ་ཅིག་སྦེ་ཏེ་ཨ་ནི་འཐུས་མི་གཅིག་གིས་ཞུ་མི་འདི་ཚོགས་ཆེན་ཁ་ཐུག་ལས་ངོས་ལེན་ཏེ་མཛད་ཐབས་མེདཔ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་གི་དོན་ཚན་ཚུ་ག་ར་རྒྱབ་སྐྱོར་ཕུལ་ཏེ་འབད་རུང་ཨ་ནི་དོན་ཚན་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཐོནམ་མས་པ་ལགས། ཏེ་ཨ་ནི་འབད་བའི་སྒང་ལས་ཏེ་མང་མོས་ཀྱི་ཐོག་ལས་འགྱོ་དགོ་པས། ཏེ་འགྱོ་བའི་སྒང་ལས་ཚོགས་རྒྱན་གཅིག་གིས་ཁྱད་པར་བཟོ་ཐབས་མེད་ལགས། ཏེ་ཨ་ནི་འབད་ནི་འདི་གིས་ད་ཅི་ནཱ་གིས་གསུངས་མི་ཏེ་དཔྱད་ཡིག་གཉིས་དགོངས་རྫོགས་འགྱོ་དགོ་མི་འདི་ཡང་ཏེ་ཚོགས་རྒྱན་ཕུད་རྡོག་རེ་རེ་ལས་བརྟེན་ཏེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཅིག་ད་ང་བཅས་ཀྱིས་ཨ་ནི་སྦེ་ལོག་ཅི་ར་ཨེབ་སྟེ་གིས་ཞུ་མི་འདི་ཏེ་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འདུ་ཟེརཝ་འབད་ནི་མིན་འདུག། ཚོགས་ཆུང་ཚུ་གིས་དཔྱད་ཡིག་ཟིན་བྲིས་འཐབ། དེ་ལས་ཟིན་བྲིས་འཐབ་མི་འདི་འབག་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་གྲོས་བསྟུན་ཞལ་འཛོམས་རེ་འགོ་འདྲེན་འཐབ། ས་གོ་ཐེམ་ཐད་ཁར་ལས་ཕར་ཞིབ་འཚོལ་གནང་པར་འགྱོ། ཟད་འགྲོ་ཡང་མང་ཧོན་ཟོབ་ཅིག་བཏངམ་ཨིན་པས། དེ་ལས་རོགས་གྲོས་བསྟུན་འབད་མི་གི་གཙུག་སྡེ་ཚུ་གི་འགོ་དཔོན་ཚུ་ཡང་ཏེ་དེ་ནང་ལུ་དུས་ཚོད་བཏོན་ཏེ་གིས་སྦེ་བཅའ་མར་གཏོགས། ནཱ་ཏེ་ཚོགས་ཁང་ནང་ཨ་ནི་སྦེ་འགྱོཝ་ད་ཁོང་ཡང་ཐུགས་ཕམ་དོ་ཟེར་ང་བཅས་ལུ་ཨ་ནི་སྦེ་ཐུགས་འཆར་ཨ་ནི་སྦེ་བཀོད་མི་ཐོནམ་མས་ཟེར་ཨ་ནི་གི་ས་ཆ་སྦེ་ཞུ་དཔ་ཨིན་ཟེར། ད་ཅི་འདི་ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་བཟུམ་ཅིག་འབད་བ་ཅིན་སྤྱི་དང་མ་འདྲ་བའི་ཁྱད་ཆོས་ཅིག་ག་ཅི་མཐོང་ཡི་ཟེར་བ་ཅིན་ཚོགས་འཛོམས་ཚོགས་ཐེངས་རིམ་པ་སྒྲིག་སྟེ་གིས་སྦེ་རྒྱལ་ཁབ་ཀྱི་འཕྲལ་གྱི་སྟབས་མ་བདེཝ་ག་ཅི་ཡོད་ག་འདི་ཚུ་གནད་དོན་གདམ་ཁ་རྐྱབ་སྦེ་ཞུ་ན་ནི་བསྐྱར་ཞིབ་ཀྱི་སྙན་ཞུ་ཚུ་མ་བཏུབ་བཏུབ་སྦེ་ཡོངས་རྫོགས་སྦེ་ཕུལ་ཡི་ཟེར། ཨིན་རུང་ད་གྲོས་ཆོད་དང་ལེན་གྱི་ཐད་ཁར་ལྷོདཔ་ད་ལུ་བསམ་པ་མ་བཟོད་པའི་གི་གནད་དོན་ཅིག་དེ་ར་ཤར་ནི་ཡོད་ཟེར། ཨིན་རུང་ན་ཧིང་ནཱ་གིས་ར་ཞལ་གྱིས་བཞེས་བཞེསཔ་ཨིན་ལགས། ད་ཧེ་མ་བཟུམ་སྦེ་འདི་གྲོས་ཆོད་ཅིག་བཏོན། གྲོས་འདེབས་ཅིག་ཕུལ། འདི་གྲོས་འདེབས་འདི་ཏེ་ལྷན་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་འབད་རུང་མ་འབད་རུང་མ་བཏུབ་བཏུབ་སྦེ་མ་བཞག་པར་ཞིན་ན་རྩིས་ད་ཅིག་བཏང་སྟེ་གིས་སྦེ་སྐྱེལ་ས་ཅིག་ཁར་སྐྱེལ་ཐུག་ས་ཅིག་ཁར་ཐུག་སྟེ་གིས་སྦེ་ར་འབད་དགོ་ནི་མས་ཟེར། ད་ད་རིས་ཀྱི་ནང་བཟུམ་ཅིག་འབད་རུང་དང་ཤ་གནམ་དགུན་གྱི་ཏེ་གྲོས་ཆོད་དང་ལེན་འདི་ད་རིས་ཕུལ་ནི་ཨིན་པས་པ་ལགས། ཨ་ནི་འབདཝ་ད་ད་རིས་ཡང་བསམ་མ་བཟོད་པའི་གི་གནད་དོན་རེ་ཤར་ནི་བཟུམ་སྦེ་འདུག་ག། ཡང་ཅིན་མི་ཤར་ནི་བཟུམ་ཅིག་འདུག་ག། ཤར་བ་ཅིན་འདི་དང་བསྟུན་བསྟུན་པའི་གི་ཐུགས་བཞེད་ཅིག་གནང་དགོཔ་ཁག་ཆེ་བས་ལགས། ད་ཐབས་ཤེས་གནས་སྐབས་ཅིག་འདི་དུས་ཚོད་དང་བསྟུན་བསྟུན་དགོཔ་ཁག་ཆེ་ར་ཆེ་ནི་མས་ཟེར་ང་བཅས་ཀྱིས་ཨ་ནི་སྦེ་ར་མཐོངམ་མས་ཟེར། ཨ་ནི་ཅིག་རེ་བ་རེ་ཆེ་ཅིག་ག་དེ་སྦེ་བསྐྱེད་དོ་ག་ཟེར། ད་ནཱ་གིས་གསུངས་བཟུམ་ར་ཨིན། ཏེ་ང་བཅས་ད་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ཀྱི་ཕྱག་ལཱ་འདི་ཏེ་རྩ་འགེངས་འདི་ར་གནང་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་བསྐྱར་ཞིབ་ཀྱི་དོན་ཚན་གཅིག་གུ་བསྐྱར་ཞིབ་འདི་འབད་ཚར་བའི་སྒང་ལས་ཏེ་འདི་གི་སྙིང་པོ་ངོ་མ་དོན་ཧིང་འདི་ར་ཏེ་གྲོས་འདེབས་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་གྲོས་འདེབས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཚོགས་ཆུང་གིས་སྦེ་ཏེ་ཆ་འཇོག་གནང་། འདི་ང་བཅས་གསུང་གྲོས་གནང་། དེ་ལས་ང་བཅས་རའི་གི་ཚོགས་སྡེ་གི་ཧོངས་ལས་ཆ་འཇོག་གྲུབ་པའི་སྒང་ལས་ཏེ་མི་རྗེ་བློན་ཆེན་དང་ཏེ་འབྲེལ་བ་ཡོད་པའི་གི་ལྷན་ཁག་གི་དབུ་ཁྲིདཔ་ཏེ་ལྷན་རྒྱས་ཆ་ཁྱབ་ལུ་ཕུལ་ཡི་ལགས། ཏེ་ཨ་ནི་ཕུལ་བའི་སྒང་ལས་ཏེ་འདི་ཚུ་རོགས་མ་བཏུབ་བཏུབ་སྦེ་གནངམ་མས་པ་ལགས། ཁོང་གིས་ང་བཅས་ཀྱིས་གནང་ནི་གི་དུས་ཚོད་ཕུལ་ཡི། ཟླཝ་ལྔ་དང་དྲུག་དེ་རེ་ཕུལ་སྦེ་འབདཝ་ད་ཏེ་ད་ལྟོ་ཚུན་ཚོད་བར་ན་ལུ་ང་བཅས་ཀྱིས་གྲོས་འདེབས་ཕུལ་མི་ཚུ་འདི་ཏེ་ག་ར་ལན་གསལ་ལྷོད་དེ་ར་ཡོད་ལགས། ཏེ་ཨིན་དེ་འབད་རུང་ལ་ལུ་ཅིག་འདི་ཏེ་ཐད་ཀར་དུ་ཏེ་ད་གྲུབ་སྟེ་འོངམ་མས་ལགས། ཏེ་ལ་ལུ་ཅིག་འདི་འབད་ནི་འགོ་བཙུགས་ཏེ་གིས་སྦེ་འདུག། ལ་ལུ་ཅིག་ཁོང་གིས་ད་འདི་འདི་འཕྲོ་ལས་ར་འབད་ཚུགས་པའི་ལཱ་ཁག་འདུག་ལགས། འཆར་གཞི་ནང་བརྩམ་བཙུགས་དགོ་པས། བརྩམ་དགོ་པས། དེ་ལས་འདི་ལག་ལེན་འཐབ་ནི་གི་དོན་ལུ་མ་དངུལ་འདི་ཚུ་འཚོལ་དགོ་པས། ལ་ལུ་སྲིད་བྱུས་ར་བརྩམ་དགོཔ་འདུག། ལ་ལུ་སྲིད་བྱུས་ལོག་གཟིགས་དགོཔ་འདུག། ད་ཨ་ནི་འབདཝ་ད་ད་ཕན་འདི་འདི་ཕན་ར་ཕན་མས་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་ལྟོ་ང་བཅས་རྒེད་འོག་205ནང་ལས་ཕར་བལྟཝ་ད་ཅིག་འབད་བ་ཅིན་སྤྱི་འོག་རེ་རེ་ཉུང་ཤོས་འདི་སྤྱི་འོག་རེ་རེ་ནང་ལས་ཕར་ཏེ་ལྕགས་ཀྱི་དྲ་མིག་རཝ་བཀོ་ཚར་ཡི་ལགས། ད་ཨ་ནི་ལྕགས་ཀྱི་དྲ་མིག་རཝ་འདི་ང་བཅས་རྒྱལ་ཡོངས་ཚོགས་སྡེ་གི་ས་སྟོང་གུང་སྟོང་གི་གནད་དོན་འདི་ནང་ལུ་བསྐྱར་ཞིབ་འབད་དེ་འབདཝ་ད་ཨ་ནི་ས་སྟོང་གུང་སྟོང་འདི་མར་ཕབ་རྐྱབ་དགོ་པ་ཅིན་ད་མི་སེར་གྱིས་ཞིང་ཁ་ལཱ་འབད་དགོ་སྨོ་ལགས། ཞིང་ཁ་ལཱ་འབདཝ་ད་གཅིག་འདི་ལོ་ཐོག་འདི་ག་ཅི་ལས་བརྟེན་མི་ཐོབ་པས་ཟེར་བ་ཅིན་རི་དྭགས་སེམས་ཅན་གྱི་དཀའ་ངལ་ར་ཨིན་པས་ལགས། ད་ཨ་ནི་སེལ་ཐབས་ཀྱི་དོན་ལུ་ད་ལྕགས་ཀྱི་རཝ་འདི་གིས་ཕན་མ་ཐོགས་པས། ད་དྲ་མིག་རཝ་འདི་ཕུལ་དགོཔ་འདུག་ཟེར་བའི་གི་རྒྱབ་ཁུངས་དང་སྦྲགས་ཏེ་གིས་སྦེ་གཞུང་ལུ་ཕུལ་སྦེ་འབདཝ་ད་དེ་རུང་དེ་གི་ལོ་འདི་ནང་ར་འགོ་བཙུགས་འབདཝ་ད་གྲུབ་འབྲས་འདི་ཨ་ནི་སྦེ་ཐོནམ་མས། དཔྱེ་འབད་བ་ཅིན་ན་ཧིང་ང་བཅས་ཀྱི་Business Plus Plus ཟེར་ཏེ་ཚོང་ལས་གཙོ་ཅན་དག་པ་ཅིག་གུ་ལུ་ང་བཅས་ཀྱིས་དམིགས་བསལ་གྱི་ཚོགས་ཆུང་བཟོ་སྟེ་གིས་སྦེ་ཏེ་བསྐྱར་ཞིབ་ཅིག་འབད་ཡི་ལགས། ག་ཅི་སྨོ་ཟེར་བ་ཅིན་ཚོད་བསྲེ་ཟེར་སླབ་ནི་མེད། སྒོ་ནོར་གྱི་ཐོན་སྐྱེད་ཟེར་སླབ་ནི་མེད། ང་བཅས་ར་ས་གཏེར་རྡོ་གཏེར་ཤིང་ཆས་ཤིང་མེན་པའི་གི་ཐོན་སྐྱེད་འདི་ཚུ་བཙོངམ་ད་ལུ་འདི་ཚོང་ལམ་ནང་གནམ་མེད་ས་མེད་དཀའ་ངལ་འདུག་པ་ལགས། ཏེ་ཨ་ནི་ཅིག་ང་བཅས་ལེགས་ཤོམ་སྦེ་བལྟ་སྦེ་ཏེ་འབདཝ་ད་ལུ་ད་ཨ་ནི་ང་བཅས་ཀྱི་སོ་ནམ་ཐོན་སྐྱེད་དང་ཏེ་ཚོང་འབྲེལ་གྱི་ལས་ཁུངས་ཅིག་འདུག་པ་ལགས། DMC ཟེར། ཏེ་ཨ་ནི་ལུ་ང་བཅས་ཀྱིས་འགན་ཁག་ཅིག་བཀལ་ཏེ་འབད་དགོ་པས་བཅའ་དགོ་པས་ཟེར་འབདཝ་ད་ཏེ་ད་རེས་ལོ་རྒྱུས་ཅིག་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཕར་རྩི་རང་ལས་ཕར་ཏེ་ཕར་ཧ་ལུ་ཨིན་དེ་འབད་རུང་ཕར་ཕན་ཏེ་ན་སེག་ཏེ་ན་ཟེར་མི་སྤྱི་འོག་ཅིག་ཡོད། ཨ་ནཱ་ལས་མར་ཕབ་ཤ་འདི་ཚུ་འདི་ཏི་རུ་350སྦེ་ཉོ་མི་མིན་འདུག་ཟེར་མས་ལགས། རྩི་རང་ལུ་250སྦེ་ཉོ་མི་མིན་འདུག་ཟེར། ད་ཁྲོམ་ཁ་ལུ་བལྟ་བ་ཅིན་600དང་650གུ་ལྷོད་དེ་འདུག། ད་ཨ་ནི་འབདཝ་ད་ཨ་ནི་ལུ་འགན་འཁྲི་ཅིག་བཀལ་བའི་སྒང་ལས་ད་རེས་ཨ་ནི་DMC གི་འགོ་འདྲེན་གྱི་ཐོག་ལུ་ད་ ད་ཨ་ནི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ཆ་ཁྱབ་ཀྱིས་ནཱ་ཏེ་ང་བཅས་ར་ཐིམ་ཕུག་གི་ཏེ་ས་ཁོངས་ནང་ལུ་ད་ཕག་ཤ་དངུལ་ཀྲམ་400སྦེ་བཙོང་དེས་ཟེར་ཨ་ནི་སྦེ་གོ་ཡི་ལགས། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་གོ་སྐབས་བཟོ་ནི་གི་ནང་ལས་གནམ་མེད་ས་མེད་ཕན་མས་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་གྲོས་ཆོད་འདི་གུ་ལུ་ཏེ་གཞུང་གིས་གནམ་མེད་ས་མེད་བརྩི་མཐོང་གནང་ཡི། ཏེ་ང་བཅས་ཀྱིས་2024ལུ་མི་རྗེ་བློན་ཆེན་ཁོ་ར་ཏེ་ཚོགས་ཁང་ནང་གདན་འདྲེན་ཞུ་སྦེ་ཏེ་ང་བཅས་ཀྱིས་བསྟུན་གྲོས་ལེགས་ཤོམ་སྦེ་སྦུག་ན་བཙུགས་ཏེ་འབདཝ་ད་མི་རྗེ་བློན་ཆེན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཁོ་ར་གིས་གཟིགས་ནི་སྦེ་ཏེ་གྲོས་ཆོད་དང་ལེན་གྱི་སྙན་ཞུ་ཚུ་ཡང་ཏེ་ཤུལ་མ་གི་ཚོགས་ཐེངས་མ་རན་པའི་གི་ཉིན་གྲངས་30གི་ཧེ་མ་ལས་ར་རོགས་གནང་ནི་སྦེ་ཨ་ནི་སྦེ་ཏེ་ཞལ་གྱིས་བཞེས་ཅི་ལགས། དེ་སྦེ་གནང་ཡི་གནང་ཡི། ད་ཨ་ནི་ནང་ལུ་ང་བཅས་ཀྱི་གྲོས་ཆོད་དང་ལེན་གྱི་སྙན་ཞུ་ཐོབ་མི་ཚུ་བསམ་པ་མ་རྫོགས་པ་ཅིན་ལོག་སྟེ་ར་ཞུ་བ་ཕུལ་དོ་ལགས། ཞུ་བ་ཕུལ་ནི་གི་གོ་སྐབས་ཕུལ་ཡི་ལགས། ང་བཅས་ཚོགས་ཆུང་ཚུ་དེ་ལས་ཁོང་གིས་ཡིག་ཐོག་གི་ཐོག་ལས་ཕུལ། དེ་ལས་རོགས་འབྲེལ་བ་ཡོད་པའི་ལྷན་ཁག་གི་ཏེ་ད་འགོ་དཔོན་ཆ་ཁྱབ་ཏེ་མར་ལུ་འབོ་བསྟུན་གྲོས་རྐྱབ་སྦེ་ཐབས་ལམ་འདི་ཚུ་སྟོན་སྦེ་འབདཝ་ད་ཏེ་ལོག་སྟེ་ར་ཕྱག་ལཱ་གནང་ནི་གོ་སྐབས་སྦེ་འདུག་ཟེར། ད་གལ་སྲིད་ག་དེམ་ཅིག་སྦེ་མ་པ་ལས་ར་བསམ་པ་མ་རྫོགསཔ་ཡར་སོངམ་འདྲཝ་ཅིག་འབད་བ་ཅིན་ད་ནི་ཡང་ང་བཅས་ཀྱིས་ཐབས་ལམ་ཅིག་བལྟ་དགོ་པས་ཟེརཝ་ད་ཏེ་གཅིག་འདི་དྲི་བཀོད་ཀྱི་མཛད་རིམ་ནང་ར་བཏུབ་པས་ཟེར་ལགས། ཏེ་ག་ཅི་ཟེར་བ་ཅིན་ད་ན་ཧིང་གི་ལོ་ནང་ལུ་ཕུལ་དུས་ཅི་གི་ནང་ལུ་ཡང་ཏེ་འདི་ཏེ་ཤུལ་ཅིག་མ་ཐོནམ་འདྲཝ་ཅིག་འབད་བ་ཅིན་ད་འདི་ག་དེ་སྦེ་ཡར་སོངམ་ཨིན་ན། ཏེ་ག་ཅི་ལས་བརྟེན་ཏེ་གིས་སྦེ་འདི་ཏེ་གྲོས་གཞི་དང་འཁྲིལ་ཏེ་ཕྱག་ལཱ་གནང་མ་ཚུགསཔ་ཨིན་ན། ཨ་ནི་ཁུངས་ཚུ་ཡང་བཀལ་དགོཔ་འདི་ཁག་ཆེ་བས་ལགས། མི་སེར་ལུ་གོ་བརྡ་སྤེལ་དགོཔ་འདི་ཁག་ཆེ། ཏེ་ཨ་ནི་འབད་ནི་འདི་གིས་འདི་ཚུ་ཡང་ད་ལྟོ་དྲི་བཀོད་ཀྱི་ནང་ཚུད་སྦེ་ཡོད་ཟེར། ཏེ་ཨ་ནི་འབད་ནི་འདི་གིས་ད་ཚུན་ཚོད་བར་ན་ང་བཅས་ཀྱིས་གྲོས་འདེབས་ཕུལ་མི་འདི་ཏེ་བསམ་རྫོགས་ཏོག་ཏོ་སྦེ་ར་ལྷོད་དེ་ཡོད། ཏེ་རེ་རེ་གཉིས་གཉིས་ཏེ་ཨ་ཙི་རེ་ལོག་སྟེ་ར་བལྟ་དགོ་པའི་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ལ་ལུ་དྲི་བཀོད་ཀྱི་མཛད་རིམ་ལ་ལུ་ཅིག་ང་བཅས་ཀྱིས་ད་རུང་ཤུལ་མ་ཨ་ནི་གནད་དོན་གུ་ལས་ད་རུང་འདི་གུ་གནད་དོན་ཁ་སྐོང་ཅིག་བཀལ་ཏེ་གིས་སྦེ་ཏེ་བསྐྱར་ཞིབ་འབད་ནི་གི་དོན་ཚན་ནང་ཚུད་ནི་གི་གོ་སྐབས་ཚུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་བལྟ་དོ་ཟེར་ཞུ་ནི་ལགས། ལགས། ཅིག་ད་རྟིང་དང་རྩིས་བདའ་བཏང་ནི་གི་རིམ་པ་ཡང་མ་བཏུབ་བཏུབ་སྦེ་འདུག་ལགས། ཡར་ལས་ག་དེམ་ཅིག་སྦེ་གྲོས་གཞི་དང་ལེན་འདི་བསམ་པ་མ་རྫོགསཔ་འདྲཝ་ཅིག་འབད་བ་ཅིན་ལོག་སྟེ་ར་དྲན་གསོ་ཕུལ་ནི་གི་གོ་སྐབས་ཡང་འདུག། དེ་ལས་ཅིག་འདི་ཏེ་དྲི་བཀོད་ཀྱི་མཛད་རིམ་ཚུ་ནང་བློན་པོ་ལྷན་རྒྱས་དང་མི་རྗེ་བློན་ཆེན་ལས་འགོ་བཙུགས་ཏེ་གིས་སྦེ་ལོག་དྲན་གསོ་ཕུལ། དྲི་བཀོད་ཀྱི་མཛད་རིམ་ཚུ་འགོ་འདྲེན་འཐབ་འབད་མི་བསམ་པ་རྫོགས་ཏོག་ཏོ་སྦེ་འགྱོཝ་མས་ཟེར། ཨིནམ་ད་ལུ་ཨ་ནི་འབད་མ་ཚུགས་པའི་གི་གནད་དོན་ལ་ལུ་ཅིག་ཡིག་ཐོག་ལུ་སྦེ་སྟབས་མ་བདེཝ་ཨ་ནི་འདུག་ཟེར་འོངམ་ད་ལུ་འཐུས་མི་ལ་ལུ་ཅིག་བསམ་པ་མི་རྫོགས་པས་ཟེར་ང་བཅས་ཀྱིས་ཨ་ནི་སྦེ་མཇལཝ་ད། ཏེ་བསམ་པ་མ་རྫོགས་འབདཝ་ད་ལུ་དྲན་གསོ་འདི་ཚར་གཅིག་ཕུལཝ་མས། དྲི་བཀོད་ཀྱི་མཛད་རིམ་ཚར་གཅིག་འགོ་འདྲེན་འཐབ་མས། ད་ཨ་ནི་གི་དུས་ཚོད་ཅིག་ཁག་ཆེ་ཟེར་ལགས། ད་ཚོགས་ཐེངས་ཡོད་ཚད་ཅིག་ནང་གནད་དོན་ཅིག་གུ་ད་རུང་ཡང་དྲན་གསོ་ཅིག་ཕུལ། ད་རུང་འབད་མ་ཚུགས་པའི་གི་ཁུངས་ཅིག་བཀལ། ད་རུང་ཡང་དྲི་བཀོད་ཀྱི་མཛད་རིམ་ཅིག་འགོ་འདྲེན་འཐབ་འབད་བ་ཅིན་དུས་ཚོད་འདི་གནམ་མེད་ས་མེད་ཕར་ནང་དེ་གི་སྦེ་འགྱོཝ་མས་པ་ལགས། ཨ་ནི་བྱ་བའི་གནས་ཚུལ་ཚུ་ནང་ལུ་དུས་ཚོད་ཀྱི་རིམ་པ་ཨ་ནེམ་ཅིག་སྦེ་མཇུག་བསྡུ་དགོ་ཟེར་ནཱ་ལས་ཚོགས་སྡེ་གི་གྲོས་ཆོད་བཏོན་མི་འདི་འབྲེལ་བ་ཡོད་པའི་གི་ལྷན་ཁག་གཙུག་སྡེ་ཁག་གི་ཁ་ཐུག་ལས་ངོས་ལེན་འདི་ཨ་ནེམ་ཅིག་ཁར་འབད་ཚུགསཔ་སྦེ་འོང་དགོ་ཟེར་མི་གི་རིམ་པ་ཅིག་ཡོད་ག་ཟེར། ལགས། མ་པ་ད་ལྟོ་ང་བཅས་རའི་གི་བྱ་བའི་གནས་ཚུལ་དང་འཁྲིལ་སྦེ་ཏེ་འབད་ཚུགས་རུང་ད་ང་བཅས་ཀྱིས་གྲོས་ཆོད་འདི་ཕུལཝ་མས་ལགས། ཏེ་འདི་གིས་ད་རུང་ངོས་ལེན་མཛད་དེ་གིས་སྦེ་ཕྱག་ལཱ་ད་གནང་ནི་གི་དོན་ལུ་ཏེ་ཚར་གྱི་འོང་། ལགས། དེ་འབདཝ་ད་ཨིན་ཅི་མིན་ཅི་འདི་ཚུ་གནང་དགོ་པས་ཏེ་ཡོདཔ་སྦེ་ཏེ་ང་གིས་དེ་སྦེ་མ་མཇལ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་བལྟ་དགོཔ་ལེ་ཤ་ཅིག་འདུག་པ་ལགས། ང་བཅས་རའི་གི་ཏེ་བཅའ་ཁྲིམས་ལེ་ཤ་ཅིག་ར་འདུག་སྨོ་ལགས། ཏེ་སྒྲིག་གཞི་ལམ་ལུགས་ཚུ་ལེ་ཤ་ཅིག་ར་འདུག། དེ་ཚུ་བལྟ་དགོཔ་ཁག་ཆེ། ཏེ་གཅིག་འདི་ང་བཅས་ཀྱིས་ད་ཕུལ་མི་འདི་ལྷན་ཁག་གཅིག་ལུ་སྦེ་ཨ་ནི་ཕྱག་ལཱ་འདི་གནང་ནི་གི་དོན་ལུ་ལྷན་ཁག་འདི་གིས་ད་རུང་ལྷན་ཁག་སོ་སོ་དང་གཞན་མི་གཙུག་སྡེ་འདི་ཚུ་མཉམ་འབྲེལ་འབད་དགོཔ་འདུག་པ་ལགས། ཏེ་ཨ་ནི་ནང་ལུ་ཁོང་ཨ་ནི་མཉམ་འབྲེལ་འབད་ནི་གི་ནང་ལུ་དུས་ཚོད་དགོ། དེ་ལས་འདི་ནང་ལུ་ཕྱག་ལཱ་གནངམ་ད་ལུ་ཡང་ཨ་ཙི་རེ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། ག་ཅི་སྨོ་ཟེར་བ་ཅིན་རང་རང་སོ་སོ་གི་ལྷན་ཁག་རང་རང་སོ་གི་ལས་ཁུངས་གཙུག་སྡེ་འདི་ཚུ་གི་སྒྲིག་གཞི་ལམ་ལུགས་སྨོ་ལགས། འབད་ཐངས་ཀྱི་འདི་ཚུ་ལས་འདྲ་མི་འདྲ་སྦེ་ཡོད། ཏེ་ཨ་ནི་འབད་ནི་འདི་གིས་ཨ་ཙི་དུས་ཚོད་འགོརཝ་མས། ཏེ་དཔྱེ་འབད་བ་ཅིན་ད་ང་བཅས་ཀྱི་ད་ས་གཞི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ང་བཅས་ཀྱི་སོ་ནམ་ལྷན་ཁག་ར་ཨིན་མས། ད་སོ་ནམ་ལྷན་ཁག་འབད་བའི་སྒང་ལས་ད་ལ་ལུ་ཅིག་ཁོང་གིས་ཏེ་ང་བཅས་ཀྱི་ས་གཞི་ལྷན་ཚོགས་ཅིག་ཁར་ཡང་ཏེ་གསུང་གྲོས་གནང་སྟེ་འབད་དགོཔ་འདུག་ལགས། དེ་བཟུམ་སྦེ་གཞན་མི་གི་ལྷན་ཁག་ཅིག་ཁར་ཡང་ཏེ་བསྟུན་གྲོས་རྐྱབ་དགོཔ་ལེ་ཤ་ཅིག་ར་མཇལཝ་མས། ཏེ་ཨ་ནི་ཚུ་འདི་ཟླཝ་ལྔ་ལྔ་དྲུག་དྲུག་ནང་ཏེ་ལཱ་ཁག་བཏངམ་མས། ལོ་སྦེ་འགོརཝ་མས། ཏེ་ཨིན་དེ་འབད་རུང་ཏེ་ནི་ཚུ་ང་བཅས་ཀྱིས་གཏིང་དང་རྩིས་དང་ཅིག་བཏང་སྦེ་འབདཝ་ད་ལུ་ཏེ་ཕན་ནི་འདི་ཕན་ར་ཕན་པས་ཟེར་ཤུལ་ཅིག་འདི་ཐོན་ར་ཐོནམ་མས་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་ཞོར་ཁར་སྦེ་ཞུ་བཞག་དགོ་པས། དཔེར་ན་ང་བཅས་ཀྱི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་ཅིག་འབད་བ་སྨོ། ནཱ་གིས་ག་དེམ་ཅིག་མཁྱེན། དམིགས་པ་གནམ་མེད་ས་མེད་ལེགས་ཤོམ་ཡོད། ཏེ་ཨ་ནི་འབད་ནི་འདི་གིས་འདི་ཚུ་འབད་འབདཝ་ད་ད་ང་བཅས་ཀྱི་ཚེ་སྲོག་ཉེན་བཅོལ་འདི་ངེས་ཏིག་གསན་དགོཔ་ཡོདཔ་སྦེ་ར་ང་བཅས་ཀྱིས་བསྐྱར་ཞིབ་ནང་སྙན་ཞུ་དེ་སྦེ་ཕུལ་བ་ལགས། གསན་ཏེ་ཕུལ་དགོ་པས། དེ་འབདཝ་ད་ལུ་བསྐྱར་ཞིབ་ཀྱི་སྙན་ཞུ་འདི་ནང་ལུ་ཁ་གསལ་ཅིག་ག་ཅི་རྐྱབ་ཅི་ཟེར་བ་ཅིན་ད་ཨ་ནི་ཕུལ་ནི་གི་དོན་ལུ་ཏེ་ད་ལྟོ་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ཨར་ཨེ་སི་བི་གིས་རྐྱངམ་ཅིག་རྐྱབ་ཆོག་པས། བི་ཨའི་ཨེལ་གྱིས་རྐྱབ་མི་ཆོག་པས། ད་ཨ་ནི་འབད་བའི་སྒང་ལས་ ད་ལྟོ་ང་བཅས་མི་སེར་གྱིས་87ཕུལཝ་མས། གཞུང་གིས་108ཕུལཝ་མས། ད་ཨ་ནི་RICBགིས་སླབ་མི་འདི་གུ་ར་ཕུལ་དགོ་པས་མས་ཏེ་ལགས། གལ་སྲིད་ག་དེམ་ཅིག་སྦེ་ཡར་སེང་སྟེ་ཐོན་པ་ཅིན་ཏེ་RICBགིས་རུང་ཁོང་ར་གིས་ད་ག་དེམ་ཅིག་གི་རྩིས་བཙུགས་དགོཔ་ཨིན་ན་འདི་ལགས། ཁོང་དང་འཁྲིལ་འགྱོ་དགོ་ནི་མས་པ་ལགས། ལགས། ད་ཨ་ནི་BILའདི་ཨ་ནཱ་ལུ་ད་བཅའ་མར་གཏོགས་ཏེ་འགྲན་བསྡུར་འབད་ནི་གི་དོན་ལུ་ཏེ་དངུལ་འབྲེལ་གྱི་ཏེ་བཅའ་ཁྲིམས་འདུག་པ་སྨོ་ལགས། དོན་ཚན་251པའི་གི་ཁ་པ་དང་ག་པ་ནང་ལས་ཕར་སྟབས་མ་བདེཝ་འདུག། ལགས། ད་ཨ་ནི་གསོ་དགོཔ་འདུག་ཟེར་ང་བཅས་ཀྱིས་གཞུང་ལུ་ཕུལཝ་བཞིན་དུ་ཏེ་གཞུང་གིས་དང་ཞག་གི་ཚོགས་ཐེངས་ནང་ལུ་རུང་ཁོང་གིས་ནཱ་བཙུགས་ཡི་ལགས། ལགས། ཨ་ནི་དངུལ་འབྲེལ་གྱི་བཅའ་ཁྲིམས་འདི་ཏེ་དོན་ཚན་251པའི་གི་ཁ་པ་དང་ག་པ་འདི་གསོ་སྦེ་བཅའ་ཁྲིམས་འཕྲི་སྣོན་རྐྱབ་སྟེ་ད་ལྟོ་ང་བཅས་ཚོགས་སྡེ་ནང་ལྷོད་དེ་ཡོད་ལགས། ལགས། ད་ཚོགས་སྡེ་གི་ཚོགས་ཆུང་གིས་ཕྱག་ལཱ་གནང་ཟེར་ད་རེས་ཀྱི་ནང་ང་བཅས་ཀྱིས་འདི་འཕྲི་སྣོན་འབད་འབད་འབད་ཆ་འཇོག་གྲུབ་ཡར་སོང་པ་ཅིན་ད་ཚེ་སྲོག་ཉེན་བཅོལ་ཕུལ་ནི་གི་ནང་ལུ་འདི་སྟབས་མ་བདེཝ་མེད་ལགས་ཁྲིམས་ཀྱི། ལགས། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ཀྱི་བསྐྱར་ཞིབ་ཀྱི་འདི་ཁེ་ཕན་ཨ་ནེམ་ཡོད་ལགས། བཅའ་ཁྲིམས་གུ་ལས་འགྱུར་ཏེ་འོང་སྲིད་བྱུས་ལམ་ལུགས་སྒྲིག་གཞི་འདི་ཚུ་གུ་ལས་ང་བཅས་ཀྱིས་བལྟ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་མཇུག་གི་གོ་སྐབས་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་སྟོང་གུང་སྟོང་གི་བསྐྱར་ཞིབ་ཅིག་ཕུལ་བསྐྱར་ཞིབ་ཅིག་གནང་ཡི། བསྐྱར་ཞིབ་ཀྱི་གྲོས་འདེབས་ཚུ་ཡང་ཡོངས་སུ་རྫོགསཔ་སྦེ་ར་ཕུལ་ཡི། འབད་མི་ཚུ་བསམ་པ་དུམ་གྲ་ཅིག་མ་རྫོགསཔ་བཟུམ་སྦེ་ཏེ་ཞག་དང་ཞོ་ཁར་ལོ་རྒྱུས་སླབ་ནི་གི་གོ་སྐབས་རེ་ཐོབ་དོ། ད་རྒྱལ་ཡོངས་ཚོགས་སྡེ་གིས་བཏང་མི་ཚུ་ཕྱེད་འབད་ཕྱེད་མ་འབད་བར་ལུས་སོཔ་བཟུམ་སྦེ་ཨ་ནི་བཟུམ་མའི་གི་ཐུགས་འཆར་བཀོད་མི་འདུག་ཟེར། ད་རེ་རེ་གཉིས་གཉིས་ཀྱི་ཐུགས་འཆར་ལུ་བཀོད་པ་ཅིན་ཏེ་ང་བཅས་བདེན་འཛིན་རན་ན་མ་རན་ན་ཡང་གཟིགས་དགོཔ་འདུག་ཟེར། ཨིན་དེ་གིས་འབད་རུང་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་ཨ་ནི་བསྐྱར་ཞིབ་འདི་བསྐྱར་ཞིབ་ཀྱི་སྙན་ཞུ་ཚུ་ང་བཅས་ར་མཇལ་ཡང་མཇལ་ཡི། ཏེ་ལས་རིམ་ར་འབད་རུང་ཚར་གཉིས་གཉིས་གསུམ་གསུམ་དེ་རེ་འགོ་འདྲེན་འཐབ་ཅི་པ་ལགས། ང་ར་གིས་ར་འགོ་འདྲེན་འཐབ་ཅི་ཟེར། ཨ་ནི་འབདཝ་ད་གནམ་མེད་ས་མེད་ཡོངས་སུ་རྫོགསཔ་སྦེ་ཡོད། གྲོས་འདེབས་ཚུ་ཡང་མ་བཏུབ་བཏུབ་སྦེ་ཡོད། ཨ་ནི་ཚུ་ནང་འབད་བ་ཅིན་ཚོགས་སྡེ་གི་ཁ་ཐུག་ལས་བསམ་པ་རྫོགས་ཧིང་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག། ས་སྟོང་གུང་སྟོང་གུ་ཡང་གསུངས་ཏེ། ལགས། མ་པ་ས་སྟོང་གུང་སྟོང་གུ་འདི་ད་རུང་འཐུས་མི་གཞན་མི་ཐད་ཁར་འདི་ང་ཞུ་ནི་མེད་ལགས། ད་ང་ར་ལུ་འབད་བ་ཅིན་འདི་ཏེ་བསམ་པ་རྫོགས་ཅི་ཟེར། ལགས། ཏེ་ད་རེས་ག་ཏེ་འགྱོ་སྟེ་འབད་རུང་ཅིག་འདི་ལྕགས་ཀྱི་དྲ་མིག་ར་འདི་ར་ཨིན་པས། མི་སེར་གྱིས་གནམ་མེད་ས་མེད་ལཱ་རྩ་འགེངས་འབད་དོ། གཞུང་གི་ཁ་ཐུག་ལས་མ་དངུལ་ཏེ་ད་ག་དེ་དྲག་དྲག་བཏང་ཚུགསཔ་ཅིག་བཏང་སྦེ་འབདཝ་ད་ཕན་བདེ་བ་ལགས། ད་ཨ་ནི་དྲ་མིག་ར་དགོ་ས་མི་གི་ས་གོ་འདི་ཚུ་ནང་ལུ་ཏེ་འགྱོ་སྦེ་བལྟ་བ་ཅིན་མི་སེར་ཚུ་སེམས་སྐྱིད་ཧིང་ར་མི་རེ་ལགས། ལགས་ལགས། ད་ལྟོ་ཚར་གཅིག་འབདཝ་ད་འདི་དཀའཝ་སྤྱད་མས་ལགས། ཏེ་ད་ས་སྐྱེས་རྡོ་སྐྱེས་རྐྱབ་དགོ་པས། དེ་ལས་ལཱ་ལེ་ཤ་འབད་དགོ་པས། མ་དངུལ་ལས་ཁོང་རའི་ཁ་ཐུག་ལས་ཏེ་ད་ལས་མི་གི་གླ་ཆ་འདི་ཚུ་ཕུལ་དགོ་པས། འབདཝ་ད་དཀའཝ་འདི་སྤྱད་མས། དེ་འབདཝ་ད་ཏེ་ཚར་གཅིག་ཨ་ནི་དྲ་མིག་ར་འདི་དགོ་ཚར་བའི་སྒང་ལས་ཏེ་མི་སེར་ཚུ་ཏེ་ད་ཞག་ར་འབད་རུང་གདན་དང་མལ་ཆ་ཕར་ནང་ལེགས་ཤོམ་སྦེ་ཏེ་གཟིམ་ས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་ལུ་བལྟ་སྦེ་འབད་བ་ད་འདི་ང་བཅས་ཀྱི་ས་སྟོང་གུང་སྟོང་གི་གྲོས་འདེབས་ཅིག་ཨ་ནི་ཏེ་འདི་གནམ་མེད་ས་མེད་ཕན་ཡི་ཟེར། ཏེ་གཅིག་འདི་ང་བཅས་ཀྱི་གྲོང་གསེབ་ཀྱི་སྐྱིན་འགྲུལ་འདི་ཡང་ཏེ་ག་དེ་ཁོང་གིས་ཐོབ་ཚུགས་ཚུགསཔ་སྦེ་བཟོ་དགོ་པས་ཟེར། ཏེ་ཨ་ནི་གི་འདི་གྲོང་གསེབ་སྐྱིན་འགྲུལ་འདི་ཞུ་འབདཝ་ད་ལུ་ཏེ་འདི་ནང་ལུ་ད་ལམ་ལུགས་འདྲ་མི་འདྲ་ལེ་ཤ་ཅིག་ར་འདུག། ཏེ་ཨ་ནི་ལམ་ལུགས་འདི་ག་དེ་དྲག་དྲག་ཏེ་འཇམ་སུ་ཅིག་སྦེ་མི་སེར་གྱི་གདོང་ཁར་ལྷོདཔ་ཅིག་སྦེ་ཏེ་སྐྱེད་ཀྱི་ཐད་ལས་འབད་དེ་འབད་རུང་སྐྱིན་འགྲུལ་གྱི་ད་ཐོབ་ལམ་གྱི་ཐད་ལས་འབད་དེ་འབད་རུང་འདི་ཚུ་བལྟ་དགོཔ་འདུག་ཟེར། ཤེས་ཡོན་ནི་སྤེལ་དགོཔ་འདུག་ཟེརཝ་ད་འདི་ཚུ་ཁྱད་པར་འདི་འོང་དེ་ལགས། ལེ་ཤ་ཅིག་ར་འོང་ས་མཇལ་ཡི་ཟེར་དེ་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་ནཱ་ཁྲི་འཛིན་ནོར་བུ་གི་ཁ་ཐུག་ལས་བཅུད་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། བཅུད་བསྡུ་བ་ཅིན་བསྐྱར་ཞིབ་ཕུལ་མི་ཚུ་འདི་ཆུད་ཟོས་མི་འགྱོ་ཡི་ཟེར། གྲོས་འདེབས་ཕུལ་མི་ཚུ་ར་འབྲེལ་བ་ཡོད་པའི་གི་ལྷན་ཁག་གཞུང་ཟེར་འབད་ནི་མིན་འདུག། ངོས་ལེན་ལེགས་ཤོམ་སྦེ་གནང་བ་གིས་མ་ཚད་གྲུབ་འབྲས་མ་བཏུབ་བཏུབ་སྦེ་ཐོན་དོ་ཟེར་ཨིན་པས་ལགས། ད་ནི་ང་ར་གི་ཁ་ཐུག་ལས་ཞུ་དགོཔ་འདི་ད་ཅི་ཡིག་ཚུ་ནང་གསུང་གྲོས་མ་ཧིང་བཟོཝ་ཅིག་གནང་སྦེ་མཇུག་མཐའ་མའི་མཐའ་མཇུག་ལུ་ལྷོདཔ་ད་མཐའ་མའི་གཟེར་ཁ་ལས་སྤུ་ནི་མེདཔ་ཅིག་སྦེ་མཛད་དགོཔ་འདུག་ཟེར་ང་བཅས་ར་གི་རེ་བ་རེ་ཆེ་ཨིན་ལགས། ཨིན་ཅི་མིན་ཅི་དེ་སྦེ་མཛད་དགོཔ་འདུག་ཟེར་ཞུ་ནི་གི་རང་དབང་ང་བཅས་ལུ་མེད། ཨིན་རུང་ང་བཅས་ར་གི་ས་ཆ་དང་ང་བཅས་ར་གི་མཐོང་སྣང་འདི་ཚུ་ནང་ལུ་ཏེ་དུམ་གྲ་རེ་མནོ་བསམ་རེ་བཏང་སྦེ་བལྟཝ་ད་རེ་བ་རེ་ཆེ་ཨ་ནི་སྦེ་བསྐྱེདཔ་མས་ཟེར། ཏེ་ཨ་ནི་ཅིག་རྒྱལ་ཡོངས་ཚོགས་སྡེ་གི་དྲན་གསོ་བཟུམ་སྦེ་ཨ་ནི་ཅིག་བརྡ་བརྒྱུད་ཀྱི་ངོ་ཚབ་བཟུམ་ཅིག་སྦེ་ཨ་ནི་ཅིག་ཞུ་དོ་ཟེར། ད་རེས་ནཱ་བྱོན་གནང་བ་གིས་མ་ཚད་གྲོས་གཞི་གི་རིམ་པ་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ད་ནཱ་གི་ཐུགས་ཀྱི་དགོངས་པ་དང་བསྟུན་ཏེ་གིས་སྦེ་ར་གྲུབ་འབྲས་ཚུ་མ་བཏུབ་བཏུབ་སྦེ་ཐོན་འོང་མནོ་བའི་གི་རེ་བ་ཡོད་ཟེར་ལགས། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་ བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་774639169གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉི་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་འདི་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་4པའི་ཚེས་1ལས་5་སྤྱི་ཟླ་5པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1782783དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་1763500གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་5པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱིའི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་འདི་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་4པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་བ་སོ་ཆུ་དང་རུ་རི་ཆུ་གི་ཆུ་མཛོད་ནང་ལས་སྤྱི་ཟླ་5པའི་སྤྱི་ཚེས་14དང་15དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཧྲག་རོ་ཆུ་བཤལ་རྐྱབ་ནི་ཨིནམ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་བ་སོ་ཆུ་དང་རུ་རི་ཆུའི་མཐའམ་བདའ་སྟེ་རྩ་ལས་ར་བྱོན་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་བ་སོ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་རྫོང་ཁག་ཁྲོམ་སྡེ་ཚོགས་སྡེ་གསུམ་པའི་ལོ་ངོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུཝ་ཨིནམ་ལས་ཁྲོམ་སྡེ་གཉིས་ཀྱི་ནང་ སྐུ་གཟུགས་བཟང་པོ་ལགས, and a very warm welcome to the English News Bulletin with me, Thinley Yangchen Dorji. Let's take a look at our headlines. The Dorji Lopen confers Dhar to appoint eight Shedra Khenpos, meditation masters and lams. Bhutan and Singapore sign double taxation avoidance agreement. Government explores loss and damage fund to support GLOF-threatened Tangsa community in Lunana. And now the details. The Dorji Lopen of the Central Monastic Body conferred Tashi Lekdar to a Shedra Khenpo, five Drupens or meditation masters, and two community services lams. They received their Dhar at the Punakha Dzong today. 43-year-old Khenpo Dawa Tshering has been appointed as the Shedra Khenpo of Dhaga Pela Shedra in Dagana. He joined monkhood at the age of 9 and graduated from Tango Buddhist University. He completed his 3-year retreat at Cheri Meditation Center and served as a lecturer at Talo Shedra. Prior to the present post, he served as a lecturer at Rinchen Ling Shedra. And 52-year-old Sangay Dorji has been appointed as the meditation master of Gyon Zabsel Meditation Center in Gasa. He enrolled in Punthim Datsa at the age of 11 and graduated from Tango Buddhist University. He completed the 3-year retreat more than four times at several meditation centers. He also served as a Kanjupa at Dochote and Tashichhodzong prior to the present post. The new meditation master of Zhinchen Gatsal Ling Meditation Center at Nalanda in Punakha is 55-year-old Lode. He joined the central monastic body at the age of 12 and graduated from Tango Buddhist University. He completed his 3-year meditation retreat at Tango Dzong Meditation Center. Similarly, Wangchu has been appointed as the meditation master of Rinchen Ling Meditation Center, Khotokha, in Wangdue Phodrang. He enrolled in the monk body at the age of 11 and graduated from Tango Buddhist University. He had completed the 3-year meditation retreat at Pelgiri Meditation Center. Prior to this appointment, he served as the personal attendant of His Holiness the late 68th Je Khenpo Tenzin Dondrup and served as the meditation master of Rinchen Ling Meditation Center. The meditation master of Shar Dechen Choling Meditation Center in Wangdue Phodrang is 48-year-old Sonam Tshering. He enrolled in the central monastic body at the age of 7 and graduated from Tango Buddhist University. He completed his 3-year meditation retreat at Cheri Meditation Center and Dolung Meditation Center. He also served as the meditation master at Shar Dechen Choling Meditation Center. Dorji Gyalpo is the meditation master of Tselung Yosel Choling in Thimphu. He enrolled in the monastic body at the age of 7 and pursued higher Buddhist studies at Talo Shedra and graduated from Tango Buddhist University. He completed his 3-year meditation retreat at Drolung Sangha Choling Meditation Center. Prior to his present post, he served as the retreat master of Tselung Yosel Choling Meditation Center. Kinley Namgay from Jenra Gewog in Wangdue Phodrang is the new Lam of Jabar Yangchen Goenpa in Paro. The 52-year-old enrolled in the monk body at the age of 14 and graduated from Tango Buddhist University. He had completed his 3-year meditation retreat at Cheri Meditation Center. Prior to his present post, he served as an accountant at the Rajgir Bhutan Temple in India. And 42-year-old Yeshe Dorji from Gassay Tsogom Gewog in Wangdue Phodrang has been appointed as the Community Services Lam at Kunzang Dechen and Patsikha Village in Thimphu. He enrolled in the monk body at the age of 8 and underwent monastic training in various disciplines, including mask dances, mandala construction, ritual performance, and monastic discipline. He completed the 3-year retreat at Chiji Sonam Gatsal Meditation Center. Prior to his present post, he served at Chiji Goenpa Meditation Center and Kunzang Dechen Meditation Center. For Changa Dorji in Punakha, Kezang Chophel, BBS News. During the upcoming Parliament session, the National Council will deliberate, I beg your pardon. During the upcoming Parliament session, the National Council will deliberate on the review report of the National Pension and Provident Fund. According to the Good Governance Committee, the fund requires revision in response to inflation, updated tax regimes, and changing economic realities. According to the Good Governance Committee, the existing pension and provident fund that employees receive after retirement is insufficient. ཐོབ་མི་དེ་གིས་མ་པ་ལས་ར་མི་ལང་མས་ཟེར་ལགས། People complain that the fund they receive is insufficient due to rising prices. It is high time to review it, and we are currently working on around eight recommendations. ཏེ་ང་བཅས་རའི་ཧོངས་ལས་དེ་སྦེ་བཟོ་སྟེ་ཡོད་ཟེར་ཞུ་དོ་ལགས། He added that the country's current social protection coverage stands at around 11%, far below the global average of around 80 to 85%. And there is a need to strengthen social protection in the country. Currently, the fund covers three categories: public servants, private sector employees, and members of the armed forces, with almost 70,000 beneficiaries. So, discussions have also been held with the central monastic body regarding the inclusion of monastic institutions in the scheme. ད་ང་བཅས་ར་གཞུང་གྲྭ་ཚང་ཟེར་བའི་སྒང་ལས་རྒྱལ་ཁབ་འདི་ནང་ལུ་བཙུགས་ཏེ་གནམ་མེད་ས་མེད་ The Central Monastic Body is one of the oldest institution in our country. They serve the nation for many years, and when they grow old, they often have no one to depend on. That is why we would like to provide them social protection by including them in this scheme. བསྐྱར་ཞིབ་ཀྱི་སྙན་ཞུ་འདི་ཚུ་འདི་ནང་ལུ་ཡང་འབད་དེ་ཡོད་ཟེར་ཞུ་དོ་ལགས། Besides this review report, the National Council will deliberate on eight bills, two agreements and a convention, review reports and follow-up reports. The month-long National Council session will begin on Thursday. This is Tiki Lhazom for BBS News. Bhutan and Singapore signed an agreement on the avoidance of double taxation and the prevention of fiscal evasion with respect to taxes on income today in Singapore. Finance Minister Leki Dorji signed the agreement on behalf of the Royal Government of Bhutan and Gelephu Mindfulness City, while Acting Minister for Transport and Senior Minister of State for Finance signed on behalf of Singapore. According to a news release, the agreement is expected to strengthen cross-border trade and investment by providing greater tax certainty and preventing double taxation. It also establishes cooperation in tax matters in line with international standards. The agreement is considered an important step in strengthening economic ties between Bhutan, GMC, and Singapore, while supporting GMC's efforts to attract international investors and businesses. The National Assembly will table the agreement on Monday. With a 5-year term for the Dzongkhag Thromde Tshogde in two Thromdes ending early next month, preparations are underway for Thromde elections in Thimphu and Phuentsholing. According to the Election Commission, aspiring Thromde representatives will face a tougher competency test to ensure future local leaders are equipped for an increasingly digital and decentralized governance system. According to the ECB, the Functional Literacy and Possession of Skills test for aspiring Thromde Tshogde Tshogpa has been revised in response to growing responsibilities of local governments and public feedback calling for stronger leadership capacity at the grassroots level. Unlike the past, this time around in the FLT, we are going to have two components, 50% each for the functional competency assessment, which is the written component, and we have the other component known as the functional competency engagement, whereby we assess the candidates based on their oral skills. Previously, the written assessment carried 60% weightage, while the oral component accounted for 40%. The new FLT framework also introduces two levels of certification. Level 1 certification will apply to Gup and Mangmi candidates, while Level 2 certification will apply to Tshogpa candidates. Now the FLT will apply only to the Tshogpas, as a result of which we are going to have level 2 certification FLT for the Tshogpas. Whereas for the position of Thrompen, we have some kind of changes brought in to the Rules 2022, which we already have in place. One of them is the work experience of 5 years that is now going to be applied to the position of Thrompon, same as that in the National Assembly elections. As of now, 12 aspiring candidates, six male and six female, have registered for the test. The registration closes coming Tuesday. The evaluation process will follow a standardized system similar to national examinations conducted by the Bhutan Council for School Examinations and Assessment. Apart from the FLT revisions, the ECB has also reviewed campaign finance regulations for local government elections. Officials said the existing campaign expenditure ceiling of 75,000 ngultrum for candidates will remain unchanged after reviewing spending patterns from previous elections. Elections will not be conducted in Gelephu Thromde, where the term ends on May 27, due to its self-administered status under the Gelephu Mindfulness City Authority. Samten Dolker, BBS News. Relocation brought them to safety, but starting over has been difficult. Nearly 2 years after some 80 households of Tangsa Tencho Chiwog in Lunana were moved to safer grounds, they have yet to rebuild their homes. According to the people there, constructing new permanent houses is challenging when timber is in short supply and when transporting it is beyond their means. Beneath Thorthormi, one of Bhutan's 17 potentially dangerous glacial lakes, is a quiet settlement. Here, people continue to work in the fields, trying to preserve a sense of normalcy while living between uncertainty and displacement. For many families, life remains divided between two places. In the warmer months, as the snow melts and the threat of glacial lake outburst flood becomes imminent, they move across the river. They seek shelter under temporary tarpaulin sheds and huts in the relocated area. But as the temperature drops and the winter grips the valley, families return to their old homes for warmth and reliable shelter. I'm standing in front of one of the temporary sheds here in Dungbiteng, one of the relocation sites for the people of Thanza. Relocation, however, is proving far more difficult than expected. While residents here have access to basic materials like boulder and sand, a critical component is missing, timber. And without it, building permanent homes is not possible. According to residents here, it could at least take 2 years to procure enough timber to build a house. Until then, settling here remains a challenge. མི་དབང་མངའ་བདག་རིན་པོ་ཆེ་གི་སྐུ་དང་ཁྲི་མ་ལས་གི་སྦེ་ཏེ་ང་བཅས་ We are fortunate to receive land across the river from His Majesty. We also received tarpaulins to build temporary shelters. What's challenging is demolishing our existing houses. Rebuilding similar ones in the new location will be difficult as timber is not easily available. ད་འདི་བཟུམ་ཅིག་ཕར་རྐྱབ་མ་ཚུགས། ཏེ་རྐྱབ་གེ་ཟེར་ཤེས་མེད། For many families, relocation is less about moving and more about whether rebuilding is even possible. ད་རིས་ནངས་པ་འབདཝ་ད་ཏེ་ཕར་ཆུ་ཕར་བརྒལ་ལོ་ཁྱིམ་རྐྱབ་དགོ་ཟེར་ན། As things stand, perhaps only around 30% of the people here are in a position to build new houses. Many families do not even own horses to transport timber. We do not know whether we will ever manage to build permanent homes there. ནི་འདི་ཏེ་ང་བཅས་ཀྱིས་འབད་མི་ཚུགས་པས། ཆརཔ་རྐྱབ་ད་ཏེ་ཆརཔ་ནང་ན་ནང་འཁོད་ནང་འཛུལ་མས་ལགས། Rain seeps in when it rains, and strong winds make living conditions here difficult. Transporting timber also costs a lot. A horse takes almost an entire day to bring just two planks from Sangsha, and we pay around 3,000 ngultrum for a single trip. On top of that, we also have to pay those who help us fell the trees and transport the timber. ཧེ་མ་ནཱ་ལས་འབབ་དང་མར་བཀལ་ནི་གི་གླ་འདི་ཏེ་དེ་ར་སོ་སོ་སྤྲོད་དགོ་ལགས། The charges to hire horses are exorbitantly high. We are already spending quite a lot of them to transport food supplies and manure in summer. And now we have to worry about bringing in timber for the new houses. It will be difficult for us to manage. Behind every house left in the old settlement is also a lifetime of sacrifice. We spent all the money we earned from cordyceps on building these homes. We bought the CGI roofing sheets from Phuentsholing and painted our houses with traditional designs. Now we have to start all over again and there's no timber. ད་ཨ་ནེམ་ཅིག་འབད་མི་འགྲུབ་འབད་མི་ཚུགས་པས། We can only afford to build shelters this small. Building bigger houses means spending more, and that too just to transport timber. But the barriers are not only financial. To some residents, dismantling these houses is beyond a physical task. It is a decision tied to faith, identity, and the environmental cost of rebuilding. ལྕོགས་གྲུབ་ཡོད་མི་ཚུ་གིས་ཏེ་ཨ་ནི་ཚུ་སྤོ་ད་ཕར་བསྐྱལ་བ་ཅིན་ཏེ་རྐྱབ་ཚུགས་པས་ལགས། Those with skills and strategy can dismantle their houses and rebuild them here. But these homes are not just structures. We have worshipped our deities here for generations. So dismantling them could bring illness and misfortune to our family. ནཝ་ཚཝ་ཐོན་མི་ལུ་ནཝ་ཚཝ་ཐོན་ཨ་ནི་འབད་ནི་གི་ཉེན་ཁ་སྦོམ་ར་ཡོད་ལགས། རྩ་བ་རེ་རེ་གིས་ར་ཤིང་རྩ་བ་100་རེ་བརྡབ་དགོ་པས། Each household may need to cut at least 100 trees to build a house. We already have an issue here. In fact, people everywhere plant trees to prevent floods, but imagine us cutting all the trees to rebuild our lives. འདབ་མ་པ་ལས་མེདཔ་བཟོ་ད་པ་ཅིན་ཧེང་སྐལ་ར་ཏེ་ཉེན་ཁ་སྦོམ་འགྱོ་ནི་ཨིན་པས། For the community, alternative construction materials through the government support could help them address their concerns. ད་གཞུང་གིས་ར་རྒྱབ་སྐྱོར་ཅིག་རྐྱབ་སྦེ་འབད། People here do not need big houses. With the government's support, we can manage with single-story structures. These days, we do not necessarily require timber for construction. People can use concrete blocks or other such materials. The Gasa District Administration is aware of the challenges. The Thanza Tenchi resettlement is listed as a priority project while the government explores a climate finance mechanism, the Loss and Damage Fund created during COP27. The proposal, worth around 953 million ngultrum, includes the construction of climate resilient houses. The government has prioritized this resettlement under the loss and damage funding that is undergoing. The task force is working on this, and our resettlement project is one of the main component of this government proposal. So if it comes through, then we will be able to assist them in providing the modern housing materials, which can resolve the timber issues. Besides, the district administration is developing other permanent structures in the resettlement area. An ECCD center was completed recently, which will be operational soon. Meanwhile, as the government works to secure funds and develop structures, life for the people of Thanza and Tenche continues between two worlds, the home they cannot leave and the future they cannot yet build. This is Devika Pradhan for BBS News. An insightful report from our reporter Devika Pradhan, who reported from Lunana. And now in some sports news, the BOB or BOB Women's National League 2026 is beginning to take shape as teams continue their early season campaign. After three rounds of matches, RTC WFC led or is leading the standings with a perfect record, while several clubs remain close behind in the race for the top six. Defending champions, RTC Women's FC currently sit at the top of the table with 9 points from three matches. RTC have scored 23 goals and are yet to concede this season. The team opened their campaign with an 8-0 win over Paro Women's FC, followed by another 8-0 victory against Under-17 Gelephu Girls Academy. RTC then secured a 7-0 result against Ugyen Academy Women's FC in their third match. Paro Women's FC are placed second with 6 points from three matches and a goal difference of 16. After losing their opening fixture to RTC Women's FC, Paro recovered with a 16-0 win over Tsirang Women's FC and later defeated United Phuentsholing Women's FC 8-0. Thimphu City Women's FC are third on the table with 6 points from two matches. The side began the season with a 3-1 win against Transport United Ladies before registering a 4-1 victory over Under-17 Gelephu Girls Academy. Transport United Ladies occupy fourth place with 3 points. After losing to Thimphu City Women's FC in their opening fixture, the team bounced back with a 12-0 win over United Phuentsholing Women's FC. Ugyen Academy Women's FC are fifth with one win and one loss from two matches. The club defeated under-20 Gelephu Girls Academy 5-4 before going down 7-0 to RTC Women's FC. Meanwhile, Tsirang Women's FC and United Phuentsholing Women's FC have 1 point each. Under-20 Gelephu Girls Academy and under-17 Gelephu Girls Academy are yet to collect their first point of the season, while Gelephu City Women's FC have not played a match so far. 10 teams are competing in this year's league. At the end of the first round, the top six teams will qualify for Tier 1 of the Women's National League, while the remaining four teams will move to the National Championship or Tier 2. Each club will play nine matches before the standings are finalized. The league has already seen several high-scoring matches as teams continue their push for an early advantage in the standings. Namgay Wangdi, BBS News. A reminder of our headlines. The Dorji Lopen confers Dhar to appoint eight Shedra Khenpo, meditation masters and lams. Bhutan and Singapore sign double taxation avoidance agreement. Government explores loss and damage fund to support GLOF-threatened Tangsa community in Lunana. In the weather forecast, mostly cloudy to cloudy weather with light rainfall is expected over the country during the next 3 days, with moderate rainfall likely at isolated places. Light snowfall is also expected over high altitude areas during this period. Thunderstorms and wind gusts are likely at isolated places across the country. And that wraps up the news bulletin from the BBS. Thank you very much for joining us. Please do log on to our website, www.bbs.bt, and our social media platforms to get the latest news and updates from Bhutan. Thank you for being with us. The Election Commission of Bhutan thereby notifies all concerned that the third Dzongkhag Thromde Tshogde of Phuentsholing and Thimphu Thromdes, with the first sitting on 7 June 2021, will complete the 5-year tenure on 6 June 2026. Thereafter, the ECB shall be issuing a notification calling the fourth Thromde election in these two Thromdes. The ECB reminds the residents of Phuentsholing and Thimphu Thromdes to avoid organizing social or religious events from 6 June 2026 till the end of August 2026, except for annual Dzongkhag Tshechu and historical or traditional rituals. Therefore, ECB seeks the understanding, support and full cooperation from all the residents of Phuentsholing and Thimphu Thromdes in ensuring the smooth, free and fair conduct of the forthcoming Thromde elections 2026. For further information, visit ECB's website www.ecb.bt. The Bhutan Food and Drug Authority, Ministry of Health, in accordance with the Livestock Act of the Kingdom of Bhutan 2001, thereby notifies the general public that from 17 May to 15 June 2026, the slaughtering of animals as well as the import and sale of meat products shall be strictly prohibited throughout the country. This measure is being undertaken in observance of the sacred fourth month of the Buddhist calendar, Saga Dawa. The Bhutan Food and Drug Authority will carry out continuous monitoring and inspections at entry and exit points, towns, and other relevant locations to ensure strict compliance with this notification. Any individual found violating this notification shall be dealt in accordance with the rules and regulations under the Livestock Act of the Kingdom of Bhutan 2017. The Basochhu Hydropower Plant thereby informs the general public that with the onset of the monsoon, the Basochhu and Rudichhu intake will be operated for flushing of silt and debris as well as for discharging excess water from the desilting basins on 14 and 15 May 2026 from 8 a.m. to 6 p.m. Sudden releases of water may also occur from the intakes in the event of machine tripping or during both scheduled and unscheduled maintenance. The public is therefore advised to avoid going near or along the river banks downstream of the Basochhu and Rudichhu intakes during this period. Basochhu Hydropower Plant shall not be held responsible for any accidents arising from non-compliance with this notification. The Eaton House International Education Group, in collaboration with the Ministry of Education and Skills Development, invites you to the Eaton House Bhutan International School Experience Day on 30th of May 2026 from 10 a.m. to 12 noon at Norkhil Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at eatonhouse.edu.sg/bhutan by 15th of May 2026. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. success is to be mentioned in the agriculture sector, the area to be looked as an example is Kurung Dara. This village 5 years ago had nothing much. The land is not fertile enough for any kind of productive cultivation. Residents say the production is not worth the efforts put in. Most of the community who reside in Gurung Dara had a difficult time to make ends meet. But with assistance from the Agriculture Ministry, the community of this tiny chiwog is now a thriving center for livestock production. The people said they were not aware that livestock could bring a big change in their lives. अहिलेसम्म यति भयो, अब मैले अब पहिला Birkha Bahadur Rai was the first who came up with the idea. 12 numbers पनि successful भयो। This idea cropped up when he once got a chance to attend farmers' training and after a visit to other parts of the country. He then realized that raising livestock will be an ideal choice in his village. यसको 15 लिटर दुध दिन्छ। अहिले भर्खर ब्याएको 15 लिटर दुध दिन्छ। Coming back to his village, he invested in buying few Jersey cows and converted the fallow lands into pasture. यसले 25 लिटरसम्म दियो प्रोडक्सन। यसले पर डे, हजुर। यो पनि सेकेन्ड ल्याक्टेसन हो, यो second. Now he can boast of owning a dairy farm that consists of 17 milking Jersey cows. Morning evening गरेर। यसको आमा चाहिँ यो हो। The cows during its peak production gives an impressive 25 liters of milk in a day. यो त्यसकै बच्चा, यसको चाहिँ प्रोडक्सन कम्ती छ। यसको चाहिँ 12, 13 लिटरदेखि बेसी आउँदैन। यसको चाहिँ प्रोडक्सन अलिक कम्ती छ। 1987 मा चाहिँ मैले लोनबाट गाई अलिकति किन्यो। त्यहाँदेखि एउटा गाई किन्यो, त्यहाँदेखि दुईवटा तिनवटासम्म मैले राख्यो। बिचमा मैले फेरि ब्रेक भयो। तर पनि मेरो मनमा चाहिँ म सानो ब्याकयार्ड फार्म लगाएरै बस्ने मेरो विचार थियो। त्यहाँदेखि 2001 मा चाहिँ मैले अलिकति पैसा उयो गर्नु सक्यो। मलाई गभर्मेन्टले अलिकति लोन पनि दियो, 50,000 जस्तो। त्यहाँदेखि मैले इस्टाब्लिस गरेँ। 2001 देखि यहाँ अलिकति फार्म इस्टाब्लिस गरेर स्टार्ट गरेर अहिलेसम्म अब 7-8 साल भयो। राम्रो काम गरेर गएको। अन्त राम्रो हुँदो रहेछ। गाई पनि निकै भयो। बिचमा कोही बेच्यो, कोही के अरे बिक्री गर्यो, फेरि कोही नयाँ किन्यो। त्यस्तो गर्दै गर्दै राम्रो राम्रो गाईलाई त्यो राम्रो खालको सिलेक्ट गर्दै राख्दै राख्दै अहिले चाहिँ मेरोमा कमसेकम कम्तीको 15-14 लिटर आउँछ। त्यहाँदेखि 20-25 लिटरसम्म एउटा गाईले दुध दिन्छ दिनमा। Apart from milking, Birkha has to attend to the health of his cattle periodically, which he considers extremely important to maintain the production. In case if he encounters some kind of problems relating to cattle health, which he cannot handle, the livestock officials are immediately informed about it. Livestock officials said they consider the needs of the dairy farm owners and they render all kinds of help whenever possible. Before starting any of the farm, we have to give them training and opportunity of a study tour. So we have, Birkha is our model farmers. He is a progressive farmer. So we have given him the opportunity of the study tour and farmer training. Moreover, he is the resource person during our farmer training in the Gewog also. Because our extension policy also, we have to make every model farm in the Gewogs, focal person in the Gewog. So he is very successful farmer because we have done from our side, from the government side, we have helped is the vaccination, health coverage, treatment, deworming. In case of emergency cases, we are attending his case during the night time also. Moreover, we are giving opportunity for the, he is getting benefit like the artificial insemination to produce good calf, improved calf. And we have supplied to one bull also to improve his farm because he is very interested farmer. He is the interested farmer among all in the Sampeling Gewog, in Gurung Dangra. Moreover, other farmers are also coming up to establish the farm like this. That is not the end of his work. Birkha Bahadur Rai also plays the role of a village cooperative. He goes around the village and collects all the milk from his community, which he pays 20 ngultrums for a liter of milk. Milk is directly marketed in the same form for 25 ngultrums a liter. But of those that remain, the dairy farm makes butter and cheese from it. Birkha says he produces around 40 kilograms of butter and around 500 bowls of cheese in a month. He charges 200 ngultrum for a kilogram of butter, while a ball of cheese costs 15 ngultrum. Birkha's customers extend all the way from Pasakha till Phuentsholing. Today, he has some 200 customers. Am Kinley Dem, a daily customer, normally buys 3 to 4 liters of milk in a day. She said the milk is used for preparing tea besides feeding it to her children. ཨ་ནི་ཨ་ལུ་འདི་ཚུ་ལུ་སྐྱོད་བྱིན་དེ་ལས་ང་བཅས་ར་ཇ་བཟོ་འཐུང་སྦེ་འབད་དོ་ལགས། No, I drive taxi. Kunzang Drukpa, another regular customer of Birkha, said he finds his milk much tastier than other milk products that are available in the market. Since I'm having gastric, so I don't prefer that one. Many people said Birkha's dairy products are of good quality and satisfactory. यो त्यो दुध खाएपछि बिमारी थियो, तागत हुन्छ, डाक्टरले भनेको। नानीको लागि। Packet ད་ཨ་ནི་འདི་ཚུ་འབདཝ་ད་ཨ་ཙི་ཅིག་བྲོཝ་ར་མ་འདྲཝ་ཅིག་འོང་ནི་འདུག་ལགས། ཏེ་ཁོང་གི་འདི་ར་ཨ་ནི་ཨ་ཙི་ཞིམ་ཏོང་ཏོ་འོང་ལགས། We get pure milk out here. We use it for drinking, and sometimes if it's too much, then we use it to make that. अझै चाहिन्छ भनेर पुरा डिमान्ड छ। यता फुन्चोलिङमा डिमान्ड पुर्‍याउन सकेका छैन। अस्ति बिचमा बाफ्राको इन्चार्जहरूले पनि, बाफ्राको साहेबहरूले पनि, हामी तल इन्डियाको दुधहरू पुरा बन्द गरिदिनेछौँ, यसले गर्दा मान्छेले खानु नपाएर तिमीहरूले तलको दुध पनि पठाउँदैन, बन्द गरेर अब यताबाट पनि दुध पाउँदैन, हामी के खानु, दुध हामीलाई चाहिएको छ भनेर पुरा कराउँदैछ। तिमी दुध अलिक यताउता गाउँबाट पनि अब कुरा गरेर गाउँबाट पनि लिनु भनेर यो बाफ्राको इन्चार्जले भन्दैछ। अन्त मैले अलि एक दुई घरलाई कुरा पनि गरेँ र आज हाम्रो प्लान हुँदैछ कि गाउँको अझै कतिजना मान्छेहरूबाट दुध जम्मा गरेर उनीहरूलाई त्यो गभर्मेन्टबाट पाउने कुराहरू, त्यो लोन लिएर गाई किन्नुको लागि उनीहरूलाई अझै सल्लाह दिएर अन्त गाईहरू बढाएर दुध निकै बढाउने, कमसेकम यहाँबाट 500, 1000 लिटर, 2000 लिटरसम्म यहाँबाट प्रोडक्सन गरेर हामी यहाँ एरियाको मान्छेलाई चाहिँ पुरा त्यो चाहेको त्यो, के अरे भन्छ, दुधबाट। लास्ट इयर किनेको तल जयगाउँबाट। त्यो जयगाउँमा चाहिँ यिनीहरूले उता धुपगढीबाट, धुपगढीमा चाहिँ यिनीहरूले पन्जाबबाट लिएको रहेछ यो गाई। यो हलस्टेन फ्रिजियनको यसको जात चाहिँ। यसको उताबाट उता आउँदाखेरि 26 लिटर आउँदै थियो अरे, तर यहाँ मेरोमा चाहिँ बच्चा दिएर 15 डेजमा 20 लिटर पुग्यो, तर एउटा प्रब्लम आयो, त्यो दुधको म्यास्टाइटिसको प्रब्लम आयो, त्यहाँदेखि फेरि अलिक कम्ती भएर त्यति बेसी आउनु सकेन। अहिले यसपालो चाहिँ कम्ती छ। यसको आमा चाहिँ मैले दार्जिलिङको ताक्दाबाट लिएको, सँगै आएको, आमासँगै आएको, यो विथ काफ। अन्त यहाँ आएर अहिले फोर टाइम्स बच्चा दियो, फोर ल्याक्टेसन भयो। अन्त यसले पर डे 21, 22 litres production आउँछ यसको। अन्त अब यसले फेरि प्रेग्नेन्ट छ, अहिले पनि मिल्किङ दिँदैछ। एकदम राम्रो ब्रिड हो यो, हेर्दा कलर ठिकैको छ कि, तर यो एकदम बेसी प्रोडक्सन दिने खालको गाई हो यो। Bafra official in Phuentsholing says his dairy products meet the market standard. There is one dairy farm in Pasakha. So he is supplying milk to Phuentsholing, say about a year now. And daily production is almost 140 to 150 kilograms per day. So basically, his milk is the purest, I think, in the market, because he is producing from his own farm. So other dairy products which are being imported from India, like milk products like cheese, butter, these are all coming from India. And in previous years, there were no import permit being obtained by them. So basically, after my arrival to this place, I just insisted them to have import permit as per our requirement. So few people came la with import permit. So as per the terms and conditions laid in our import permit, so they need to produce the doctor's certificate from our counterpart in India la. So right now, the quality of the milk and milk products which are available in the market are up to the standard la. Basically, like laboratory test also. So the fastest test we do in the field level is lactometer reading, whether there is adulteration of water or not la. So other things, we have to depend on the laboratory test. So in case of butter and cheese, so far we have collected some samples and sent to the laboratory also, but all the samples revealed that all are up to the standards. फुट्दैन हौ। फुट्छ। ए, त्यो ढिक्का फुट्छ भनेको? जाँदैन नि ढिक्का त, पुरा ढुटो भइहाल्छ। त्यही त। मही भइहाल्छ। त्यो ठुलोमा हाल्यो भने चाहिँ खप खप पस्छ नि त। इन्सेमिनेसनको हो। यसले पर टाइममा अहिले Now he is a man who is looked upon as an example. 7-8 litre यसले पनि दिनेछ। His success has been emulated by everyone in this village. Every household in Gurung Dara now raise at least two to three cows. All in all, he is the person who has brought about profound changes for the betterment of his community and a man who has achieved his dream. अब पहिला 12 नम्बर्सको स्टोक काम गरेर हेर्छु भनेर मैले सम्झेको थियो। 12 नम्बर्स पनि सक्सेसफुल भयो। त्यहाँदेखि मैले कति 16 नम्बरको स्टोकमा ट्राई गरेको थियो, त्यो पनि राम्रो हुँदैछ। 16 पनि बेसी एबोभ भयो, तर पनि अझै राम्रै हुँदो रहेछ। अझै म अलिक गरौँ भनेर सम्झिँदैछु, कुन्नि कस्तो हुन्छ। कमसेकम 30 नम्बर्स स्टोक लगाएर काम गर्नुपऱ्यो भनेर सम्झिँदैछु। अब पास्चर पनि अलिक बढाएर, उता चाम्डो छ, त्यसमा बढाएर काम गरौँ भनेर सम्झिँदैछ। For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samten Ling will coordinate the consecration ceremony of the Kagong Phursum Chöde on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo la, and a very warm welcome to the English News Bulletin with me, Thinley Yangchen Dorji. Let's take a look at the headlines. The Dorji Lopen confers Dha to appoint eight Shedra Khenpo, meditation masters and lams. Bhutan and Singapore sign double taxation avoidance agreement. Government explores loss and damage fund to support GLOF-threatened Thanza community in Lunana. Now the details. The Dorji Lopen of the Central Monastic Body conferred Tashi Lekdar to a Shedra Khenpo, five Drupens or meditation masters, and two community services lams. They received their Dha at the Punakha Dzong today. 43-year-old Khenpo Dawa Tshering has been appointed as the Shedra Khenpo of Dhaga Pela Shedra in Dagana. He joined monkhood at the age of 9 and graduated from Tango Buddhist University. He completed his 3-year retreat at Cheri Meditation Center and served as a lecturer at Talo Shedra. Prior to the present post, he served as a lecturer at Rinchenling Shedra. And 52-year-old Sangay Dorji has been, he enrolled in Punthim Datsa at the age of 11 and graduated from Tango Buddhist University. He completed the 3-year retreat more than four times at several meditation centers. He also served as a Kanjupa at Dochote and Tashi Chozong prior to the present post. The new meditation master of Shenchen Gatsheling Meditation Center at Nalanda in Punakha is 55-year-old Lode. He joined the central monastic body at the age of 12 and graduated from Tango Buddhist University. He completed his 3-year meditation retreat at Tango Dzong Meditation Center. Similarly, Wangchu has been appointed as the meditation master of Rinchenling Meditation Center, Khotokha, in Wangdue Phodrang. He enrolled in the monk body at the age of 11 and graduated from Tango Buddhist University. He had completed the 3-year meditation retreat at Pelgiri Meditation Center. Prior to this appointment, he served as the personal attendant of His Holiness the late 68th Je Khenpo Tenzin Dondrup and served as the meditation master of Rinchenling Meditation Center. The meditation master of Shar Dechen Choling Meditation Center in Wangdue Phodrang is 48-year-old Sonam Tshering. He enrolled in the central monastic body at the age of 7 and graduated from Tango Buddhist University. He completed his 3-year meditation retreat at Cheri Meditation Center and Dolung Meditation Center. He also served as the meditation master at Shar Dechen Choling Meditation Center. Dorji Gyalpo is the meditation master of Tselung Yusel Choling in Thimphu. He enrolled in the monastic body at the age of 7 and pursued higher Buddhist studies at Talo Shedra and graduated from Tango Buddhist University. He completed his 3-year meditation retreat at Drolung Sangha Choling Meditation Center. Prior to his present post, he served as the retreat master of Tselung Yusel Choling Meditation Center. Kile Namgay from Jenra Gewog in Wangdue Phodrang is the new Lam of Jabar Yangchen Goenpa in Paro. The 52-year-old enrolled in the monk body at the age of 14 and graduated from Tango Buddhist University. He had completed his 3-year meditation retreat at Cheri Meditation Center. Prior to his present post, he served as an accountant at the Rajgir Bhutan Temple in India. And 42-year-old Yeshe Dorji from Gassay Tshokom Gewog in Wangdue Phodrang has been appointed as the Community Services Lam at Kunzang Dechen and Patsika village in Thimphu. He enrolled in the monk body at the age of 8 and underwent monastic training in various disciplines, including mask dances, mandala construction retreat at Chizhi Sonam Gatsal Meditation Center. Prior to his present post, he served at Chizhi Goenpa Meditation Center and Kunzang Dechen Meditation Center. For Changa Dorji in Punakha, Kezang Chophel, BBS News. During the upcoming Parliament session, the National Council will deliberate on the review report of the National Pension and Provident Fund. According to the Good Governance Committee, the fund requires revision in response to inflation, updated tax regimes, and changing economic realities. According to the Good Governance Committee, the existing pension and provident fund that employees receive after retirement is insufficient. ཐོབ་མི་དེ་གིས་མ་པ་ལས་ར་མི་ལང་མས་ཟེར་ལགས། People complain that the fund they receive is insufficient due to rising prices. It is high time to review it, and we are currently working on around eight recommendations. ཏེ་ང་བཅས་རའི་ཧོངས་ལས་དེ་སྦེ་བཟོ་དོ་ཡོད་ཟེར་ཞུ་དོ་ལགས། He added that the country's current social protection coverage stands at around 11%, far below the global average of around 80 to 85%. And there is a need to strengthen social protection in the country. Currently, the fund covers three categories: public servants, private sector employees, and members of the armed forces, with almost 70,000 beneficiaries. So, discussions have also been held with the central monastic body regarding the inclusion of monastic institutions in the scheme. ད་ང་བཅས་ར་གཞུང་གྲྭ་ཚང་ཟེར་བའི་སྒང་ལས་རྒྱལ་ཁབ་འདི་ནང་ལུ་བཙུགས་ཏེ་གནམ་མེད་ས་མེད་ The Central Monastic Body is one of the oldest institution in our country. They serve the nation for many years, and when they grow old, they often have no one to depend on. That is why we would like to provide them social protection by including them in this scheme. བསྐྱར་ཞིབ་ཀྱི་སྙན་ཞུ་འདི་ཚུ་འདི་ནང་ལུ་ཡང་འབད་དེ་ཡོད་ཟེར་ཞུ་དོ་ལགས། Besides this review report, the National Council will deliberate on eight bills, two agreements and a convention, review reports and follow-up reports. The month-long National Council session will begin on Thursday. This is Tiki Lhazom for BBS News. Bhutan and Singapore signed an agreement on the avoidance of double taxation and the prevention of fiscal evasion with respect to taxes on income today in Singapore. Finance Minister Leki Dorji signed the agreement on behalf of the Royal Government of Bhutan and Gelephu Mindfulness City, while Acting Minister for Transport and Senior Minister of State for Finance signed on behalf of Singapore. According to a news release, the agreement is expected to strengthen cross-border trade and investment by providing greater tax certainty and preventing double taxation. It also establishes cooperation is considered an important step in strengthening economic ties between Bhutan, GMC and Singapore, while supporting GMC's efforts to attract international investors and businesses. The National Assembly will table the agreement on Monday. With a 5-year term for the Dzongkhag Thromde Tshogde in two Thromdes ending early next month, preparations are underway for Thromde elections in Thimphu and Phuentsholing. According to the Election Commission, aspiring Thromde representatives will face a tougher competency test to ensure future local leaders are equipped for an increasingly digital and decentralized governance system. According to the ECB, the Functional Literacy and Possession of Skills test for aspiring Thromde Tshogde Tshogpa has been revised in response to growing responsibilities of local governments and public feedback calling for stronger leadership capacity at the grassroots level. Unlike the past, this time around in the FLT, we are going to have two components, 50% each for the functional competency assessment, which is the written component, and we have the other component known as the functional competency engagement, whereby we assess the candidates based on their oral skills. Previously, the written assessment carried 60% weightage, while the oral component accounted for 40%. The new FLT framework also introduces two levels of certification. Level 1 certification will apply to Gup and Mangmi candidates, while Level 2 certification will apply to Tshogpa candidates. Now the FLT will apply only to the Tshogpas, as a result of which we are going to have level 2 certification FLT for the Tshogpas. Whereas for the position of Drompen, we have some kind of changes brought in to the rules 2022, which we already have in place. One of them is the work experience of 5 years that is now going to be applied to the position of Drompen, same as that in the National Assembly elections. As of now, 12 aspiring candidates, six male and six female, have registered for the test. The registration closes coming Tuesday. The evaluation process will follow a standardized system similar to national examinations conducted by the Bhutan Council for School Examinations and Assessment. Apart from the FLT revisions, the ECB has also reviewed campaign finance regulations for local government elections. Officials said the existing campaign expenditure ceiling of 75,000 ngultrum for candidates will remain unchanged after reviewing spending patterns from previous elections. Elections will not be conducted in Gelephu Thromde, where the term ends on May 27, due to its self-administered status under the Gelephu Mindfulness City Authority. Samten Dolkar, BBS News. Relocation brought them to safety, but starting over has been difficult. Nearly 2 years after some 80 households of Tangsa Tencho Chiwog in Lunana were moved to safer grounds, they have yet to rebuild their homes. According to the people there, constructing new permanent houses is challenging when timber is in short supply and when transporting it is beyond their means. Beneath Thorthormi, one of Bhutan's 17 potentially dangerous glacial lakes, is a quiet settlement. Here, people continue to work in the fields, trying to preserve a sense of normalcy while living between uncertainty and displacement. For many families, life remains divided between two places. In the warmer months, as the snow melts and the threat of glacial lake outburst flood becomes imminent, they move across the river. They seek shelter under temporary tarpaulin sheds and huts in the relocated area. But as the temperature drops and the winter grips the valley, families return to their old homes for warmth and reliable shelter. I'm standing in front of one of the temporary sheds here in Dungbiteng, one of the relocation sites for the people of Thanza. Relocation, however, is proving far more difficult than expected. While residents here have access to basic materials like boulder and sand, a critical component is missing, timber. And without it, building permanent homes is not possible. According to residents here, it could at least take 2 years to procure enough timber to build a house. Until then, settling here remains a challenge. We are fortunate to receive land across the river from His Majesty. We also received tarpaulins to build temporary shelters. What's challenging is demolishing our existing houses. Rebuilding similar ones in the new location will be difficult as timber is not easily available. For many families, relocation is less about moving and more about whether rebuilding is even possible. As things stand, perhaps only around 30% of the people here are in a position to build new houses. Many families do not even own horses to transport timber. Rain seeps in when it rains, and strong winds make living conditions here difficult. Transporting timber also costs a lot. A horse takes almost an entire day to bring just two planks from Sangsha, and we pay around 3,000 ngultrum for a single trip. On top of that, we also have to pay those who help us fell the trees and transport the timber. The charges to hire horses are exorbitantly high. We are already spending quite a lot of them to transport food supplies and manure in summer. And now we have to worry about bringing in timber for the new houses. It will be difficult for us to manage. Behind every house left in the old settlement is also a lifetime of sacrifice. We spent all the money we earned from cordyceps on building these homes. We bought the CGI roofing sheets from Phuentsholing and painted our houses with traditional designs. Now we have to start all over again and there's no timber. We can only afford to build shelters this small. Building bigger houses means spending more, and that too just to transport timber. But the barriers are not only financial. To some residents, dismantling these houses is beyond a physical task. It is a decision tied to faith, identity, and the environmental cost of rebuilding. Those with skills and strategy can dismantle their houses and rebuild them here. But these homes are not just structures. We have worshipped our deities here for generations. So dismantling them could bring illness and misfortune to our family. Each household may need to cut at least 100 trees to build a house. We already have an issue here. In fact, people everywhere plant trees to prevent floods, but imagine us cutting all the trees to rebuild our lives. For the community, alternative construction materials through the government support could help them address their concerns. People here do not need big houses. With the government's support, we can manage with single-story structures. These days, we do not necessarily require timber for construction. People can use concrete blocks or other such materials. The Gasa district administration is aware of the challenges. The Thanza Tenji resettlement is listed as a priority project while the government explores a climate finance mechanism. The Loss and Damage Fund created includes the construction of climate resilient houses. The government has prioritized this resettlement under the loss and damage funding that is undergoing. The task force is working on this, and our resettlement project is one of the main component of this government proposal. So if it comes through, then we will be able to assist them in providing the modern housing materials, which can resolve the timber issues. Besides, the district administration is developing other permanent structures in the resettlement area. An ECCD center was completed recently, which will be operational soon. Meanwhile, as the government works to secure funds and develop structures, life for the people of Thanza and Tenje continues between two worlds, the home they cannot leave and the future they cannot yet build. This is Devika Pradhan for BBS News. An insightful report from our reporter Devika Pradhan, who reported from Lunana. And now in some sports news, the BOB or BOB Women's National League 2026 is beginning to take shape as teams continue their early season campaign. After three rounds of matches, RTC WFC led or is leading the standings with a perfect record, while several clubs remain close behind in the race for the top six. Defending champions, RTC Women's FC, currently sit at the top of the table with 9 points from three matches. RTC have scored 23 goals and are yet to concede this season. The team opened their campaign with an 8-0 win over Paro Women's FC, followed by another 8-0 victory against Under-17 Gelephu Girls Academy. RTC then secured a 7-0 result against Ugyen Academy Women's FC in their third match. Paro Women's FC are placed second with 6 points from three matches and a goal difference of 16. After losing their opening fixture to RTC Women's FC, Paro recovered with a 16-0 win over Tsirang Women's FC and later defeated United Phuentsholing Women's FC 8-0. Thimphu City Women's FC are third on the table with 6 points from two matches. The side began the season with a 3-1 win against Transport United Ladies before registering a 4-1 victory over Under-17 Gelephu Girls Academy. Transport United Ladies occupy fourth place with 3 points after losing to Thimphu City Women's FC. Ugyen Academy Women's FC are fifth with one win and one loss from two matches. The club defeated Under-20 Gelephu Girls Academy 5-4 before going down 7-0 to RTC Women's FC. Meanwhile, Tsirang Women's FC and United Phuentsholing Women's FC have 1 point each. Under-20 Gelephu Girls Academy and Under-17 Gelephu Girls Academy are yet to collect their first point of the season, while Gelephu City Women's FC have not played a match so far. 10 teams are competing in this year's league. At the end of the first round, the top six teams will qualify for Tier 1 of the Women's National League, while the remaining four teams will move to the National Championship or Tier 2. Each club will play nine matches before the standings are finalized. The league has already seen several high-scoring matches as teams continue their push for an early advantage in the standings. Namgay Wangdi, BBS News. A reminder of our headlines. The Dorji Lopen confers Dhar to appoint eight Shedra Khenpo, meditation masters and lams. Bhutan and Singapore sign double taxation avoidance agreement. Government explores loss and damage fund to support GLOF-threatened Tangsa community in Lunana. In the weather forecast, mostly cloudy to cloudy weather with light rainfall is expected over the country during the next 3 days, with moderate rainfall likely at isolated places. Light snowfall is also expected over high altitude areas during this period. Thunderstorms and wind gusts are likely at isolated places across the country. And that wraps up the news bulletin from the BBS. Thank you very much for joining us. Please do log on to our website, www.bbs.bt, and our social media platforms to get the latest news and updates from Bhutan. Thank you for being with us. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangdopelri Menlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Is to be mentioned in the agriculture sector, the area to be looked as an example is Kurung Dara. This village 5 years ago had nothing much. The land is not fertile enough for any kind of productive cultivation. Residents say the production is not worth the efforts put in. Most of the community who reside in Gurung Dara had a difficult time to make ends meet. But with assistance from the Agriculture Ministry, the community of this tiny Chiu is now a thriving center for livestock production. The people said they were not aware that livestock could bring a big change in their lives. अहिलेसम्म यति भयो, अब मैले अब पहिला Birkha Bahadur Rai was the first who came up with the idea. 12 numbers पनि सक्सेसफुल भयो। This idea cropped up when he once got a chance to attend farmers' training and after a visit to other parts of the country. 16 पनि बेसी। He then realized that raising livestock will be an ideal choice in his village. यसको 15 लिटर दुध दिन्छ। अहिले भर्खर ब्याएको 15 लिटर दुध दिन्छ। Coming back to his village, he invested in buying few Jersey cows and converted the fallow lands into pasture. यसले 25 लिटरसम्म दियो प्रोडक्सन यसले पर डे। हजुर, यो पनि सेकेन्ड ल्याक्टेसन हो, यो second. Now he can boast of owning a dairy farm that consists of 17 milking Jersey cows. Morning evening गरेर। यसको आमा चाहिँ यो हो। The cows during its peak production gives an impressive 25 liters of milk in a day. यो त्यसकै बच्चा, यसको चाहिँ प्रोडक्सन कम्ती छ। यसको चाहिँ 12-13 लिटरदेखि बेसी आउँदैन। यसको चाहिँ प्रोडक्सन अलिक कम्ती छ। 1987मा चाहिँ मैले लोनबाट गाई अलिकति किन्यो। त्यहाँदेखि तर पनि मेरो मनमा चाहिँ म सानो ब्याकयार्ड फार्म लगाएरै बस्ने मेरो विचार थियो। त्यहाँदेखि 2001मा चाहिँ मैले अलिकति पैसा उयो गर्नु सक्यो। मलाई गभर्मेन्टले अलिकति लोन पनि दियो, 50,000 जस्तो। त्यहाँदेखि मैले इस्टाब्लिस गरेँ। 2001देखि यहाँ अलिकति फार्म इस्टाब्लिस गरेर स्टार्ट गरेर अहिलेसम्म अब 7-8 साल भयो। राम्रो काम गरेर गएको। अन्त राम्रो हुँदो रहेछ। गाई पनि निकै भयो। बिचमा कोही बेच्यो, कोही के अरे बिक्री गर्यो, फेरि कोही नयाँ किन्यो। त्यस्तो गर्दै गर्दै राम्रो राम्रो गाईलाई त्यो राम्रो खालको सेलेक्ट गर्दै राख्दै राख्दै अहिले चाहिँ मेरोमा कमसेकम कम्तीको 15-14 लिटर आउँछ। त्यहाँदेखि 20-25 लिटरसम्म एउटा गाईले दुध दिन्छ दिनमा। Apart from milking, Birkha has to attend to the health of his cattle periodically, which he considers extremely important to maintain the production. In case if he encounters some kind of problems relating to cattle health, which he cannot handle, the livestock officials are immediately informed about it. Livestock officials said they consider the needs of the dairy farm owners and they render all kinds of help whenever possible. Before starting any of the farm, we have to give them training and opportunity of a study tour. So we have, Birkha is our model farmers. He is a progressive farmer. So we have given him the opportunity of the study tour and farmer training. Moreover, he is the resource person during our farmer training in the Gewog also. Because our extension policy also, we have to make every model farm in the Gewogs, focal person in the Gewog. So he is very successful farmer because we have done from our side, from the government side, we have helped is the vaccination, health coverage, treatment, deworming. In case of emergency cases, we are attending his case during the night time also. Moreover, we are giving opportunity for the, he is getting benefit like the artificial insemination to produce good calf, improve calf. And we have supplied one bull also to improve his farm because he is very interested farmer. He is the interested farmer among all in the Sampheling Gewog, in Gurung Dangra. Moreover, other farmers are also coming up to establish the farm. That is not the end of his work. Birkha Bahadur Rai also plays the role of a village cooperative. He goes around the village and collects all the milk from his community, which he pays 20 ngultrums for a liter of milk. Milk is directly marketed in the same form for 25 ngultrums a liter. But of those that remain, the dairy farm makes butter and cheese from it. Birkha says he produces around 40 kilograms of butter and around 500 bowls of cheese in a month. He charges 200 ngultrum for a kilogram of butter, while a bowl of cheese costs 15 ngultrum. Birkha's customers extend all the way from Pasakha till Phuentsholing. Today, he has some 200 customers that take dairy products from him. Amkile Dame, a daily customer, normally buys 3 to 4 liters of milk in a day. She said the milk is used for preparing tea besides feeding it to her children. ཨ་ནི་ཨ་ལུ་འདི་ཚུ་ལུ་སྐྱེ་བྱིན་དེ་ལས་ང་བཅས་ར་ཇ་བཟོ་འཐུང་སྦེ་འབད་དོ་ལགས། No, I drive taxi. Kunzang Drukpa, another regular customer of Birkha, said he finds his milk much tastier than other milk products that are available in the market. Since I'm having gastric, so I don't prefer that one. Many people said Birkha's dairy products are of good quality and satisfactory. यो त्यो दुध खाएपछि बिमारी थियो, तागत हुन्छ, डाक्टरले भनेको। नानीको लागि। Packet ད་ཨ་ནི་འདི་ཚུ་འབདཝ་ད་ཨ་ཙི་ཙི་དྲོ་ར་མ་དྲོ་ཅིག་འོང་ནི་འདུག་ལགས། ཏེ་ཁོང་གིས་འདི་ར་ཨ་ནི་ཨ་ཙི་ཞིམ་ཏོང་ཏོ་འོང་ལགས། We get pure milk out here. We use it for drinking. And sometimes if it's too much, then we use it to make that curd. अझै चाहिन्छ भनेर पुरा डिमान्ड छ। यता फुन्चोलिङमा डिमान्ड पुर्‍याउन सकेका छैन। अस्ति बिचमा बाफ्राको इन्चार्जहरूले पनि, बाफ्राको साहेबहरूले पनि, हामी तल इन्डियाको दुधहरूले पुरा बन्द गरिदिनेछौँ, यसले गर्दा मान्छेले खानु नपाएर तिमीहरूले तलको दुध पनि पठाउँदैन, बन्द गरेर अब यताबाट पनि दुध पाउँदैन, हामी के खानु, दुध हामीलाई चाहिएको छ भनेर पुरा कराउँदैछ। तिमी दुध अलिक यताउता गाउँबाट पनि अब कुरा गरेर गाउँबाट पनि लिनु भनेर यो बाफ्राको इन्चार्जले भन्दैछ। अन्त मैले अलि एक दुई घरलाई कुरा पनि गरेँ र आज हाम्रो प्लान हुँदैछ कि गाउँको अझै कतिजना मान्छेहरूबाट दुध जम्मा गरेर उनीहरूलाई त्यो गभर्मेन्टबाट पाउने कुराहरू, त्यो लोन लिएर गाई किन्नुको लागि उनीहरूलाई अझै सल्लाह दिएर अन्त गाईहरू बढाएर दुध निकै बढाउने, कमसेकम यहाँबाट 500, 1000 लिटर, 2000 लिटरसम्म यहाँबाट प्रोडक्सन गरेर हामी यहाँ एरियाको मान्छेलाई चाहिँ पुरा त्यो चाहेको त्यो, के अरे भन्छ, दुधबाट दुध चाहेको चाहिँ त्यो निडलाई पुरा गरौँ भनेर हामीले यस्तो खालको प्लान सम्झिनेछ। लास्ट इयर किनेको तल जयगाउँबाट। त्यो जयगाउँमा चाहिँ यिनीहरूले उता धुपगढीबाट, धुपगढीमा चाहिँ यिनीहरूले पन्जाबबाट लिएको रहेछ यो गाई। यो हलस्टेन फ्रिजियनको यसको जात चाहिँ। यसको उताबाट उता आउँदाखेरि 26 लिटर आउँदै थियो अरे, तर यहाँ मेरोमा चाहिँ बच्चा दिएर 15 डेजमा 20 लिटर पुग्यो, तर एउटा प्रब्लम आयो, त्यो दुधको म्यास्टाइटिसको प्रब्लम आयो, त्यहाँदेखि फेरि अलिक कम्ती भएर त्यति बेसी आउनु सकेन। अहिले यसपालो चाहिँ कम्ती छ। यसको आमा चाहिँ मैले दार्जिलिङको ताक्दाबाट लिएको, सँगै आएको, आमासँगै आएको, यो विथ काफ। अन्त यहाँ आएर अहिले फोर टाइम्स बच्चा दियो, फोर ल्याक्टेसन भयो। अन्त यसले पर डे 21, 22 litres production आउँछ यसको। अन्त अब यसले फेरि प्रेग्नेन्ट छ, अहिले पनि मिल्किङ दिँदैछ। एकदम राम्रो ब्रिड हो यो, हेर्दा कलर ठिकैको छ कि, तर यो एकदम बेसी प्रोडक्सन दिने खालको गाई हो यो। Official in Phuentsholing says his dairy products meet the market standard. There is one dairy farm in Pasakha. So he is supplying milk to Phuentsholing, say about a year now. And daily production is almost 140 to 150 kilograms per day. So basically, his milk is the purest, I think, in the market, because he is producing from his own farm. So other dairy products which are being imported from India, like milk products like cheese, butter, these are all coming from India. And in previous years, there were no import permit being obtained by them. So basically, after my arrival to this place, I just insisted them to have import permit as per our requirement. So few people came la with import permit. So as per the terms and conditions laid in our import permit, so they need to produce the doctor's certificate from our counterpart in India la. So right now, the quality of the milk and milk products which are available in the market are up to the standard la. Basically, like milk, we go for lactometer reading la, besides laboratory test also. So the fastest test we do in the field level is lactometer reading, whether there is adulteration of water or not la. So other things, we have to depend on the laboratory test. So in case of butter and cheese, so far we have collected some samples and sent to the laboratory also, but all the samples revealed that all are up to the standards. फुट्दैन हौ। फुट्छ। ए, त्यो ढिक्का फुट्छ भनेको? जाँदैन नि ढिक्का त, पुरा ढुटो भइहाल्छ। त्यही त। मही भइहाल्छ। त्यो ठुलोमा हाल्यो भने चाहिँ खप खप पस्छ नि त। इन्सेमिनेसनको हो। यसले पर टाइममा अहिले Now he is a man who is looked upon as an example. His success has been emulated by everyone in this village. Every household in Gurung Dara now raise at least two to three cows. All in all, he is the person who has brought about profound changes for the betterment of his community and a man who has achieved his dream. अहिलेसम्म यति भयो। अब मैले अब पहिला 12 नम्बर्सको स्टोक काम गरेर हेर्छु भनेर मैले सम्झेको थियो। 12 नम्बर्स पनि सक्सेसफुल भयो। त्यहाँदेखि मैले कति 16 नम्बरको स्टोकमा ट्राई गरेको थियो, त्यो पनि राम्रै हुँदैछ। 16 पनि बेसी एबोभ भयो, तर पनि अझै राम्रै हुँदो रहेछ। अझै म अलिक गरौँ भनेर सम्झिँदैछु, कुन्नि कस्तो हुन्छ। कमसेकम 30 नम्बर्स स्टोक लगाएर काम गर्नुपऱ्यो भनेर सम्झिँदैछु। अब पास्चर पनि अलिक बढाएर उता चाम्रो छ, त्यसमा बढाएर काम गरौँ भनेर सम्झिँदैछ। The Election Commission of Bhutan thereby notifies all concerned that the third Dzongkhag Thromde Tshogde of Phuentsholing and Thimphu Thromdes, with the first sitting on 7 June 2021, will complete the 5-year tenure on 6 June 2026. Thereafter, the ECB shall be issuing a notification calling the fourth Thromde election in these two Thromdes. The ECB reminds the residents of Phuentsholing and Thimphu Thromdes to avoid organizing social or religious events from 6 June 2026 till the end of August 2026, except for annual Dzongkhag Tshechu and historical or traditional rituals. Therefore, ECB seeks the understanding, support and full cooperation from all the residents of Phuentsholing and Thimphu Thromdes in ensuring the smooth, free and fair conduct of the forthcoming Thromde elections 2026. For further information, visit ECB's website www.ecb.bt. The Bhutan Food and Drug Authority, Ministry of Health, in accordance with the Livestock Act of the Kingdom of Bhutan 2001, thereby notifies the general public that from 17 May to 15 June 2026, the slaughtering of animals as well as the import and sale of meat products shall be strictly prohibited throughout the country. This measure is being undertaken in observance of the sacred fourth month of the Buddhist calendar, Saga Dawa. The Bhutan Food and Drug Authority will carry out continuous monitoring and inspections at entry and exit points, towns, and other relevant locations to ensure strict compliance with this notification. Any individual found violating this notification shall be dealt in accordance with the rules and regulations under the Livestock Act of the Kingdom of Bhutan 2017. The Basochhu Hydropower Plant thereby informs the general public that with the onset of the monsoon, the Basochhu and Rurichu intake will be operated for flushing of silt and debris as well as for discharging excess water from the desilting basins on 14 and 15 May 2026 from 8 a.m. to 6 p.m. Sudden releases of water may also occur from the intakes in the event of machine tripping or during both scheduled and unscheduled maintenance. The public is therefore advised to avoid going near or along the river banks downstream of the Basochhu and Rurichu intakes during this period. Basochhu Hydropower Plant shall not be held responsible for any accidents arising from non-compliance with this notification. The EtonHouse International Education Group, in collaboration with the Ministry of Education and Skills Development, invites you to the EtonHouse Bhutan International School Experience Day on 30th of May 2026 from 10 a.m. to 12 noon at Norkhill Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at etonhouse.edu.sg/bhutan by 15th of May 2026. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers.